ཏེ་གུས་པས་རྒྱལ་ཁ་ན། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཞུ་མི་ཚུ་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཕུན་ཚོགས་གླིང་ལུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་རྐྱབ་པར་རྐྱབ་མི་འདི་གིས་བྷ་ཝ་ནི་ཇོ་ར་རོང་ཆུ་བྲི་སྟེ་སྣུམ་འཁོར་གྱི་ལམ་ཚུ་བསུབ་དོ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཆརཔ་མ་རྐྱབ་པར་རྐྱབ་མི་འདི་གིས་ཟད་འགྲོ་དངུལ་ཀྲམ་ས་ཡ་191་བཏང་སྟེ་རྐྱབ་དོ་ཡོད་མི་སྣུམ་འཁོར་ལམ་སའི་འོག་ལས་བཏོན་ནི་ལཱ་འདི་ལུ་ཐོ་ཕོག་སྟེ་ཡོདཔ་མ་ཚད་དུས་རྒྱུན་གྱི་ལཱ་གཞན་ཚུ་འབད་ནི་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བྷ་ཝ་ནི་ཇོ་ར་རོང་ཆུ་འདི་ཕུན་ཚོགས་གླིང་ཁྲོམ་དང་སྤ་ས་ཁ་གི་བཟོ་གྲྭ་ས་ཁོངས་ཀྱི་འཁོར་ལམ་བདའ་སྟེ་ཡོདཔ་ཨིན་མས། ཏེ་ལམ་འདི་བསམ་འཕེལ་གླིང་རྒེད་འོག་དང་བཟོ་གྲྭ་ས་ཁོངས་ནང་ལཱ་འབད་མི་དེ་ལས་ལྷ་མོའི་རྫིང་ཁ་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཧེ་མའི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་འདི་གིས་བྷ་ཝ་ནི་ཇོ་ར་རོང་ཆུ་འདི་བྲི་སྟེ་ར་རོ་ཚུ་གིས་སྣུམ་འཁོར་ལམ་འདི་བསུབ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་ལམ་སའི་འོག་ལས་བཏོན་ནིའི་ལས་འགུལ་འདི་ལུ་ཡང་ཐོ་ཕོག་ཡོདཔ་ཨིན་མས། མ་གཞི་ལམ་བསུབ་ཅིན་དེ་འཕྲོ་ལས་འཕྲུལ་ཆས་ཚུ་བཙུགས་ཏེ་ལོག་སེལ་དོ་ཡོད་རུང་ས་གནས་དེ་ཁའི་མི་ཚུ་དང་འཁྲིལཝ་ད་ཨ་ལུ་སློབ་གྲྭ་ནང་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཆརཔ་མ་ཆད་པར་རྐྱབ་མི་དང་ཆུ་འཛག་མི་ལུ་བརྟེན་སྣུམ་འཁོར་ལམ་སའི་འོག་ལས་བཏོན་ནིའི་ལཱ་འདི་ལུ་ཐོ་ཕོགཔ་མས་ཟེར་བཤད་ཅི། བྷ་ཝ་ནི་ཇོ་ར་རོང་ཆུ་འདི་གིས་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོནམ་ཐོན་ས་ཡོད། སྣུམ་འཁོར་ལམ་ཚུ་ཁྲེ་ཁྲེ་སྦེ་ར་བསུབ་མས། སྣུམ་འཁོར་ལམ་སའི་འོག་ལས་བཏོན་ནིའི་ལཱ་འབད་དེ་ལམ་བསུབ་མི་འདི་སེལ་ཚུགསཔ་ཨིན་རུང་ང་བཅས་ཀྱི་དུས་རྒྱུན་གྱི་ལཱ་ལུ་ཐོ་ཕོགཔ་མས། ཏེ་སློབ་ཕྲུག་ཚུ་ལུ་དཀའ་ངལ་བྱུང་དོ་ཡོདཔ་མ་ཚད་གློ་བུར་གནད་དོན་གྱི་སྐབས་ལུ་ཡང་ལཱ་ཁག་བཏངམ་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་འདི་ཚ་ངེས་བཏོན་འབད་གནང་ཟེར་ཞུ་བ་འབད་ནི། ད་ང་བཅས་ནཱ་ལུ་འདི་ད་ནཱ་སྤ་ས་ཁ་འབད་བ་ཅིན་ཏེ་ཨ་ནི་ཆུ་འདི་གིས་ཨ་ནི་ཟེར་མི་ཨ་ནི་གནམ་བྱཱར་ཆརཔ་རེ་རྐྱབ་ད་ནཱ་ཟེར་མི་དཀའ་ངལ་སྦོམ་སྦེ་ཡོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ཁྲེ་ཁྲེ་ང་བཅས་ཆུ་རུད་ཕར་ཚུར་འགྱོ་སྟེ་ག་རི་འགྲོ་འགྲུལ་འབད་བའི་སྐབས་སུ་ལུ་ཏེ་ག་རི་འདི་ཚུ་ཕར་ཆུ་ནང་ཐིམ། དེ་ལས་མི་བཅུ་ཐམ་དང་ཁལ་གཅིག་བཟུམ་བསྡོམས་སྦེ་ཕར་ཚུར་ལཱ་འབད་མི་ཡོད་པ་ལགས། ཏེ་ཁོང་ཚུ་གིས་ཆུ་ནང་ལས་ཡར་འཐུ། དེ་ལས་ཕར་ཚུར་ཨ་ནི་སྦེ་འབད་དེ་ཨ་ནི་སྦེ་བཏོན་མི་ཚོང་ལཱ་ནང་ཐོ་ཕོག་པས་ལགས། དེ་བཟུམ་མའི་དཀའ་ངལ་འདི་ན་ཧིང་ལས་ར་བྱུང་ཡོདཔ་ལས་ལས་འགུལ་འདི་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ད་རེས་ལས་འགུལ་འདི་དུས་ཚོད་ཁར་གྲུབ་ནིའི་དོན་ལས་ལཱ་གི་འཆར་གཞི་སོ་སོ་ཅིག་གཡོག་བཀོལ་ནི་སྦེ་གྲ་སྒྲིག་ཚུད་ཅི་ཟེར་ཨིན་མས། ད་རེས་ལཱ་བརྒྱ་ཆ་70་དེ་ཅིག་འབད་ཚར་ཏེ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་སྣུམ་འཁོར་ལམ་སའི་འོག་ལས་བཏོན་ནིའི་ལཱ་འདི་མཇུག་བསྡུ་བའི་སྒང་ལས་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འཐབ་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིནམ་སྦེ་བཤད་ཅི། ད་རུང་ཉམས་བཅོས་ཀྱི་ལཱ་ཚུ་ཡང་དེ་ཅིག་འབད་མི་དགོ་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཡང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དར་དཀར་ན་ཁྲོམ་རྙིངམ་གི་ས་གོ་ནང་སྒེར་གྱི་དྲིན་ཞིམ་ཚུ་རྐྱབ་མི་དང་གཞན་མི་མཐུན་རྐྱེན་ཚུ་གིས་སྦེ་ཁྲོམ་འདི་འགྲུལ་གྱིས་སྦེ་གོང་འཕེལ་འགྱོ་ས་མཐོང་ཚུགས་དོ་ཡོདཔ་ཨིན་མས། དེ་ཡང་རྫོང་ཁག་བདག་སྐྱོང་གིས་སྤྱི་ལོ་2022ལུ་ཁྲོམ་གྱི་འཆར་གཞི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་ཁྱིམ་རྐྱབ་ནི་བཀག་ཆ་འབད་མི་འདི་ཡངས་ཆག་བཏང་ནི་འདི་གིས་ཨིན་མས། ཏེ་སྤྱི་ལོ་2017ལུ་མི་དབང་མངའ་བདག་རིན་པོ་ཆེ་གིས་ཁྲོམ་འདི་ནང་གི་སའི་ཇོ་བདག་36ལུ་ས་ཆ་བདག་དབང་གི་ལག་ཁྱེར་ཚུ་གནང་ནུག། ད་རེས་སའི་ཇོ་བདག་མང་ཤོས་ཅིག་གིས་ར་ཁྲོམ་འདི་ནང་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ཏེ་ཡོདཔ་མ་ཚད་ལ་ལུ་ཅིག་གིས་ཁྱིམ་ཚུ་རྐྱབ་ཚར་ཏེ་ཡོདཔ་ལས་ཚོང་ཁང་ཡང་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་མི་ཚུ་གིས་ཁོང་གི་ཚོང་ལཱ་འདི་ད་ལྟོ་ཡོད་པའི་ཁྲོམ་གསརཔ་གི་ལྟག་ལུ་གནས་སྐབས་ཀྱི་ཁྱིམ་ཚུ་ནང་ལས་ཚོང་འབྲེལ་འཐབ་སྡོད་ནུག། དེ་དང་གཅིག་ཁར་ད་རེས་སའི་ཇོ་བདག་ལ་ལུ་ཅིག་གིས་སྒྲིང་ཁྱིམ་ཚུ་ཁོང་ར་གཅིག་གིས་རྐྱབ་དོ་ཡོད་རུང་ལ་ལུ་ཅིག་ས་ཆའི་སྦོམ་ཆུང་དང་འཁྲིལ་ཏེ་གཅིག་ཁར་བསྡོམས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གྱི་ཐོག་ཚད་ཡང་ས་ཆའི་གནས་སྟངས་དང་བསྟུན་ལ་ལུ་ཅིག་གིས་ཐོག་གསུམ་དང་ལ་ལུ་ཅིག་གིས་ཐོག་གཉིས་སྦེ་རྐྱབ་དོ་ཡོདཔ་ཨིན་མས། ཨིན་རུང་ལོ་ངོ་མང་རབས་ཅིག་གི་ཧེ་མ་ལས་ཁྲོམ་སྦེ་ཆགས་ཏེ་ཡོད་མི་དར་དཀར་དཔལ་ལ་ཁྲོམ་རྙིངམ་འདི་ད་རེས་ཡང་རྒེད་འོག་11གི་ཚོང་འབྲེལ་འཐབ་སའི་ཁྲོམ་ཅིག་སྦེ་ར་ཡོདཔ་ཨིན་མས། ཧེ་མ་ཟེརཝ་ད་འདི་ད་ལེགས་ཤོམ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ལེགས་ཤོམ་ཟེར་ད་ཨ་ནི་ནཱ་མི་བདུན་བརྒྱད་དེ་ཅིག་གིས་ནཱ་བིལ་ཌིང་བཟོ་མི་འདི་འགོ་བཙུགས་ཡི། ང་བཅས་ཏེ་ལ་ལུ་གིས་གྲུབ་ཚར་སྦེ་ལ་ལུ་ཚོང་ཁང་འདི་ཚུ་སྤོ་ཚར་ཡི་ནཱ། ཏེ་ད་རུང་མངམ་ར་ད་རུང་མ་ཤེས་པར་འགོ་མ་བཙུགས་པར་ཡོད་ཟེར་ཞུ་ནི། ཨ་ནི་འདི་ད་མགྱོགས་པ་ར་ག་ར་གིས་འགོ་བཙུགས་འོང་ཟེར། ད་སམ་མར་སི་ཛན་ཨ་ནི་རྫོགས་སྦེ་འདི་ག་ར་གིས་འགོ་བཙུགས་ནི་བཟུམ་སྦེ་ར་འདུག། ད་གི་སྟོང་འདི་ནི་ཉིནམ་27 གྱི། འགོ་དང་པ་ར་ང་བཅས་གནས་སྐབས་ཀྱི་ཁྲོམ་ཁར་ལོ་གཉིས་ཀྱི་དོན་ལས་སྤོ་སྟེ་ཡོད་རུང་འདི་ནང་ལོ་ལྔ་ལུས་སོ་ཡི། ཨིན་རུང་ད་རེས་ང་རའི་ཁྱིམ་གསརཔ་གྲུབ་སྟེ་འདི་ནང་སྤོ་སྦེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་ད་རེས་དར་དཀར་ན་ཁྲོམ་ཁ་ལུ་ཁྱིམ་རྐྱབ་མ་ཚུགས་པར་ཡོད་མི་ཚུ་ཁྱིམ་རྐྱབ་ནི་གི་ལཱ་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུ་ཅིག་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། དེ་ཡང་ཆརཔ་གི་དུས་ཚོད་ཁར་ཅ་ཆས་སྐྱེལ་འདྲེན་འབད་ནི་འདི་ལཱ་ཁག་འདུག་ཟེར་ཨིན་མས། དེ་དང་གཅིག་ཁར་དར་དཀར་ན་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཁྲོམ་འདི་རྒྱ་སྐྱེད་འབད་ནི་གི་དོན་ལས་ཉེན་སྲུང་གི་རྩིགཔ་རྐྱབ་ནི་དང་ཆུའི་ཡུར་བ་བཏོན་ནི་དེ་ལས་འཁོར་ལམ་ཚུ་བཏོན་ནི་ཡོདཔ་ཨིན་མས། ཏེ་སྒྲིང་ཁྱིམ་ཚུ་རྐྱབ་ཚར་བའི་ཤུལ་ཁྲོམ་འདི་ནང་སྒྲིང་ཁྱིམ་20དེ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་བརྩོན་ཆུང་གིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁོ་གི་གཟུགས་རིང་ཚད་སེན་ཊི་མི་ཊར་182ཚུན་འབད་མི་ལུས་རྩལཔ་གིས་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནུག། དབྱེ་ཁག་འདི་ནང་ལས་ཨུཛ་བེ་ཀི་སི་ཐན་གྱིས་གསེར་གྱི་རྟགས་མ་དང་རྒྱ་གར་གྱིས་དངུལ་གྱི་རྟགས་མ་ཐོབ་ནུག། འགྲན་བསྡུར་ལས་གྲུབ་ནང་ལས་རྟགས་མ་ཐོབ་མི་འབྲུག་པའི་ལུས་རྩལཔ་ཁོ་རྐྱངམ་ཅིག་ར་ཨིན་མས། ཏེ་ལུས་རྩལཔ་ཨོ་རྒྱན་པདྨ་གིས་གཟུགས་རིང་ཚད་སེན་ཊི་མི་ཊར་170ཚུན་འབད་མི་དང་སྐྱེས་ལོ་35ཡན་ཆད་འབད་མི་གཟུགས་གཞི་གི་དབྱེ་ཁག་གཉིས་ནང་དོ་འགྲན་འབད་དེ་ཡོད་རུང་མཐའ་དཔྱད་འགྲན་བསྡུར་ནང་གོ་སྐབས་ཐོབ་མ་ཚུགསཔ་ཨིན། ལས་རིམ་འདི་ནང་རྒྱལ་ཁབ་28ནང་ལས་ལུས་རྩལཔ་350གིས་དོ་འགྲན་འབད་དོ་ཡོདཔ་ཨིན་མས། སྤྱི་ལོ་2025གི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་སོཔ་ཨིན། དེ་ཁར་རྒྱ་གར་གྱིས་གོལ་བརྒྱད་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགསཔ་ཨིན། ཏེ་འབྲུག་པའི་སྡེ་ཚན་གྱིས་ཤུལ་མ་གི་རྩེད་འགྲན་འདི་གཟའ་ཕུར་བུའི་ཚེ་ལོག་སྟེ་ར་རྒྱ་གར་དང་གཅིག་ཁར་འབད་ནིའི་ལས་རིམ་འདུག། Ah, good interception there by Avishta Basnet. A shot put in, and that is an གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཚམ་ཚིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་སྡོད་གནས་སྤོ་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་3གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9 པའི་སྤྱི་ཚེས་9དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-6000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་རྩ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་རྩ་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPFགི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPFགི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ཌེ་ཊ་སེན་ཊར་ཨི་ཀུའིབ་མེནཊ་དང་Network and Security Infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་ཚིག་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04-5351དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལེགས་པའི་ཚེ་རིང་དབང་མོ་གིས་སྐུ་གཟུགས་བཟང་པོ་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེ་ཊི་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ཡོདཔ་ཨིན། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་Regenerative Tourism ཟེར་མི་ལྟ་བཤལ་གྱི་ཐབས་ལམ་ཅིག་སྒོ་འབྱེད་འབད་དེ་འདུག། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ནང་ཟླ་རིམ་བཞིན་དུ་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཝེ་ཊི་ནམ་ལུ་གཟིགས་སྐོར་གནང་མི་དང་འབྲེལ་ཝེ་ཊི་ནམ་རྒྱལ་ཁབ་གཞི་བཙུགས་མཛད་མི་སྲིད་འཛིན་ཧོ་ཅི་མིན་དང་དམག་རྐྱབ་པའི་སྐབས་རྒྱལ་ཁབ་ཀྱི་དོན་ལུ་རང་གི་སྲོག་ཡང་བློས་བཏང་ཡོད་མི་ཚུ་ལུ་ཀིརྟི་ཕུལ་གནང་ནུག། ཏེ་མི་དབང་རྒྱལ་བཙུན་རྣམས་ལུ་ཝེ་ཊི་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། མི་དབང་རྒྱལ་བཙུན་རྣམས་ཀྱིས་Monument to Heroes and Martyrs ཟེར་མི་དྲན་རྟེན་ཡོད་སར་བྱོན་ཏེ་ཝེཊ་ནམ་ལུ་དམག་གི་སྐབས་ཚེ་འདས་སོང་མི་ཚུ་དང་རྒྱལ་ཁབ་ནང་ཞི་འབྱོར་གྱི་དོན་ལུ་འགོ་ཁྲིད་འབད་མི་ཧོ་ཅི་མིན་མོ་ཟི་ལིཡམ་ལུ་གུས་བཏུད་ཕུལ་གནང་ནུག། དེ་ཁར་མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་ཝེཊ་ནམ་གྱི་རྒྱལ་ཁབ་ལུ་གུས་བཏུད་སྦེ་ས་གོ་གཉིས་ཆ་རའི་ནང་མེ་ཏོག་གི་ཕྲེང་བ་ཕུལ་གནང་ནུག། དེ་གི་ཤུལ་ལས་སྲིད་འཛིན་གྱི་ཕོ་བྲང་ནང་སྦེ་མི་དབང་རྒྱལ་བཙུན་རྣམས་ལུ་སྲིད་འཛིན་ལུ་ཨོང་ཀོང་དང་སྲིད་འཛིན་གྱི་ཨམ་གྱིས་དྲག་པོའི་བརྟུལ་ཞུགས་དང་བཅསཔ་སྦེ་གཞུང་འབྲེལ་གྱི་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་གིས་ཝེཊ་ནམ་གྱི་སྲིད་འཛིན་དང་གཅིག་ཁར་ཞལ་འཛོམས་ཅིག་གནང་ནུག། དེ་ལས་མི་དབང་མངའ་བདག་རིན་པོ་ཆེ་དང་ཝེཊ་ནམ་གྱི་སྲིད་འཛིན་གཉིས་ཀྱི་སྐུ་མདུན་ལུ་སྦེ་འབྲུག་གཞུང་དང་ཝེཊ་ནམ་གཞུང་གི་བར་ན་མཐུན་ལམ་དང་མཁའ་འགྲུལ་གྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་དབང་རྒྱལ་བཙུན་མཆོག་དང་ཝེཊ་ནམ་གྱི་སྲིད་འཛིན་གྱི་ཨམ་གཉིས་ཧ་ནོའི་ལུ་ནང་པའི་ལྷ་ཁང་རྙིང་ཤོས་ཅིག་ཨིན་མི་ཀྲང་ཀོག་པ་ཏོ་ཀ་ལུ་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་དང་སྲིད་འཛིན་གྱི་ཨམ་གཉིས་ལྷ་ཁང་དེ་གི་བླམ་ཏེག་ཐ་ཉ་གིས་ཕེབས་བསུ་ཞུ་ཞིནམ་ལས་ལྷ་ཁང་ནང་སྤོས་དང་ཐུགས་སྨོན་ཚུ་ཕུལ་གནང་ནུག། དེ་ལས་ཕྱི་རུ་ཁམས་མི་དབང་མངའ་བདག་རིན་པོ་ཆེ་གིས་ཝེཊ་ནམ་གྱི་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་ཏོ་ལམ་དང་བློན་ཆེན་ཧྥ་མིན་ཅིང་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་དང་ཕྱད་གནང་ནུག། ཏེ་ཕྱི་རུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་མི་དབང་རྒྱལ་བཙུན་རྣམས་ལུ་ཚོགས་ཐེངས་ཅིག་འགོ་འདྲེན་འཐབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་སྨད་དབང་རྒེད་འོག་ནང་རྒྱལ་ཁབ་ནང་ཉིན་རེ་གི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་བྱམས་སྦྱིན་ཉིན་རེ་གི་གློག་མེ་ལས་འགུལ་འདི་སྤྱི་ཟླ་འདི་གི་སྤྱི་ཚེས་16ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། ཏེ་གློག་ཤུགས་མེ་ག་ཝཊ་པིག་120འབད་མི་ལས་འགུལ་འདི་གིས་ནུས་ཤུགས་ཡར་དྲག་གཏང་ནི་དང་སླར་འབྱུང་ནུས་ཤུགས་ཀྱི་དམིགས་ཡུལ་སྒྲུབ་ནི་ནང་ཕན་ཐོགས་ནི་ཨིན་མས། ལས་འགུལ་རྐྱབ་ནི་གི་ས་ལང་རྟེན་འབྲེལ་འདི་ཡང་བློན་ཆེན་གྱིས་ཚིག་གནང་ཡོདཔ་ད་ལས་འགུལ་འདི་ཧེ་མ་ཤེས་རིག་གྲོང་ཁྱེར་གྱི་དོན་ལས་སེལ་ཡོད་མི་ལམ་འདི་བདའ་སྟེ་འགྱོ་སའི་ས་གོ་ཅིག་ནང་རྐྱབ་ནི་ཨིན་མས། The Hilt Rigsar Consortium ཟེར་མི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མི་ལས་འགུལ་འདི་སང་ཕོད་མཇུག་བསྡུ་དགོ་ནི་ཨིན་མས། ལས་འགུལ་འདི་གིས་ཁྱིམ་གུང་པ་60000མ་ལངམ་ཅིག་ལུ་གློག་མེ་བཀྲམ་ཚུགས་ནི་ཨིན་མས། ཏེ་ལས་འགུལ་འདི་གིས་སྤྱི་ལོ་2040ལས་འབྲུག་ལུ་གློག་ཤུགས་མེ་ག་ཝཊ་25000བཏོན་ནི་སྦེ་ཡོད་མི་གི་དམིགས་ཡུལ་འགྲུབ་ནི་ནང་ལྷན་ཐབས་འབྱུང་ནི་ཨིན་མས། 5000འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་བསྒང་ཡོད་ཟེར་ཞུ་ནི། ཁ་སྐོང་ལོ་15གི་ནང་འཁོད་ནང་ལུ་ང་བཅས་ཀྱི་ནུས་ཤུགས་མེ་ག་ཝཊ་20000འདི་ཁ་སྐོང་རྐྱབ་དགོ་ཟེར་ཞུ་ནི། དེ་གི་ནང་ལས་མེ་ག་ཝཊ་5000འདི་ཉིན་འབྲེལ་གྱི་གློག་ཤུགས་བཏོན་ནི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་འདི་ང་བཅས་ཀྱི་བྱམས་སྦྱིན་གྱི་གློག་མེ་འདི་ལས་འགུལ་འདི་ད་རེས་འགོ་བཙུགས་ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། ཏེ་ལས་འགུལ་འདི་ཡང་ས་ཆ་ཨེ་ཀར་400མ་ལངམ་ཅིག་ནང་འགྲོ་སོང་དངུལ་ཀྲམ་ཐེར་འབུམ་བཞི་དང་ས་ཡ་700དེ་ཅིག་བཏང་སྟེ་རྐྱབ་ནི་ཨིན་མས། དེ་ཡང་མ་དངུལ་50%འདི་ཡུ་རོབ་གཅིག་བསྡོམས་ཚོགས་པའི་མ་རྩ་གཞི་བཙུགས་དངུལ་ཁང་གི་གློག་མེ་དང་ཉིན་འབྲེལ་གློག་ཤུགས་ཀྱི་མཐུན་རྐྱེན་འོག་ལུ་སྐྱེད་ཕབ་ཆ་གི་སྐྱིན་འགྲུལ་བྱིན་ནི་ཨིན་མས། དེ་ལས་གཞན་མི་ལྷག་ལུས་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཏང་ནི་ཨིན་མས། བྱམས་སྦྱིན་རྐྱངམ་ཅིག་མེན་པར་ཏེ་ཞིང་ཁ་ལས་ཕར་ད་བཀྲ་ཤིས་སྒང་ལྷུན་རྩེ་མོང་སྒར་དེ་ལས་བུམ་ཐང་ཀྲོང་གསར་དབང་འདུས་རྫོང་ཁག་ཐེམ་ཐེ་ཁ་ལས་ཕར་འདི་བཟུམ་མའི་གི་ཉིན་འབྲེལ་གྱི་བརྟེན་མི་གི་གློག་མེ་གི་ལས་འགུལ་ལེ་ཤ་བཙུགས་ནི། ད་རུང་དྲག་ཤོས་ཀྱིས་གསུངས་མི་ནང་ལས་འགུལ་འདི་གིས་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་བཀྲམ་ཚུགས་ནི་གིས་མ་དོ་བར་མི་སྡེ་ལུ་ཡང་འཁོར་ལམ་ཡར་དྲག་བཏང་ནི་དང་ཆུ་བཀྲམ་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལས་འགུལ་འདི་གིས་སླར་འབྱུང་ནུས་ཤུགས་ཀྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལྟ་བཤལ་ཡར་དྲག་བཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་ལྟ་བཤལ་གྱི་ཐབས་ལམ་འདི་སྤ་རོ་དུང་དཀར་རྫོང་ནང་སྦེ་སྒོ་འབྱེད་འབད་ཡོདཔ་ཨིན། ཏེ་ཐབས་ལམ་འདི་གིས་གནས་བབ་མར་ཕབ་འབད་ནི་ལུ་གཙོ་རིམ་བཟུང་ནི་དང་རང་བཞིན་གནས་སྟངས་ཉམས་གསོ་འབད་ནི་དེ་ལས་མི་སྡེ་སྒྲིང་སྒྲི་སྦེ་བཟོ་ནི་དང་ལྟ་བཤལཔ་ཚུ་གི་བར་ན་མཉམ་འབྲེལ་ལེགས་ཤོམ་བཟོ་ནི་ཨིན་མས། ཐབས་ལམ་འདི་གིས་སྦེ་ས་ཆའི་གནས་སྟངས་ཚུ་ཉམས་གསོ་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་ལྟ་བཤལཔ་ཚུ་འབྲུག་ལུ་འོངམ་ད་བ་ཆདཔ་ད་ལོག་འགྱོ་བའི་སྐབས་གནས་སྟངས་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ད་རུང་ཐབས་ལམ་འདི་གིས་ལྟ་བཤལ་གྱི་ཁ་ཐུག་ལས་མི་སྡེ་ལེགས་ཤོམ་སྦེ་བཟོ་ནི་དང་ལམ་ལུགས་སྲོལ་ཉམས་གསོ་འབད་ནི་དེ་ལས་མཐའ་འཁོར་གནས་སྟངས་ཡར་དྲག་བཏང་དགོཔ་སྦེ་ཨིན་མས། Gradually, we then have shifted from, you know, doing ང་བཅས་ཀྱིས་གནས་སྟངས་ལེགས་ཤོམ་བཟོ་ནི་གི་དོན་ལུ་གནས་བབ་དང་བཙོག་རླུང་ཉུང་སུ་བཏོན་ནི་དང་ཆུ་ཉུང་སུ་སྦེ་སྤྱོད་ནི་གི་མནོ་བསམ་བཏང་ནི་འགོ་བཙུགས་ཡི། འདི་ཡང་ང་བཅས་ཀྱིས་ས་གནས་དང་གནས་སྟངས་མེདཔ་ཐལ་མི་ཚུ་ཡར་དྲག་བཏང་ནི་དང་མཐའ་འཁོར་དང་མི་སྡེའི་གནས་སྟངས་ཡར་དྲག་བཏང་ནི་ལུ་གཙོ་རིམ་བཟུང་དགོཔ་ཨིན། Focusing on the environment, but also on the social conditions. ཏེ་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཐབས་ལམ་གསརཔ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལམ་སྟོན་དང་འཁྲིལ་ཏེ་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལྟ་བཤལ་ལས་དཔལ་འབྱོར་གྱི་ཁེ་ཕན་གྱིས་མ་དོ་བར་མི་དང་མཐའ་འཁོར་གཉིས་ཆ་ར་ཡར་དྲག་བཏང་ནི་དང་ཞི་བདེ་ཡོདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ད་བཞེས་འཛོམས་ཚོགས་ཞིནམ་ལས་ང་བཅས་ཀྱི་ད་རེ་བ་ཅིག་འདི་ག་དེ་སྦེ་ཨིན་ཟེར་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རྒྱལ་སྡེ་ནང་ལུ་ལྟ་བཤལ་ནང་ཕྱག་ཞུ་མི་འདི་ཚུ་གིས་གནས་སྐབས་གསརཔ་རེ་བཏོན་རུང་ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་ཡོདཔ་ལགས། དེ་ནང་ལུ་ཁོང་མཁས་མཆོག་ཨིན་པས། ཁོང་ལུ་ཁོང་དང་ཁ་སླབ་སྟེ་གིས་སྦེ་ད་ཁོང་གནས་སྐབས་གསརཔ་འདི་ང་བཅས་འབྲུག་རྒྱལ་ཁབ་ལུ་དམིགས་ཡུལ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་སྒྲུབ་ཐབས་ད་རི་ཇེ་ནེ་རེཊ་ཟེར་ཧའི་ཝེ་ལུ་ཟེར་ད་གནོད་པ་མ་པ་ལས་མེདཔ་སྦེ་ད་ཕན་པ་འདི་གནམ་མེད་ས་མེད་ལེགས་ཤོམ་ལེ་ཤ་ཡོདཔ་སྦེ་དེ་ནང་ལུ་དམིགས་ཏེ་གིས་སྦེ་ང་བཅས་ནཱ་རྒྱལ་སྡེ་ནང་གི་ཕྱག་ཞུ་མི་འདི་ཚུ་གིས་ད་གནས་སྐབས་གསརཔ་བཏོན་ཏེ་གིས་སྦེ་ག་དེ་སྦེ་འབད་ཚུགས་ག་ད་ང་བཅས་ནཱ་མཇལ་འཛོམས་ཚོགས་དགོ་མི་འདི་དམིགས་ཡུལ་ཅིག་འདི་ཨིན་ཞུ་ནི། ད་ལྟོ་ང་བཅས་ལྷན་ཁག་གི་ཧོངས་ལས་འཆར་གཞི་ཨམ་བཟུམ་སྦེ་ Bhutan Integrated Tourism Master Plan ཟེར་མི་ཅིག་འཆར་གཞི་བརྩམས་ཏེ་གིས་ང་བཅས་ཨ་ནི་ལྟ་བཤལ་གྱི་དོན་ལས་ཏེ་ཨ་ནཱ་ལུ་གཙོ་ཅིག་འདི་སྔོན་མ་གི་ཧའི་ཝེ་ལུ་ལོ་ཝོ་ལིའུམ་གྱི་ཨེ་པོརོ་ཆི་འདི་གཞི་བཞག་ཞིནམ་ལས་ཨ་ནཱ་ལས་ཀྱི་ལྟ་སྟངས་འདི་གིས་སྦེ་ཧེང་སྐལ་ང་བཅས་ག་དེ་སྦེ་ཡར་དྲག་བཏང་ནི་གི་རི་ཇེ་ནེ་རེ་ཊིབ་ཊུ་རི་ཛམ་གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་གིས། ཏེ་ཤུལ་མའི་ཉིནམ་གཉིས་ཀྱི་རིང་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ནགས་རླུང་ལག་ལེན་འཐབ་ཐངས་ཚུ་བརྟག་ཞིབ་འབད་ནི་དང་མཐའ་འཁོར་སྔོ་ལྗང་དང་ལྡནམ་སྦེ་བཟོ་ནི་དེ་ལས་ཡུན་བརྟན་གྱི་བརྒྱུད་འབྲེལ་ཡར་དྲག་བཏང་ནི་གི་དོན་ཚན་ཚུ་གུ་གྲོས་བསྡུར་འབད་ནི་ཨིན་མས། དེ་དང་གཅིག་ཁར་གྲོས་འཛོམས་འདི་གིས་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལྟ་བཤལ་ལས་སྡེ་ཚོགས་པ་གིས་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཉམས་སྲུང་དང་ཡུན་བརྟན་གྱི་གནས་སྟངས་ཚུ་བསྒྱུར་བཅོས་འབད་ནི་གི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་ཅི་གནས་ཚུལ་གྱི་ཞིབ་འཇུག་ཅིག་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་བརྡ་དོན་ཚུ་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ཐོབ་དོ་ཡོདཔ་ཨིན་མས། ཨིན་རུང་བརྡ་དོན་དང་གནས་ཚུལ་དེ་ཚུ་ཏན་ཏན་ཨིན་ན་མེན་ན་གི་ཐད་ཁར་དོགས་པ་ཆགས་དོ་ཡོདཔ་ཨིན་མས། དེ་གིས་སྦེ་ཞིབ་འཇུག་དང་འཁྲིལ་བ་ཅིན་མི་ཚུ་གིས་བློ་གཏད་ཚུགས་པའི་བརྡ་དོན་ཚུ་ཐོབ་ནི་གི་དོན་ལུ་ཧེ་མ་ལས་ཡོད་པའི་རྒྱང་མཐོང་དང་གསར་ཤོག་ཚུ་ར་བལྟ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་དེ་བཟུམ་གྱི་ཞིབ་འཇུག་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ཞིབ་འཇུག་དང་འཁྲིལཝ་ད་བརྡ་དོན་ཚུ་མི་སྡེ་བརྡ་བརྒྱུད་ནང་ལས་ཕར་མགྱོགས་སུ་སྦེ་ཐོབ་དོ་ཡོདཔ་ལས་མི་མང་ཤོས་ཀྱིས་ར་མི་སྡེ་བརྡ་བརྒྱུད་དེ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་བརྒྱུད་འཕྲིན་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ས་གོ་ག་ཏེ་ལུ་ཡང་ཁྱབ་སྟེ་ཡོདཔ་ལས་མི་སྡེ་བརྡ་བརྒྱུད་ནང་ལས་གནས་ཚུལ་དང་སྤྲོ་བའི་ལས་རིམ་ཚུ་བལྟ་ཚུགས་ནི་དེ་གིས་ཨིན་མས། ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་སྒོ་འབྱེད་འབད་ནུག། ཨིན་རུང་འབྲུག་རྒྱང་བསྒྲགས་ལས་འཛིན་དང་གཞན་མི་གསར་ཤོག་ལས་སྡེ་ཚུ་ཧེ་མ་ལས་གཞི་བཙུགས་འབད་ཡོད་པའི་གུ་རྒྱལ་ཁབ་ནང་ཁག་ཆེ་བའི་ལས་སྡེ་ཚུ་འབདཝ་ལས་མི་ཚུ་གིས་བརྡ་དོན་གྱི་དོན་ལུ་ལས་སྡེ་དེ་ཚུ་ལུ་ར་བློ་གཏད་དོ་ཡོདཔ་སྦེ་བཀོད་ནུག། ད་ད་རེས་ནངས་པ་འདི་ང་བཅས་ཀྱི་ད་མི་སྡེ་བརྡ་བརྒྱུད་འདི་གནམ་མེད་ས་མེད་ཤུགས་ཆེ་ཡར་སོ་ནུག་ལགས། ད་ཨ་ནི་འདི་ང་བཅས་ཀྱི་ད་གནས་ཚུལ་གསར་ཤོག་ཏེ་རྒྱང་བསྒྲགས་ད་ཨ་ནི་ཚུ་འདི་ད་ཡུདཔ་ཅིག་ལས་ཡལ་འགྱོ་ནི་གི་གུ་ཧེ་དོ་བཟུམ་སྦེ་ཚོརཝ་མས། ཨིན་རུང་ད་གནས་ཚུལ་གྱི་འབྱུང་ཁུངས་ནང་ག་ཅི་ར་འབད་རུང་ཁོང་གིས་མི་སྡེ་བརྡ་བརྒྱུད་ནང་ཐོན་མི་དང་ད་ལྟོ་ང་བཅས་ཀྱི་གསར་ཤོག་དང་རྒྱང་མཐོང་ནང་ཐོན་མི་འདི་ཚུ་ལུ་འདི་མ་པ་ར་མང་ཤོས་ར་བློ་གཏད་ཡིད་ཆེས་འདི་ཨ་ནཱ་འདུག་ཟེར་ཞུ་ནི་ལགས། བརྡ་བརྒྱུད་ཚུ་དང་ཕྱདཔ་ད་ལུ་མི་སྡེ་གི་བརྡ་བརྒྱུད་འདི་ཁྱབ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཨིན་རུང་ཡང་ད་མི་སྡེ་བརྡ་བརྒྱུད་འདི་ང་བཅས་འབྲུག་པའི་མི་ཚུ་གི་བློ་གཏད་དང་ཡིད་ཆེས་ཨ་ཙི་ཅིག་ཉུང་སུ་ཅིག་སྦེ་མས་ལགས། ཏེ་བློ་གཏད་དང་ཡིད་ཆེས་ཡོད་མི་གི་བརྡ་བརྒྱུད་འདི་ང་བཅས་སྔར་སྲོལ་བརྡ་བརྒྱུད་གསར་ཤོག་དང་ རྒྱང་བསྒྲགས་དང་རྒྱང་མཐོང་ཚུ་ར་ཨིན་མས་པ་ལགས། ད་ཨ་ནི་ཞིབ་འཚོལ་གྱི་སྙན་ཞུ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱག་ལཱ་ག་ཅི་མཛད་དགོཔ་འདུག་ཟེར་བ་ཅིན་ད་མི་སྡེ་བརྡ་བརྒྱུད་ཀྱི་ནང་ལུ་བློ་གཏད་དང་ཡིད་ཆེས་ཨ་ཙི་ཅིག་ཡར་འཕར་བཏང་མི་གི་གུ་ལུ་སྔར་སྲོལ་གྱི་བརྡ་བརྒྱུད་དེ་ཡར་རྒྱས་བཏང་སྟེ་གིས་སྦེ་འབད་བ་ཅིན་ཟུང་འབྲེལ་སྦེ་ལེགས་ཤོམ་སྦེ་འགྱོ་བཏུབ་མས། ཞིབ་འཇུག་འདི་ནང་རྫོང་ཁག་14ནང་ལས་མི་700དེ་ཅིག་གིས་གྲལ་ཁར་གཏོགས་ནུག། འཛམ་གླིང་འདི་ནང་ར་ལགས་ད་ཏེ་ཨ་ནི་ཌི་ཇི་ཊལ་དང་སོ་ཤལ་མི་ཌི་ཡ་གིས་གནམ་མེད་ས་མེད་ཨིམ་པེཀཊ་འབད་ནི་དེ་གིས་ལགས། ཏེ་ཨ་ནི་གིས་འབདཝ་ད་ཏེ་ང་བཅས་མི་སྡེ་བརྡ་བརྒྱུད་འདི་ཚུ་གི་རེ་ལི་ཝེནསི་ག་དེ་སྦེ་འོང་ག། ཨ་ནི་གི་དོན་ལུ་ཏེ་སར་ཝེ་གི་ཁ་ཐུག་ལས་པབ་ལིཀ་གི་བིའུསི་དང་ཨ་ནི་འདི་ཚུ་སིག་འབད་སྦེ་དེ་ལས་ཏེ་ཨ་ནི་ཡང་ད་ཨ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཞིབ་འཇུག་དང་འཁྲིལཝ་ད་འབྲུག་ལུ་བརྡ་བརྒྱུད་ལས་ཁང་ཚུ་ལུ་མི་མང་གི་བློ་གཏད་དང་ཡིད་ཆེས་ཡོདཔ་སྦེ་བཟོ་ནིའི་དོན་ལས་བརྡ་དོན་ཚུ་འཛོལ་བ་མེད་པར་ཏན་ཏན་སྦེ་སྤེལ་ནི་དང་ཆ་གནས་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རུང་ནང་འཁོད་ཀྱི་ཁ་སྐད་ཚུ་ནང་བརྡ་དོན་སྤེལ་ནི་འདི་ཡར་དྲག་གཏང་དགོ་པའི་ཁར་མི་སྡེ་དང་གྲོང་གསེབ་ཀྱི་ས་གནས་ཚུ་ནང་སྟབས་མ་བདེཝ་ཐོན་དོ་ཡོད་མི་ཚུ་ལུ་ཡང་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སང་ཕོད་སྤྱི་ཟླ་དང་པའི་ནང་ལས་བཙོང་ཁྲལ་གྱི་ཚབ་ལུ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་ཨིནམ་ལས་ད་རེས་སྣུམ་འཁོར་ནང་འདྲེན་གྱི་ཐོབ་སྐལ་ཐོབ་མི་ཚུ་ཐོབ་སྐལ་གྱི་ཁེ་ཕན་སྤྱོད་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་འདུག། ད་རེས་ཐོབ་སྐལ་ཐོབ་མི་གི་ཞི་གཡོགཔ་ཚུ་གིས་སྣུམ་འཁོར་གྱི་གོང་ཚད་དངུལ་ཀྲམ་འབུམ་བརྒྱད་ཚུན་ཚོད་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་སྤྲོད་མ་དགོ་པར་ཉོ་ཚུགས་དོ་ཡོདཔ་ཨིན་མས། སྣུམ་འཁོར་ནང་འདྲེན་གྱི་ཐོབ་སྐལ་འདི་གིས་སྣུམ་འཁོར་གྱི་ཤུགས་ཚད་སི་སི་3000ཚུན་ཚོད་འབད་མི་ཚུ་ཅ་ཁྲལ་དང་བཙོང་ཁྲལ་ཚུ་བཏབ་མ་དགོ་པར་ཉོ་ཚུགས་དོ་ཡོདཔ་ད་དེ་ཡང་གོང་ཚད་དངུལ་ཀྲམ་འབུམ་བརྒྱད་ཚུན་ཚོད་ཁྲལ་ཡངས་ཆག་ཡོདཔ་ཨིན་མས། ཨིན་རུང་སང་ཕོད་ལས་འགོ་བཙུགས་སྣུམ་འཁོར་ནང་འདྲེན་གྱི་ཐོབ་ལམ་གུ་ཡང་བཙོང་ཁྲལ་འདི་ཡངས་ཆག་མི་འོང་ནི་ཨིནམ་ལས་ཐོབ་སྐལ་ཡོད་མི་ཚུ་ལུ་ཅ་དམ་ཁྲལ་གྱི་ཁེ་ཕན་རྐྱངམ་ཅིག་འོང་ནི་ཨིན་མས། དེ་སྦེ་ལམ་ལུགས་བསྒྱུར་བཅོས་འབད་མི་འདི་གིས་རྒྱ་གར་ལས་སྣུམ་འཁོར་ནང་འདྲེན་འབད་མི་ཚུ་ལུ་བྱེམ་ཕོག་ནི་ཨིནམ་ད་དེ་ཡང་རྒྱ་གར་ལས་ནང་འདྲེན་འབད་མི་སྣུམ་འཁོར་ཚུ་གུ་ཅ་དམ་གྱི་ཁྲལ་མི་ཕོག་དོ་ཡོདཔ་ལས་ཐོབ་སྐལ་ཡོད་རུང་ཁེ་ཕན་ག་ནི་ཡང་མི་འོང་ནི་ཨིན་མས། ཞི་གཡོགཔ་ལ་ལུ་ཅིག་གིས་མི་ངོ་མ་སྟོན་པར་སྦེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ཧང་སྟོང་མ་སྲིད་བྱུས་ཚུ་བསྒྱུར་བཅོས་འབད་མི་འདི་གིས་ཁོང་ཆ་ཁྱབ་སྣུམ་འཁོར་ཉོ་ནིའི་གྲ་སྒྲིག་མེད་རུང་ཨུ་ཚུགས་རྐྱབ་དོ་བཟུམ་སྦེ་ཚོར་ཡི་ཟེར་བཤད་ཅི། ད་ནངས་པ་གི་ཨ་ནི་ཊེགསི་རི་ཕོརམ་དང་གཅིག་ཁར་སྦེ་ར་ཏེ་ང་བཅས་ནོ་ཊི་ཕི་ཀེ་ཤཱན་ཅིག་ཐོབ་ཅི་པ་ལགས། ད་ཨ་ནི་ནེགསིཊ་ཡར་ཇཱན་ལས་འབད་བ་ཅིན་འདི་ཨ་ནི་ད་བེ་ཧི་ཀལ་ཀོ་ཊ་འདི་གནམ་མེད་ས་མེད་ཅིག་ཨ་ནི་ཡུསི་ཡང་མེདཔ་བཟུམ་ཅིག་ཡར་སོ་ཡི་པ་ལགས། ཏེ་ཨ་ནི་གིས་འབད་འབད་ཨ་ཙི་ཅིག་སྟབས་མ་བདེ་ཁག་ཁ་ཡར་སོ་ཡི་ལགས་ང་བཅས་ལུ། ཏེ་ད་བེ་ཧི་ཀལ་ད་སྣུམ་འཁོར་འདི་ཨིམ་པོརཊ་འབད་ཚུགསཔ་འདི་འབད་རུང་མར་ཨིན་ཌི་ཡ་ལས་ཨིན་པས། ཏེ་འདི་ཡང་ད་ཨ་ཙི་ཅིག་བེ་ཧི་ཀལ་ཀོ་ཊ་གི་འདི་ལུ་འདི་ཁེ་ཕན་ག་ནི་ཡང་མེདཔ་བཟུམ་ཅིག་ཡར་སོ་ཡི་ལགས། Civil servants like me have not even ང་ར་བཟུམ་མའི་ཞི་གཡོགཔ་ཚུ་ལུ་རྒུད་འཐུས་དང་ཡང་ཅིན་ཐོབ་ལམ་གྱི་ཚབ་ལུ་འཐུས་ག་ནི་ཡང་མ་ཐོབ་པའི་ཁར་ཐོབ་ལམ་འདི་བཙོང་ཡང་མི་ཚུགས་པས། དེ་འབདཝ་ལས་ང་བཅས་ལུ་ཁེ་གྱོང་མ་བཏུབ་པའི་གནས་སྟངས་ཅིག་སྦེ་ཐོན་ཅི། ང་གིས་འབད་བ་ཅིན་གཞུང་དང་ཡང་ཅིན་དངུལ་རྩིས་ལྷན་ཁག་གིས་ཤུལ་མའི་ལོ་ནང་བསྒྱུར་བཅོས་ག་ཅི་བཟུམ་ར་འོང་ནི་ཨིན་ན་དང་དེ་དང་འདྲཝ་སྦེ་ཐོབ་ལམ་གྱི་ལམ་ལུགས་ཚུ་གི་སྐོར་ལས་དོགས་པ་སེལ་གནང་དགོཔ་འདུག་ཟེར་མནོཝ་མས། ཏེ་ཞི་གཡོགཔ་ཚུ་ལོ་ལྔ་དང་བདུན་གྱི་བར་ན་གོ་གནས་གྲལ་རིམ་ཡར་སེང་ཐོབ་སྟེ་ཐོབ་ལམ་འདི་ཐོབ་ནི་ལུ་སྒུག་དོ་ཡོདཔ་ལས་ཁོང་གི་དོན་ལུ་ཁེ་གྱོང་མི་བཏུབ་པས་ཟེར་ཨིན། Almost 5 to 7 years for their promotion and get the quota. སྤྱི་ལོ་2023ཚུན་ཚོད་ཞི་གཡོགཔ་ཚུ་ཁོང་རའི་གོ་གནས་ཀྱི་གྲལ་རིམ་དང་འཁྲིལ་སྣུམ་འཁོར་ནང་འདྲེན་གྱི་ཐོབ་ལམ་ཐོབ་སྦེ་ཡོདཔ་ཨིན། དེ་ལས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022ཅན་མའི་འོག་ལུ་སྣུམ་འཁོར་ནང་འདྲེན་གྱི་ཐོབ་ལམ་འདི་སྤྱི་ལོ་2023གྱི་སྤྱི་ཟླ་བདུན་པའི་ནང་ལས་མཚམས་འཇོག་འབད་ནུག། ཨིན་རུང་ལྷན་ཁག་གིས་དང་ཞག་སྤྱི་ཟླ་གཉིས་པའི་ནང་ཐོབ་སྐལ་གྱི་ཐོབ་ལམ་ཡོད་མི་ཞི་གཡོགཔ་ཚུ་ལུ་ཐོབ་སྐལ་འདི་སྤྱི་ཟླ་དྲུག་པའི་ནང་འཁོད་ལེན་དགོ་པའི་གསལ་བསྒྲགས་འབད་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་ཐོབ་སྐལ་འདི་དུས་ཚོད་དེ་གི་ནང་འཁོད་ལེན་མ་ཚུགས་པ་ཅིན་ཆ་མེད་འགྱོ་ནི་ཨིནམ་སྦེ་བཀོད་ནུག། ད་རུང་གསལ་བསྒྲགས་ནང་ལུ་སྣུམ་འཁོར་གྱི་ཐོབ་སྐལ་འདི་ལྷན་ཁག་ལས་ལེན་པའི་ཤུལ་ལོ་བདུན་གྱི་རིང་ལུ་ཆ་གནས་ཡོདཔ་སྦེ་ཨིན་མས། ང་བཅས་རྒྱང་བསྒྲགས་ཀྱིས་དངུལ་རྩིས་ལྷན་ཁག་ལུ་ལན་གསལ་ཅིག་གནང་དགོ་པའི་ཞུ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ལྷན་ཁག་གིས་མི་ཚུ་ལུ་ཁྲལ་གྱི་གཞི་བསྒྱུར་ཚུ་གི་སྐོར་ལས་མི་མང་གསལ་བསྒྲགས་ཅིག་བཏང་ནུག། གསལ་བསྒྲགས་འདི་ནང་ཁྲལ་གྱི་གཞི་བསྒྱུར་ལས་བརྟེན་ད་རེས་སྣུམ་འཁོར་ནང་འདྲེན་འབདཝ་ད་ཕོག་མི་བཙོང་ཁྲལ་དང་སྔོ་ལྗང་གི་ཁྲལ་ཚུ་ཆ་མེད་བཏང་ཞིནམ་ལས་དེ་གི་ཚབ་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་འོང་ཟེར་ཨིན་མས། ད་རུང་གསལ་བསྒྲགས་འདི་ནང་སྣུམ་འཁོར་ནང་འདྲེན་གྱི་ཐོབ་ལམ་གུ་ཅ་དམ་གྱི་ཁྲལ་རྐྱངམ་ཅིག་མི་ཕོག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དེ་གིས་ཨའི་དང་ཨ་ལུ་གཉིས་ཆ་རའི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ར་ད་རིམ་བཞིན་དུ་དེ་བཟུམ་གྱི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཁས་མཆོག་ཚུ་དང་འཁྲིལཝ་ད་ཨ་ལུ་ཆགས་མི་ཨའི་ཚུ་ཉམས་ཚད་ལས་བརྒལ་བཏང་པ་ཅིན་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་ནི་དང་གཞན་མི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་ཚེ་སྲོག་ལུ་བར་ཆད་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དང་ཁྲག་ཤུགས་དང་འབྲེལ་བའི་གནད་དོན་ཚུ་ལས་བརྟེན་ཨིནམ་སྦེ་བཀོད་ནུག། དེ་བཟུམ་སྦེ་འབྲུག་ལུ་ཡང་གསོ་བའི་ལྷན་ཁག་གིས་འདས་པའི་ལོ་ལྔ་གི་ནང་འཁོད་དེ་བཟུམ་མའི་གནད་དོན་དག་པ་ཅིག་ཐོ་བཀོད་འབད་ནུག། ཏེ་དེ་སྦེ་ཁྲག་ལེ་ཤ་སྦེ་ཐོན་འགྱོ་མི་དེ་ཡང་ཉམས་ཚད་ལས་བརྒལ་བཏང་མི་ལས་བརྟེན་ཨིནམ་ད་དྲུང་འཚོ་ཅིག་གིས་འབད་བ་ཅིན་ཨ་ལུ་ཆགས་པའི་སྐབས་ཉམས་ཇི་སྲིད་སྐད་ཅིག་10་ལས་བརྒལ་ཏེ་བལྟ་བཅུག་ནི་མི་འོང་ཟེར་ཨིན་མས། ད་རེས་ནངས་པ་ང་བཅས་ག་ཅི་མཐོང་དོ་ཟེར་བ་ཅིན་ཨའི་འདི་ཚུ་མང་ཤོས་ར་ད་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཚད་ལས་བརྒལ་བརྒལ་བའི་གི་ཨོ་བེ་སི་ཊི་ཟེར་སླབ་ཨིན། ད་ཨ་ནི་གནམ་མེད་ས་མེད་ཉེན་ཁ་སྦོམ་ཨིན། ད་ཨ་ནི་ཨའི་འདི་ཚུ་མང་ཤོས་ར་ཡོད་པའི་སྒང་ལས་ཨ་ནཱ་འདི་ཚུ་ལུ་ད་ཨའི་ཧེ་མ་ག་ནི་མེད་པར་གཟུགས་ཀྱི་ལྗིད་ཚད་རྐྱངམ་ཅིག་སྦོམ་སྦེ་ཡོད་པ་ཅིན་དེ་ལུ་ཁྲག་ཤུགས་ཡང་འོང་ནི་ཉེན་ཁ་ཡོད། ཁོ་ར་མའི་ནད་གཞི་ཡང་ཐོབ་ནི་ཉེན་ཁ་ཡོད། ཨ་ལུ་སྐྱེཝ་ད་ལུ་ཡང་སྐྱེ་མ་ཚུགས་པར་ཨོ་པ་རེ་ཤཱན་རྐྱབ་དགོ། ཏེ་ཨ་ལུ་ཆགས་པའི་སྐབས་ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལུ་མངལ་ཤོར་ནི་དང་གུ་རམ་གྱི་ནད་གཞི་ཐོབ་ནི་ཁྲག་ཤུགས་ཀྱི་ནད་གཞི་ཐོབ་ནི་དང་ཁྲག་གོང་ནི་གི་ཉེན་ཁ་ཚུ་སྦོམ་སྦེ་ཡོདཔ་སྦེ་ཨིན་མས། ད་རུང་ཁོ་གིས་དེ་བཟུམ་མའི་ཉེན་ཁ་མར་ཕབ་འབད་ནི་གི་དོན་ལས་ཨ་ལུ་ཆགས་པའི་སྐབས་དང་སྐྱེ་བའི་ཤུལ་ལུ་སྨན་ཁང་ནང་བརྟག་དཔྱད་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དཀའ་ངལ་ཡོད་མི་ཨའི་འདི་ཧེ་མ་ལས་ངོས་འཛིན་འབད་ནི་གནམ་མེད་ས་མེད་ཁག་ཆེ། ཏེ་ངོས་འཛིན་འབད་ནིའི་དོན་ལུ་གསོ་བའི་ཁ་ཐུག་ལས་གསོ་བའི་ལས་རོགསཔ་འདི་ཚུ་ལུ་སྦྱོང་བརྡར་དང་འདི་ཚུ་ག་ར་སྤྲོད་དེ་སྦེ་གོ་བ་བརྡ་སྤྲོད། དེ་ལས་དེ་མ་ཚད་ཨའི་ཨ་ལུ་སྐྱེ་ནི་འབདཝ་ཅིག་ཀི་དེབ་ཅིག་ཡོད། ཀི་དེབ་འདི་Passport to 5 Years Baby གི་ཨིན། དེ་ནང་ལུ་ཨའི་གིས་ག་ཅི་འབད་དགོཔ་ཨིན་ན་གསོ་བའི་ལས་རོགསཔ་ཚུ་གིས་ག་ཅི་འབད་དགོཔ་ཨིན་ན་ག་ར་ཧིང་སངས་ས་བྲིས་ཏེ་ཡོད། ད་རུང་ར་ཁོ་གིས་བཞེས་སྒོ་བཅུད་ཅན་བཟའ་ནི་དང་ལུས་སྦྱོང་ཚུ་ཡང་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་སྨན་ཁང་ནང་གློག་པར་བཏབ་ནི་དང་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་མེདཔ་ཐལ་ཏེ་ཡོདཔ་ལས་ལྷ་མོའི་རྫིང་ཁ་དང་ཀརྨ་གླིང་དེ་ལས་ནེ་ཅུ་ལ་རྒེད་འོག་གི་མི་སེར་ཚུ་ཞབས་ཏོག་སྤྱོད་མ་ཚུགས་པར་འདུག། ཏེ་གནད་དོན་འདི་གི་སྐོར་ལས་རྒེད་འོག་འདི་ཚུ་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་བ་ཕུལ་མི་དང་བསྟུན་ཞབས་ཏོག་ཚུ་ག་དེ་མགྱོགས་མགྱོགས་སྦེ་ལོག་འཕྲོ་མཐུད་དགོ་པའི་ཞུ་བ་འབད་ནུག། ཉལ་ཁྲི་10་ཡོད་མི་ལྷ་མོའི་རྫིང་ཁ་སྨན་ཁང་ནང་གློག་པར་བཏབ་ནིའི་འཕྲུལ་ཆས་གཉིས་ཡོདཔ་ད་གཅིག་གིས་སྨན་ཁང་ནང་ར་དང་གཞན་མི་འདི་ཕར་ཚུར་འབག་བཏུབ་སྦེ་ཨིན་མས། ཨིན་རུང་འཕྲུལ་ཆས་གཅིག་སྤྱི་ལོ་2021ལུ་མེདཔ་ཐལ་ཡོདཔ་ད་གཞན་མི་ཕར་ཚུར་འབག་བཏུབ་མི་འདི་གཞེས་ཧིང་ལོ་མཇུག་བསྡུ་ཁམས་ལུ་མེདཔ་ཐལ་སོངམ་ཨིན་མས། དེ་བཟུམ་སྦེ་སྨན་ཁང་འདི་ནང་ཁྲག་བརྟག་དཔྱད་ཀྱི་དོན་ལུ་ལག་ལེན་འཐབ་མི་འཕྲུལ་ཆས་Biochemistry Analyzer ཟེར་མི་འདི་ཡང་ན་ཧིང་ལས་ལཱ་འབད་མ་བཏུབ་ཨིན་མས། མ་གཞི་འཕྲུལ་ཆས་འདི་གློ་བུར་གྱི་ལག་ལེན་དོན་ལུ་བཅོ་ཁ་རྐྱབ་ཡོད་རུང་བདུན་ཕྲག་གཉིས་ཀྱི་རྒྱབ་ལས་ལོག་སྟེ་ར་མེདཔ་ཐལ་སོང་ནུག། དེ་ལས་ཚུར་སྨན་ཁང་འདི་ནང་ལས་ནདཔ་ཚུ་ནད་པའི་ཁག་ཆེ་ཧིང་དང་ལམ་གྱི་གནས་སྟངས་དང་བསྟུན་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་ཐིམ་ཕུག་ལུ་བཏང་ཡོདཔ་ད་ན་ཧིང་ལོ་གཅིག་ནང་ར་ནདཔ་69བཏང་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་ནདཔ་52བཏང་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་རྒེད་འོག་གསུམ་གྱི་མི་སྡེ་འགོ་ཁྲིདཔ་ཚུ་གིས་གློག་པར་བཏབ་ནིའི་འཕྲུལ་ཆས་རྙིངམ་ཚུ་མེདཔ་ཐལ་ཏེ་ཡོདཔ་ལས་འདི་ཚུ་ཚབ་བཙུགས་གནང་ཟེར་ཞུ་ནུག། འདབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཏི་རུ་སྤྲོད་སྦེ་ཐོབ་ད་ལུ་ཏེ་གནམ་བྱཱར་གྱི་སྐབས་སུ་ལུ་ཏེ་གནམ་མེད་ས་མེད་ཆུ་འདི་ཚུ་སྦོམ་སྟེ་ཏེ་ཏེ་ང་བཅས་ར་གི་འགྲོ་འགྲུལ་འབདཝ་ད་ལུ་ར་ཏེ་ཕར་མ་གི་ཀ་ལི་ཁོ་ལ་ཟེར་ས་གི་ཆུ་གིས་མ་པ་ལས་ར་མི་ཐེག་ཟེར་ཞུ་ནི་སྦེ་ཨིན། སོ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྟོ་ཚུན་འདི་ཨ་ནི་བཟུམ་ཅིག་གི་དཀའ་ངལ་འདི་མ་ཐོན། ཨིན་དེ་འབད་ཟེར་ཅི་རུང་མི་གི་སྲོག་གི་ཏེ་ཞབས་ཏོག་ཅིག་ཨིནམ་ལས་བརྟེན་ཏེ་འདི་ཚུ་གི་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས་ང་བཅས་ལུ་ད་རུང་ཨ་ནི་གི་ད་འཕྲུལ་ཆས་འདི་མགྱོགས་པ་ར་ང་བཅས་ག་དེ་དྲག་དྲག་ད་ང་བཅས་ལག་ལེན་འཐབ་ཚུགསཔ་ཅིག་འབད་འགྱོ་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་གནང་ཚུགས་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བའི་ཡོ་ཀེ་མི་སི་ཊི་གི་ཕར་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ར་ལུ་རྒྱབ་སྐྱོར་འདི་ཁྲིམས་སྒྱུར་རེ་འབད་ར་ང་བཅས་ར་ལུ་རི་ཨེག་ཊི་ཝེ་ཤཱན་གྱི་དོན་ལུ་གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དེ་གནམ་མེད་ས་མེད་ཨར་ཇེནཊ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་པ་རའི་ཡོ་རི་ཊི་ཡིས་སྦེ་ཁྲིད་དེ་འབདཝ་ད་ལུ་ར་དེ་མི་གི་སྲོག་གི་ཞབས་ཏོག་གི་མས་ལགས། ཟླཝ་དག་པ་ཅིག་གི་ཧེ་མ་གློག་མེ་མཚམས་འཛིན་དབང་འཛིན་དང་འབྲུག་གློག་མེ་ལས་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཞིབ་དཔྱད་ཁག་མང་རབས་ཅིག་འགོ་འདྲེན་འཐབ་པའི་སྐབས་གློག་ཐག་ཚུ་རྙིངམ་འབདཝ་ལས་གློག་རྒྱུན་དང་གློག་ཤུགས་ཀྱི་ཚད་འགྲན་ཟླ་མེད་མི་ཚུ་བརྩིས་ཏེ་གློག་མེ་དང་འབྲེལ་བའི་སྟབས་མ་བདེཝ་ལེ་ཤ་ཅིག་ར་མཐོང་ནུག། ད་རུང་ཞིབ་དཔྱད་ཀྱི་སྐབས་ཨར་ཌིང་ནང་གློག་ཤུགས་ཀྱི་ཚད་དེ་ཚད་གཞི་ལས་བརྒལ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་ཚན་ཅིག་གིས་སྨན་ཁང་འདི་ནང་གློག་ཤུགས་དང་འབྲེལ་བའི་འཕྲུལ་ཆས་ཚུ་ལོག་ཅི་ར་མེདཔ་ཐལ་མི་དེ་གློག་མེ་བཀྲམ་སྤེལ་ཏན་ཏན་མེད་མི་དེ་གིས་ཨིནམ་སྦེ་ངོས་འཛིན་འབད་ཡོདཔ་ཨིན་མས། ཞིབ་དཔྱད་ཀྱི་སྙན་ཞུ་ཚུ་གུ་གཞི་བཞག་སྟེ་གློག་མེ་མཚམས་འཛིན་དབང་འཛིན་གྱིས་གློག་ཐག་ཚུ་གསརཔ་བཙུགས་ནི་དང་གློག་ཤུགས་ཀྱི་འདྲ་མཉམ་བཟོ་ནི་དེ་ལས་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལས་གློག་མེ་འཕྲུལ་ཨམ་ཊཱནསི་ཕོར་མར་ཅིག་ལོགས་སུ་སྦེ་གཞི་བཙུགས་འབད་དགོཔ་སྦེ་གྲོས་འདེབས་བཀོད་ནུག། ཏེ་རྫོང་ཁག་ཚོགས་འདུ་ཚོགས་པའི་སྐབས་འབྲུག་གློག་མེ་ལས་འཛིན་ལས་ངོ་ཚབ་ཅིག་གིས་གློག་པར་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལུ་འཕྲུལ་ཨམ་ཊཱནསི་ཕོར་མར་ཅིག་ལོགས་སུ་སྦེ་བཙུགས་ནི་ཨིན་ཟེར་ཞུ་ནུག། ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོ་མིའུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། ད་བི་པི་སི་ཅིག་ག་ཡང་ནི་ད་བོལ་ཊེཇ་སིསི་ཊེམ་ག་དེ་སྦེ་ཡོདཔ་ཨིན་ན་མ་གི་གནས་སྟངས་དང་ཨ་ནི་ལས་འཁྲིལ་སྦེ་ད་ཅ་ལ་ཉོ་བའི་གི་ནམ་དུས་ནང་ལུ་ད་ག་ཅི་རོགས་ཡར་རྒྱས་འགྱོ་བའི་རྒྱལ་ཁབ་ནང་འབད་བ་ཅིན་ཏེ་རོགས་བོལ་ཊེཇ་དང་ནི་ཨི་ལེག་ཊི་རིག་གི་ལའིན་འདི་ཚུ་གནམ་མེད་ས་མེད་ལེགས་ཤོམ་མེད་མི་འདི་ཁོང་ཚུ་གི་བོལ་ཊེཇ་སེན་སི་ཊིབ་གནམ་མེད་ས་མེད་ལེགས་སོང་བེ་རི་ཨེ་ཤཱན་ལེགས་སོང་མས་པ་ལགས། ང་བཅས་ནང་འདི་ད་ལྟ་ཨའི་ཊི་པལ་ཨིན་ཌི་ཡཱན་སི་ཊེན་ཌརཌ་འབད་ནི་འདི་གིས་ད་ང་བཅས་ཀྱི་ནང་བེ་རི་ཨེ་ཤཱན་ཨ་ཙི་ཅིག་མངམ་འོང་མས་པ་ལགས། ད་རེས་འབྲེལ་བ་ཡོད་པའི་ལས་སྡེ་ཚུ་གིས་སྟབས་མ་བདེཝ་འདི་ཚུ་སེལ་བའི་བར་ན་གློག་པར་དང་ཁྲག་བརྟག་དཔྱད་ཀྱི་ཞབས་ཏོག་དགོ་མི་ནདཔ་ཚུ་ཞབས་ཏོག་ལེན་པར་རྫོང་ཁག་གཞན་ཁར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་གྲོང་གསེབ་ཚེ་སྲོག་ཉེན་བཅོལ་བཏབ་ནི་ལུ་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་དེ་འདུག། དེ་ཡང་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ཁྱིམ་གཅིག་གི་ནང་མི་བཟའ་ཚང་ག་རའི་ཉེན་བཅོལ་ཚུ་སྟབས་གཅིག་ཁར་སྤྲོད་དགོཔ་སྦེ་ཡོད་མི་དེ་སྟབས་མ་བདེཝ་འདུག་ཟེར་ཨིན་མས། ལོ་ལྟར་མི་རེ་ལས་ཚེ་སྲོག་ཉེན་བཅོལ་དངུལ་ཀྲམ་87ལས་སྟབས་མ་དགོ་རུང་བཟའ་ཚང་ནང་མི་ལེ་ཤ་ཡོད་མི་ཚུ་མ་དངུལ་བསྡུ་ནི་དེ་དཀའ་ངལ་འདུག་ཟེར་ཨིན་མས། དེ་ཡང་བཟའ་ཚང་ནང་མི་ལེ་ཤ་ཡོད་པའི་སྒང་ལས་གཡུས་ཁ་ལུ་སྡོད་མི་དེ་གིས་མ་དངུལ་ལེ་ཤ་སྦེ་བཏབ་དགོཔ་ཐོནམ་མས་ཟེར་ཞུ་ནུག། ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་རེ་རེ་བཞིན་དུ་སྦེ་བཏབ་བཏུབ་བཟོ་བཏུབ་བཟུམ་ཅིག་འབད་བ་ཅིན་ཉེན་བཅོལ་གྱི་ཟ་ལུགས་འདི་མི་ཤོར་ཟེར་ལགས། ད་ལྟོ་ཉེན་བཅོལ་གྱི་ཟ་ལུགས་མངམ་ཤོར་མི་འདི་གཡུས་ཁ་ལུ་ཤོར་ཏེ་ཡོད་ལགས། གཡུས་ཁ་གི་མི་གཞོནམ་ཅིག་མང་ཤོས་ཁྲོམ་ཁར་བཞུགས་ཏེ་ཡོད་ལགས། བཟའ་ཚང་མི་བདུན་བདུན་བརྒྱད་བརྒྱད་འོང་མི་ང་ལགས། 80འདི་གྱངས་ཁ་རྐྱབ་ད་ལུ་ཏེ་མར་གཡུས་ཁར་བཞུགས་མི་འདི་མི་ཨ་རྒས་རྒས་ཅིག་སྦེ། ཏེ་ཁོང་གི་ཁ་ཐུག་འདི་བཏབ་མ་ཚུགས་པས་འབདཝ་ད། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཉེན་བཅོལ་བཏབ་ནི་གི་ལམ་ལུགས་འདི་བསྒྱུར་བཅོས་འབད་མི་ཚུགས་ཟེར་ཨིན་མས། དེ་ཡང་བཟའ་ཚང་གཅིག་གི་མི་ག་ར་ཉེན་བཅོལ་ཁོང་ར་གིས་བཏབ་བཏུབ་སྦེ་བཟོ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེན་པས་ཟེར་ཨིན་མས། འབྲུག་རྒྱལ་ལའིཕ་ཨིན་ཤུ་རེནསི་ཟེར་མི་ཅིག་འགོ་བཙུགས་ཡོད་པ་ལགས། ཉེན་བཅོལ་འདི་འབད་རུང་བཏུབ་མ་འབད་རུང་བཏུབ་སྦེ་ལགས། ཁོང་ར་ལུ་ཕུལ་ཏེ་ཡོད་ལགས། མི་གིས་ད་ཉེས་ཐིག་སྐྱོན་འདི་འབྱུང་ནི་ཨིན་ཟེར་བ་ཅིན་འདི་ཉེན་བཅོལ་འབདཝ་མས་པ་ལགས། ཉེན་ཁ་ག་ནི་ཡང་མེད་མི་འདི་ཨིན་པ་ཅིན་ད་ང་འདི་ཉེན་བཅོལ་འདི་མ་འབད་རུང་བཏུབ་ཟེར་ལགས། ཨ་ནི་བཟུམ་སྦེ་ཨེཌ་ཝརསི་སེ་ལེག་ཤཱན་སླབ་མི་འདི་ཉེན་བཅོལ་འབདཝ་ད་གི་གཞི་རྩ་ཅིག་ཨིན་ལགས། དེ་བཟུམ་སྦེ་ཐོན་ཡར་སོང་པ་ཅིན་འདི་ད་ང་བཅས་ཀྱི་རུལ་ཨ་ནི་ཚེ་སྲོག་ཉེན་བཅོལ་འདི་ཡང་ཨ་ནི་ཧེ་མ་གི་འབྲུག་རྒྱལ་གྱི་ཚེ་སྲོག་ཉེན་བཅོལ་བཟུམ་སྦེ་ར་འགྱོ་ནི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། གནད་དོན་འདི་གི་སྐོར་ལས་དང་ཞག་གི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ཀྱི་སྐབས་ལུ་ཡང་གསུང་གྲོས་བྱུང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབྲུག་རྒྱལ་ཉེན་སྲུང་ལས་འཛིན་ལུ་མི་ཚུ་གི་ཁེ་ཕན་ལུ་བལྟ་སྟེ་ལམ་ལུགས་འདི་འཕྲི་སྣོན་འབད་དགོཔ་སྦེ་ཞུ་བ་ཕུལ་ཡི་ཟེར་ཨིན་མས། དང་ཞག་གི་ཚོགས་ཐེངས་ནང་ལུ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག་ཏེ་ཟླ་ངོ་ལྔ་དེ་ཅིག་འབད་དེ་གིས་སྦེ་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཕུལ་ཚར་བའི་ནང་ལས་ཏེ་དེ་ནང་ལས་ཀྱི་གྲོས་འདེབས་འདི་ཚུ་ཏེ་ང་བཅས་ར་གི་རོགས་ཡིག་ཚང་ལྟེ་བ་ལུ་ཡོདཔ་འབད་བ་ཅིན་ཡིག་ཚང་ལྟེ་བ། གཞུང་ལུ་ཡོདཔ་འབད་བ་ཅིན་གཞུང་ལུ་འབད་རུང་འབདཝ་ད་ང་བཅས་ར་གི་ཧོངས་ལས་ཀྱི་གནད་དོན་ཅིག་ཏེ་ད་རིས་ནཱ་ལུ་གྲོས་གཞི་ཕུལ་དོ་བཟུམ་སྦེ་ཅོག་གཅིག་སྦེ་ར་ཏེ་ང་བཅས་ཀྱི་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། ཨིན་རུང་ཁྲི་འཛིན་གྱིས་ད་ལྟོ་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲུབ་འབྲས་ཅིག་སྟོན་མ་ཚུགས་རུང་སྤྱི་ཚོགས་ཀྱི་རྒྱུན་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་སྦེ་ཡོད་ཟེར་ཞུ་ནུག། དེ་སྒང་ལམ་ལུགས་དེ་བསྒྱུར་བཅོས་འབད་མ་ཚུགས་རུང་གཞན་མི་ཐབས་ལམ་ཚུ་བལྟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་ 71313-1300 དང་ཝཊསི་ཨེཔ་གི་ཐོག་ལས་1713-1300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ཌེ་ཊ་སེན་ཊར་ཨི་ཀུའིབ་མེནཊ་དང་ནེཊ་ཝརཀ་ཨེནཌ་སི་ཀིའུ་རི་ཊི་ཨིན་ཕ་ར་སི་ཊྲག་ཅར་ཚུ་གི་རིན་བསྡུར་ནང་ལུ་ཐིམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསར་ཆས་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་451381་7682164164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9་པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་ procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལྷོད་དེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་དུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རོང་ཆུ་བྲེགས་ཏེ་འགྲོ་འགྲུལ་འཐབ་མི་དང་ས་གནས་དེ་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཐའི་ལེནཌ་དུ་འགོ་འདྲེན་འཐབ་པའི་སྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་འབྲུག་པའི་ལུས་རྩལ་རྩེད་འགྲན་གྱི་ཟངས་ཀྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། ཕུན་ཚོགས་གླིང་དུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རོང་ཆུ་བྲེགས་ཏེ་སྣུམ་འཁོར་ལམ་ཚུ་བསུབ་དོ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཆརཔ་མ་ཆད་པར་རྐྱབ་མི་དེ་གིས་ཟད་འགྲོ་དངུལ་ཀྲམ་ས་ཡ་190་དེ་ཅིག་བཏང་སྟེ་རྐྱབ་དོ་ཡོད་མི་སྣུམ་འཁོར་ལམ་ས་ཡི་འོག་ལས་བཏོན་ནི་གི་ལཱ་དེ་ལུ་ཐོ་ཕོག་སྟེ་ཡོདཔ་མ་ཚད་དུས་རྒྱུན་གྱི་ལཱ་གཞན་ཚུ་འབད་ནི་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བ་ཝ་ནི་ཇོ་ར་རོང་ཆུ་འདི་ཕུན་ཚོགས་གླིང་ཁྲོམ་དང་སྤ་ས་ཁ་གི་བཟོ་གྲྭ་ས་ཁོངས་ཀྱི་འཁོར་ལམ་བདའ་སྟེ་ཡོདཔ་ཨིན་མས། ཏེ་ལམ་འདི་བསམ་འཕེལ་གླིང་རྒེད་འོག་དང་བཟོ་གྲྭ་ས་ཁོངས་ནང་ལཱ་འབད་མི་དེ་ལས་ལྷ་མོའི་རྫིང་ཁ་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཧེ་མའི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རོང་ཆུ་འདི་བྲེགས་ཏེ་ར་རོ་ཚུ་གིས་སྣུམ་འཁོར་ལམ་འདི་བསུབ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལས་འགུལ་འདི་ལུ་ཡང་ཐོ་ཕོག་ཡོདཔ་ཨིན་མས། མ་གཞི་ལམ་བསུབ་ཅིན་དེ་འཕྲོ་ལས་འཕྲུལ་ཆས་ཚུ་བཙུགས་ཏེ་ལོག་སེལ་དོ་ཡོད་རུང་ས་གནས་དེ་ཁའི་མི་ཚུ་དང་འཁྲིལཝ་ད་ཨ་ལུ་སློབ་གྲྭ་ནང་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཆརཔ་མ་ཆད་པར་རྐྱབ་མི་དང་ཆུ་འཛག་མི་ལུ་བརྟེན་སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལཱ་དེ་ལུ་ཐོ་ཕོགཔ་མས་ཟེར་བཤད་ཅི། བ་ཝ་ནི་ཇོ་ར་རོང་ཆུ་འདི་གིས་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོནམ་ཐོན་ས་ཡོད། སྣུམ་འཁོར་ལམ་ཚུ་ཁྲེ་ཁྲེ་སྦེ་ར་བསུབ་མས། སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལཱ་འབད་དེ་ལམ་བསུབ་མི་འདི་སེལ་ཚུགསཔ་ཨིན་རུང་ང་བཅས་ཀྱི་དུས་རྒྱུན་གྱི་ལཱ་ལུ་ཐོ་ཕོགཔ་མས། ཏེ་སློབ་ཕྲུག་ཚུ་ལུ་དཀའ་ངལ་བྱུང་དོ་ཡོདཔ་མ་ཚད་གློ་བུར་གནས་སྟངས་ཀྱི་སྐབས་ལུ་ཡང་ལཱ་ཁག་བཏངམ་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་འདི་ཚ་ངེས་བཏོན་འབད་གནང་ཟེར་ཞུ་བ་འབད་ནི། ད་ང་བཅས་ནཱ་ལུ་འདི་ད་ནཱ་སྤ་ས་ཁ་འབད་བ་ཅིན་ཏེ་ཨ་ནི་ཆུ་འདི་གིས་ཨ་ནི་ཟེར་མི་ཨ་ནི་གནམ་བྱཱར་ཆརཔ་རེ་རྐྱབ་ད་ནཱ་ཟེར་མི་དཀའ་ངལ་སྦོམ་སྦེ་ཡོད་ཟེར་ཞུ་ནི་ལགས། ག་ཅི་བ་ཅིན་ད་ཁྲེ་ཁྲེ་ང་བཅས་ཆུ་རུད་ཕར་ཚུར་འགྱོ་སྟེ་ག་རི་འགྲོ་འགྲུལ་འབད་བའི་སྐབས་སུ་ལུ་ཏེ་ག་རི་འདི་ཚུ་ཕར་ཆུ་ནང་ཐིམ། དེ་ལས་མི་10་དང་20་བཟུམ་བསྡོམས་སྦེ་ཕར་ཚུར་ལཱ་འབད་མི་ཡོད་པ་ལགས། ཏེ་ཁོང་ཚུ་གིས་ཆུ་ནང་ལས་ཡར་འཐུ། དེ་ལས་ཕར་ཚུར་ཨ་ནི་སྦེ་འབད་དེ་ཨ་ནི་སྦེ་བཏོན་མི་ཚོང་ལཱ་ནང་ཐོ་ཕོག་པས་ལགས། དེ་བཟུམ་མའི་དཀའ་ངལ་འདི་ན་ཧིང་ལས་ར་བྱུང་ཡོདཔ་ལས་ལས་འགུལ་འདི་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ད་རེས་ལས་འགུལ་འདི་དུས་ཚོད་ཁར་གྲུབ་ནིའི་དོན་ལས་ལཱ་གི་འཆར་གཞི་སོ་སོ་ཅིག་གཡོག་བཀོལ་ནི་སྦེ་གྲ་སྒྲིག་ཚུད་ཅི་ཟེར་ཨིན་མས། ད་རེས་ལཱ་70%་དེ་ཅིག་འབད་ཚར་ཏེ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལཱ་འདི་མཇུག་བསྡུ་བའི་སྒང་ལས་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འཐབ་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིནམ་སྦེ་བཤད་ཅི། ད་རུང་ཉམས་བཅོས་ཀྱི་ལཱ་ཚུ་ཡང་དེ་ཅིག་འབད་མི་དགོ་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཡང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཤར་ཕྱོགས་ཁ་ཐུག་ལུ་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནིའི་དོན་ལས་མོང་སྒར་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་མོང་སྒར་ལུ་སྐྱེལ་འདྲེན་བཱསི་བཞག་སའི་གི་ས་གོ་དང་ལུང་ཕྱོགས་ཀྱི་ཡིག་ཚང་རྒྱ་སྐྱེད་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། གནད་དོན་འདི་ཧེ་མ་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་གནང་ནུག། ཨིན་རུང་གྲོས་འཆར་འདི་གི་དོན་ལུ་འཆར་གཞི་དང་མ་དངུལ་གྱི་རྩིས་ཚུ་ཁ་གསལ་སྦེ་བཙུགས་དགོཔ་ཨིན་མས། ཨ་ནི་འདི་མདང་ཞག་ཁམས་ཅིག་ཁར་བུམ་ཐང་དང་མོང་སྒར་གྱི་གཞུང་ལམ་བསུབས་ཏེ་སྣུམ་འཁོར་མ་བཏང་པར་བཞག་པའི་སྒང་གི་མཐོང་སྣང་ཅིག་ཨིན། དེ་སྒང་སྐྱེལ་འདྲེན་བཱསི་ཚུ་མོང་སྒར་ལུ་ལུས་ཏེ་ཡོདཔ་ལས་རྫོང་ཁག་འདི་ནང་གི་བཱསི་བཞག་སའི་ས་གོ་ནང་བཱསི་མ་ཤོང་པའི་དཀའ་ངལ་བྱུང་ནུག། ཏེ་ལུང་ཕྱོགས་སྐྱེལ་འདྲེན་ཡིག་ཚང་དང་འཁྲིལ་བ་ཅིན་དེ་བཟུམ་གྱི་གནས་སྟངས་འདི་ཐོནམ་ཐོན་ས་འབདཝ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། བཱསི་གི་དེད་གཡོགཔ་དང་འགྲུལ་པ་ཚུ་གིས་སླབ་མི་ནང་ཆརཔ་བསྐྱིལ་སྡོད་སའི་ཁྱིམ་དང་ཅ་ལ་ཚུ་བཞག་སའི་ས་གོ་དེ་ལས་སྣུམ་འཁོར་སྒུག་སྡོད་ས་དང་འགྲུལ་འཕྲིན་གྱི་འཕྲུལ་གཏོར་བསྐྱར་གསོ་འབད་ས་ཚུ་བརྩིས་ཏེ་གཞན་གཞི་རྟེན་མཐུན་རྐྱེན་ཚུ་ཚང་སྦེ་ཡོད་མི་བཱསི་བཞག་སའི་ས་གོ་ཅིག་ཕྲན་འགྱོ་ར་དགོཔ་འདུག་ཟེར་ཨིན་མས། ང་བཅས་ར་ཨ་ནི་བཱསི་གི་བཞག་ས་ཅིག་ཡར་ལས་ཤེལ་ཊར་ཅིག་ཨ་ནི་སྦེ་འབད་མི་ཅིག་བཟོ་གནང་པ་ཅིན་ཨ་ནི་བཀའ་དྲིན་ཆེ་ནི་མས། ག་ཅི་ཟེར་བ་ཅིན་ད་བཱསི་འདི་ཏེ་མངམ་ནཱ་ལྷོད་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་རེ་ཅིག་སྐབས་ཆརཔ་རྐྱབ་འབདཝ་ད་ཁུ་ཆ་བཀལ་འབདཝ་ད་སྟབས་མ་བདེཝ་ཏེ་ཨ་ནི་ཐོནམ་མས་ཟེར་ཞུ་ནི། པེ་སེན་ཇར་འདི་ཚུ་གི་ཅ་ལ་འདི་ཚུ་ཡར་མར་བཀལ་སྦེ་འབདཝ་ད་ཨ་ཙི་སྟབས་མ་བདེཝ་ཐོནམ་མས། དེ་ལས་པེ་སེན་ཇར་འདི་ཚུ་གིས་ད་ཨ་ནི་ཤེལ་ཊར་གྱི་འོག་ལུ་རོགས་ཊའིམ་མ་རནམ་ད་ཨ་ཙི་ཅིག་ཏེ་མར་སྡོད་ནི་གི་ས་གོ་ཅིག་ཨིན་རུང་ར་ཏེ་སྟབས་བདེ་ནི་མས། བཱསི་བཞག་སའི་ས་གོ་འདི་ཁྲོམ་ཁར་འབད་བ་ཅིན་སྟབས་བདེ་ནི་མས། ད་རེས་བཱསི་བཞག་སའི་ས་གོ་ལངམ་སྦེ་མིན་འདུག། ད་རུང་བཱསི་སྒུག་སྡོད་སའི་ས་གོ་ཡང་ལེགས་ཤོམ་ར་མིན་འདུག། ཆརཔ་རྐྱབ་ཨ་ནི་བཟུམ་འབདཝ་ད་ཏེ་ནཱ་ མར་ལས་མར་འབད་བ་ཅིན་ཕུན་ཚོགས་གླིང་དང་ཨ་ནི་བཟུམ་འབད་བ་ཅིན་ཁྱིམ་བཟོ་བ་ནང་ཁོ་ན་ལས་སྟབས་བདེ་ཏོག་ཏོ་འདུག་པ། ནཱ་འདི་ཨ་ཙི་ཅིག་ལཱ་ཁག་འདུག་ལགས། ཆརཔ་རྐྱབ་ཨ་ནི་བཟུམ་འབདཝ་ད་ཨ་ནི་བཟུམ་ཁྱིམ་ཆེ་བ་ཅིན་དགའ་ཏོག་ཏོ་འོང་ནི་མས་ལགས། པེ་སེན་ཇར་འབད་རུང་ང་བཅས་ར་ཁུར་ཆ་བཀལ་ཏེ་ཨ་ནི་བཟུམ་འབད་རུང་ཅ་ལ་བཞག་ནི་ས་གོ་སྦོམ་མེན། དེ་ལས་ཁོང་གི་ས་གོ་ཆུང་ཀུ་མེན། དེ་ལས་བཞག་ས་གོ་ཡང་མི་ཐོབ་ཡོད། ཏེ་ཇ་བར་ཇསི་སྦེ་ནཱ་ཨེ་སི་འདི་ཚུ་རི་ཀོསཊ་འབད་ཨ་ནི་བཟུམ་བཞག་དགོ་པས་ལགས། ཁོང་གི་ཨོ་ཕིས་ནང་ལས་ཕར་ལགས། མོང་སྒར་ཤོ་ལྟེ་བ་ཨ་འདི་སྐྱེལ་ནི་འདི་དང་ཐུར་ཨོ་གེ་ཨོ་གེ་ར་བཱསི་ཕར་ཐག་རིང་ཁྲབ་ལ་མེན་ལགས་སར། བཱསི་ག་ར་མོང་སྒར་བརྒྱུད་དེ་འགྱོཝ་ཨིན། ཏེ་སྣུམ་འཁོར་ཆུང་བ་ཚུ་ནཱ་འོངམ་ད་སྟབས་མི་བདེ་བས། ཅ་ལ་ཚུ་བཞག་སའི་ས་གོ་ལེགས་ཤོམ་ཅིག་ཡོད་པ་ཅིན་ག་ར་ལུ་ཕན་ཐོགས་ནི་མས། ཨ་ཚུར་ཕྱི་ལུ་ཨ་ནི་ནི་འབྲིང་འབྲིང་ཐུར་ནི་ཆོ་ནི་ལགས་ཨའི་མི་ནག་པ་ག་སོང་འོང་ག་ཨོ་གེ་ར་ཕར་ནི་བུ་ཅ་ལ་ཐ་ཐ་ལས་ག་སྟབས་ཉམས་པས་ལགས། ཏེ་འཕྲལ་གྱི་རྫོང་ཁག་ཚོགས་འདུ་གི་སྐབས་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྟབས་མ་བདེཝ་ཚུ་བཤད་དེ་རྒྱབ་སྐྱོར་འཚོལ་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་བཀོད་རྒྱ་གནང་མི་དང་བསྟུན་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་གྲོས་འཆར་གྱི་འཆར་གཞི་དང་མ་དངུལ་གྱི་ཁ་གསལ་ཚུ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ག་ནང་ཁྲོམ་རྙིངམ་གི་ས་གོ་ནང་སྒེར་གྱི་སྒྲིང་ཁྱིམ་ཚུ་རྐྱབ་མི་དང་གཞན་མི་མཐུན་རྐྱེན་ཚུ་གིས་སྦེ་ཁྲོམ་འདི་འགྲུལ་གྱིས་སྦེ་གོང་འཕེལ་འགྱོ་ས་མཐོང་ཚུགས་དོ་ཡོདཔ་ཨིན་མས། དེ་ཡང་རྫོང་ཁག་བདག་སྐྱོང་གིས་སྤྱི་ལོ་2022ལུ་ཁྲོམ་གྱི་འཆར་གཞི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་ཁྱིམ་རྐྱབ་ནི་བཀག་ཆ་འབད་མི་འདི་ཡངས་ཆག་བཏང་ནི་དེ་གིས་ཨིན་མས། ཏེ་སྤྱི་ལོ་2017ལུ་མི་དབང་མངའ་བདག་རིན་པོ་ཆེ་གིས་ཁྲོམ་འདི་ནང་གི་ཁྱིམ་ས་གི་ཇོ་བདག་36ལུ་ས་ཆ་བདག་དབང་གི་ལག་ཁྱེར་ཚུ་གནང་ནུག། ད་རེས་སའི་ཇོ་བདག་མང་ཤོས་ཅིག་གིས་ར་ཁྲོམ་འདི་ནང་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ཏེ་ཡོདཔ་མ་ཚད་ལ་ལུ་ཅིག་གིས་ཁྱིམ་ཚུ་རྐྱབ་ཚར་ཏེ་ཡོདཔ་ལས་ཚོང་ཁང་ཡང་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་མི་ཚུ་གིས་ཁོང་གི་ཚོང་ལཱ་འདི་ད་ལྟོ་ཡོད་པའི་ཁྲོམ་གསརཔ་གི་ལྟག་ལུ་གནས་སྐབས་ཀྱི་ཁྱིམ་ཚུ་ནང་ལས་ཚོང་འབྲེལ་འཐབ་སྡོད་ནུག། དེ་དང་གཅིག་ཁར་ད་རེས་སའི་ཇོ་བདག་ལ་ལུ་ཅིག་གིས་སྒྲིང་ཁྱིམ་ཚུ་ཁོང་ར་གཅིག་གིས་རྐྱབ་དོ་ཡོད་རུང་ལ་ལུ་ཅིག་ས་ཆའི་སྦོམ་ཆུང་དང་འཁྲིལ་ཏེ་གཅིག་ཁར་བསྡོམས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གྱི་ཐོག་ཚད་ཡང་ས་ཆའི་གནས་སྟངས་དང་བསྟུན་ལ་ལུ་ཅིག་གིས་ཐོག་གསུམ་དང་ལ་ལུ་ཅིག་གིས་ཐོག་གཉིས་སྦེ་རྐྱབ་དོ་ཡོདཔ་ཨིན་མས། ཨིན་རུང་ལོ་ངོ་མང་རབས་ཅིག་གི་ཧེ་མ་ལས་ཁྲོམ་སྦེ་ཆགས་ཏེ་ཡོད་མི་དར་དཀར་དཔལ་ལ་ཁྲོམ་རྙིངམ་འདི་ད་རེས་ཡང་རྒེད་འོག་11གི་ཚོང་འབྲེལ་འཐབ་སའི་ཁྲོམ་ཅིག་སྦེ་ར་ཡོདཔ་ཨིན་མས། ཧེ་མ་ཟེརཝ་ད་འདི་ད་ལེགས་ཤོམ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨ་ཙི་མ་ཟེར་ད་ང་བཅས་ནཱ་མི་བདུན་བརྒྱད་དེ་ཅིག་གིས་ནཱ་བིལ་ཌིང་བཟོ་མི་འདི་འགོ་བཙུགས་ཡི། ང་བཅས་ཏེ་ལ་ལུ་གིས་གྲུབ་ཚར་སྦེ་ལ་ལུ་ཚོང་ཁང་འདི་ཚུ་སྤོ་ཚར་ཡི་ནཱ། ཏེ་ད་རུང་མངམ་ར་ད་རུང་མ་ཤེས་པར་འགོ་མ་བཙུགས་པར་ཡོད་ཟེར་ཞུ་ནི། ཨ་ནི་འདི་ད་མགྱོགས་པ་ར་ག་ར་གིས་འགོ་བཙུགས་འོང་ཟེར། ད་སམ་མར་སི་ཛན་ཨ་ནི་རྫོགས་སྦེ་འདི་ག་ར་གིས་འགོ་བཙུགས་ནི་བཟུམ་སྦེ་ར་འདུག། ཐ་གི་2027 གི། འགོ་དང་པ་ར་ང་བཅས་གནས་སྐབས་ཀྱི་ཁྲོམ་ཁར་ལོ་གཉིས་ཀྱི་དོན་ལས་སྤོ་སྟེ་ཡོད་རུང་འདི་ནང་ལོ་ལྔ་ལུས་སོ་ཡི། ཨིན་རུང་ད་རེས་ང་རའི་ཁྱིམ་གསརཔ་གྲུབ་སྟེ་འདི་ནང་སྤོ་སྦེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་ད་རེས་དར་དཀར་ན་ཁྲོམ་ཁ་ལུ་ཁྱིམ་རྐྱབ་མ་ཚུགས་པར་ཡོད་མི་ཚུ་ཁྱིམ་རྐྱབ་ནི་གི་ལཱ་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུཝ་ཅིག་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། དེ་ཡང་ཆརཔ་གི་དུས་ཚོད་ཁར་ཅ་ཆས་སྐྱེལ་འདྲེན་འབད་ནི་འདི་ལཱ་ཁག་འདུག་ཟེར་ཨིན་མས། དེ་དང་གཅིག་ཁར་དར་དཀར་ན་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཁྲོམ་འདི་རྒྱ་སྐྱེད་འབད་ནི་གི་དོན་ལས་ཉེན་སྲུང་གི་རྩིགཔ་རྐྱབ་ནི་དང་ཆུའི་ཡུར་བ་བཏོན་ནི་དེ་ལས་འཁོར་ལམ་ཚུ་བཏོན་ནི་ཡོདཔ་ཨིན་མས། ཏེ་སྒྲིང་ཁྱིམ་ཚུ་རྐྱབ་ཚར་བའི་ཤུལ་ཁྲོམ་འདི་ནང་སྒྲིང་ཁྱིམ་20དེ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཨ་རྟག་འབད་བ་ཅིན་ཧཱ་ལུ་ཀར་དང་ནཱ་དེ་ལས་ཀེ་བ་གི་ལཱ་ལུ་ཤུགས་བཏོན་དོ་ཡོད་རུང་ད་རེས་ནངས་པ་ཨེ་མ་གི་ལཱ་འབད་དེ་འོང་འབབ་འོ་ཏོག་ཏོ་བཟོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཧཱ་འདི་ས་བསིལ་ས་འབདཝ་ལས་ཨེ་མ་གི་ཐོན་ཤུགས་དེ་སྦེ་ཐོན་པའི་རེ་བ་མ་བསྐྱེད་ཟེར་ཨིན་མས། ད་རུང་མི་ཚུ་གིས་ཨེ་མ་གི་ལཱ་འདི་རྒྱ་སྦོམ་སྦེ་འབད་ནིའི་རེ་བ་ཡོད་ཟེར་བཤད་ཅི། ཨེ་མའི་ལཱ་འབད་མི་ཅིག་གཡུས་ཚུ་རྒེད་འོག་ཀ་ན་གཡུས་ཚན་ནང་ལས་སྐྱེས་ལོ་32ལང་མི་པདྨ་ཐོང་འཛོམས་ཨིན་མས། ཏེ་མོ་གིས་ཨེ་མའི་ལཱ་འགོ་དང་པ་ར་སྤྱི་ལོ་2019ལུ་དུམ་གྲ་ཅིག་བཙུགས་ཡོདཔ་ད་དེ་ཡང་མང་ཤོས་ཅིག་ར་ཁྱིམ་ནང་བཟའ་ནི་གི་དོན་ལུ་ཨིན་མས། ཨིན་རུང་ཤུལ་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཞིབ་དཔྱད་ཅིག་འབད་ལྟ་བའི་སྐབས་ལུ་ཧཱ་ལུ་ཨེ་མའི་ལཱ་འདི་ལེགས་ཤོམ་འོང་ནི་ཨིནམ་སྦེ་འོས་འབབ་མཐོང་ནུག། དེ་གིས་སྦེ་པདྨ་དང་མོ་རའི་བཟའ་ཚང་གིས་ཨེ་མའི་ལཱ་འདི་རྒྱ་སྐྱེད་འབད་ནི་གི་འགོ་བཙུགས་ཡོདཔ་མ་ཚད་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། ཏེ་ཨ་ནི་ཀྲོབ་ཀཊ་འབད་ད་འབདཝ་ད་ལུ་ང་བཅས་ཀྱི་ནཱ་སྤུ་ན་ཁ་ལས་མངམ་སྦེ་ཏེ་ནཱ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལས་སོན་ཤུགས་མངམ་ཐོབ། ཏེ་དེ་ལས་ལས་འགུལ་གྱི་ཧོང་ཏོ་ལས་ཨ་ནཱ་མལ་ཆིང་འདི་ཚུ་འབད་ཡི་ལགས་ཧེ་མ། ད་དུས་ཅི་འབདཝ་ད་འདི་ང་བཅས་ར་གིས་ནུག་འདི་འབད་ཡི། ཏེ་ལས་འགུལ་འདི་མཇུག་བསྡུ་ཡི་ལགས། ཏེ་ཨ་ནི་འབདཝ་ད་ལུ་མལ་ཆིང་གི་ནང་འདི་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་པས་པ་ལགས། ཝི་ཌིང་འདི་ཚུ་གནམ་མེད་ས་མེད་འབད་དགོཔ་མིན་འདུག། ཏེ་ཚར་གཅིག་ར་ཨིན་པས་ལགས། ལཱ་འདི་བཙུགསཔ་ད་ཙམ་ཅིག། ཏེ་དེ་ལས་ཐོན་ཤུགས་འདི་གནམ་མེད་ས་མེད་ང་བཅས་ཀྱིས་ཨ་ནི་མལ་ཆིང་མ་འབདཝ་ད་ཨ་ནི་གི་བར་ན་ཁྱད་པར་འདི་སྦོམ་སྦེ་ར་ཚོར་ཟེར་ཞུ་ནི་ལགས། ཏེ་ད་རེས་མོ་རའི་ཁྱིམ་གྱི་མཐའ་འཁོར་འདི་ཨེ་མ་ཚུ་བཙུགས་ཡོདཔ་མ་ཚད་སྔོ་ཚལ་ཤིང་ཁྱིམ་ཚུ་ནང་རླངས་འབདཝ་ད་ཚུ་ཡང་བཙུགས་ཡོདཔ་ཨིན་མས། དེ་ལས་འདི་ནང་ལས་བསྡུ་མི་ཐོན་ཤུགས་ཚུ་སྤ་རོ་དང་དགེ་ལེགས་ཕུག་ལུ་བཙོང་དོ་ཟེར་བཤད་ཅི། ཐོན་ཤུགས་ཀྱི་ཐད་ཁར་འབད་བ་ཅིན་ཏེ་གླ་མེན་དང་བཟུམ་ཅིག་འབད་བ་ཅིན་གི་རིན་ཧའུསི་བཞི་ལགས་2500kg་དེ་ཅིག་སོང་ཡི་ལགས། ཏེ་དེ་ལས་ཨེ་མ་བཟུམ་ཅིག་འབད་བ་ཅིན་ཏེ་ང་གིས་ཨ་ནི་ཝེཊ་ཨེ་མ་ལགས་མེན་སྨོ། ཨེ་མ་ལོནམ་སྦེ་ར་65་བོ་ར་དེ་ཅིག་སོང་ཡི་ལགས། ཏེ་དེ་ལས་ལ་ལུ་སྐམ་སྦེ་རའུནཌ་30kg་དེ་ཅིག། ཏེ་ན་ཧིང་ལས་པདྨ་གིས་ཨེ་མའི་ལཱ་འདི་ཚོང་འབྲེལ་གྱི་དོན་ལུ་འབད་ནི་འགོ་བཙུགས་ནུག། དེ་དང་གཅིག་ཁར་རྫོང་ཁག་སོ་ནམ་འགོ་དཔོན་གྱིས་སླབ་མི་ནང་རང་བཟའ་ནི་གི་དོན་ལུ་ཨེ་མའི་ལཱ་འབད་མི་གི་གྱངས་ཁ་འདི་ཡར་སེང་འགྱོ་དེས་ཟེར་ཨིན་མས། དེ་བཟུམ་སྦེ་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལཝ་ད་ན་ཧིང་ཧ་ལས་ཨེ་མ་མེ་ཊིག་ཊོན་40ལྷགཔ་ཅིག་བཏོན་ཡོདཔ་ཨིནམ་ད་ཨེ་མའི་ལཱ་འབད་མི་600ལྷགཔ་ཅིག་ཡོདཔ་སྦེ་བཀོད་ནུག། ཧ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འབྲུག་པའི་ལུས་རྩལ་བརྩོན་མཆོག་གིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁོ་གི་གཟུགས་རིང་ཚད་སེན་ཊི་མི་ཊར་182འབད་མི་ལུས་རྩལ་གྱི་གཟུགས་གཞི་འགྲན་བསྡུར་དབྱར་ཁ་ནང་དོ་འགྲན་འབད་ནུག། དབྱར་ཁ་འདི་ནང་ལས་ཨུཛ་བེ་ཀི་སི་ཐན་གྱིས་གསེར་གྱི་རྟགས་མ་དང་རྒྱ་གར་གྱིས་དངུལ་གྱི་རྟགས་མ་ཐོབ་ནུག། འགྲན་བསྡུར་ལས་རིམ་ནང་ལས་རྟགས་མ་ཐོབ་མི་འབྲུག་པའི་ལུས་རྩལ་ཁོ་རྐྱངམ་ཅིག་ར་ཨིན་མས། ཏེ་ལུས་རྩལ་ཨོ་རྒྱན་པདྨ་གི་གཟུགས་རིང་ཚད་སེན་ཊི་མི་ཊར་170ཚུན་འབད་མི་དང་སྐྱེས་ལོ་35ཡན་ཆད་འབད་མི་གཟུགས་གཞི་དབྱར་ཁ་གཉིས་ཀྱི་ནང་ལུ་དོ་འགྲན་འབད་དེ་ཡོད་རུང་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་ནང་གོ་སྐབས་ཐོབ་མ་ཚུགསཔ་ཨིན། ལས་རིམ་འདི་ནང་རྒྱལ་ཁབ་28ལས་ལུས་རྩལ་350གིས་དོ་འགྲན་འབད་དོ་ཡོདཔ་ཨིན་མས། སྤྱི་ལོ་2025གི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་སོཔ་ཨིན། དེ་སྒང་རྒྱ་གར་གྱིས་གོལ་8བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགསཔ་ཨིན། ཏེ་འབྲུག་པའི་སྡེ་ཚན་གྱི་ཤུལ་མ་གི་རྩེད་འགྲན་འདི་གཟའ་ཕུར་བུའི་ཚེ་ལོག་སྟེ་ར་རྒྱ་གར་དང་གཅིག་ཁར་འབད་ནིའི་ལས་རིམ་འདུག། Good interception there by Avishta Basnet. A shot put in, and that is an གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། ཕུན་ཚོགས་གླིང་ལུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རོང་ཆུ་བྲི་སྟེ་འགྲོ་འགྲུལ་འཐབ་མི་དང་ས་གནས་དེ་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་འབྲུག་པའི་ལུས་རྩལ་བརྩོན་མཆོག་གིས་ཟངས་ཀྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་དུད་གཉེར་སྤོ་ནི་དང་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་མགོ་གཉེར་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསར་ཆས་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45318དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་ཁང་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་ཁང་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPFགི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPFགི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནོད་འབུབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail. ཀོམ་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། བདུན་ཕྲག་ལྟར་ཕུལ་སྲོལ་ཡོད་མི་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རེས་འཛམ་གླིང་སྤྱིར་བཏང་གི་གནས་སྟངས་ནང་ལུ་བལྟ་བ་ཅིན་ཁྲིམས་འགལ་གྱི་བྱ་ངན་ཁྲིམས་འགལ་གྱི་ལཱ་འདི་ཚུ་ནང་ལུ་ཁྲིམས་འགལ་མཐོ་ཤོས་བཞི་པ་འདི་རི་དྭགས་སེམས་ཅན་གྱི་ཚེ་སྲོག་འདི་ཚུ་ཏེ་ཚུལ་མིན་གྱི་ཐོག་ལས་གིས་སྦེ་སྲོག་གཅོད་འབད་ནག་ཚོང་འཐབ། དེ་ལས་ཚུལ་མིན་གྱི་ཐོག་ལས་ཤ་བདའ་མི་འདི་མཐོ་ཤོས་བཞི་པ་ནང་ཚུད་དེ་གིས་སྦེ་འདུག་ཟེར། ད་གནས་སྟངས་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་ཤརཝ་ཨིན་ན། སྟབས་བདེཝ་མ་བདེཝ་འདི་ཚུ་སེལ་དགོ་པ་ཅིན་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་ཐབས་ཤེས་དང་གནས་སྐབས་འཆར་གཞི་གི་རིམ་པ་ཚུ་སྒྲིག་སྟེ་གིས་སྦེ་འདི་ཚུ་གདོང་ལེན་འབད་ནི་ནང་ལུ་གྲ་སྒྲིག་འདི་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྦེ་ཞུ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་གེ་ཟེར། དེ་གི་དོན་ལུ་ད་རེས་སྐུ་མགྲོན་བཞི་ནཱ་བཞུགས་ཏེ་གིས་སྦེ་ཡོད་ལགས། ད་སྐུ་མགྲོན་དང་པ་འདི་ཨིན་པ་ཅིན་དྲུང་འཚོ་བསྟན་སྒྲོལ་དབང་འདུས། ཁོ་ར་བཟུམ་ཅིག་འབད་བ་ཅིན་ནང་པ་གསོ་བ་རིག་པའི་སློབ་ཚོགས་ནང་ལས་ཨིན་ཟེར། དེ་བཟུམ་སྦེ་ང་བཅས་གཞུང་གྲྭ་ཚང་གི་ངོ་ཚབ་སྦེ་མཁན་པོ་འཇིགས་མེད་ཚེ་དབང་བྱོན་གནང་ཡི། བྱོན་པ་ལེགས་སོ་ལགས། དེ་བཟུམ་སྦེ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ཨིན་པ་ཅིན་ནགས་ཚལ་གཙོ་འཛིན་འགོ་དཔོན་འོགམ་ཀུན་དགའ་ནོར་བུ། དེ་བཟུམ་སྦེ་ར་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ནང་ལས་ནགས་ཚལ་དང་སྐྱེ་ལྡན་ལས་རིམ་མཁས་མཆོག་རྟ་མགྲིན་ནཱ་བཞི་གིས་ད་རེས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར། ད་དང་པ་ར་ང་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ནང་ལས་སྦེ་འགོ་བཙུགས་དགོ་འདྲས་ཟེར། ད་ཅི་ང་ར་གིས་གོང་ལས་ཧམ་ཆ་ཅིག་འདི་ཞུ་ཡི་ལགས། ཨིན་རུང་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། སྤྱིར་བཏང་འཛམ་གླིང་ནང་ལུ་དེ་བཟུམ་རི་དྭགས་སེམས་ཅན་ཚུ་ནག་ཚོང་འཐབ་མི་དེ་ལས་ཚུལ་མིན་གྱི་ཐོག་ལས་ཤ་བདའ་མི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ནང་དོན་ནི་ལས་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་སུ་ཅིག་སྦེ་ལགས། ཁྲིམས་འགལ་གྱི་ཐོག་ལས་ཤ་བདའ་ནི་དང་དེ་ལས་རི་དྭགས་ཚོང་འབྲེལ་གྱི་དེ་རྒྱལ་སྤྱི་གི་གནས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་འཛམ་གླིང་རི་དྭགས་མ་དངུལ་གྱི་སྙན་ཞུ་2024ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་དེ་འདས་པའི་ལོ་ངོ་50གི་རིང་ལུ་དེ་རི་དྭགས་སེམས་ཅན་དང་དེ་བཟུམ་སྦེ་སྲོག་ཆགས་ཤིང་ནགས་ཀྱི་རིགས་འདི་ཚུ་དེ་བརྒྱ་ཆ་73དེ་ཅིག་གིས་དེ་མར་ཕབ་སོང་སྟེ་ཡོད་པའི་གི་སྙན་ཞུ་བཀོད་དེ་འདུག་ཟེར་ཞུ་ནི་ལགས། དེ་འདི་མ་ཚད་ད་རྒྱལ་སྤྱི་གི་ཡིག་ཚང་IUCN གི་ཁོང་གི་ཐོ་དེབ་དང་འཁྲིལཝ་འདྲཝ་ཅིག་འབད་བ་ཅིན་དེ་རི་དྭགས་དང་དེ་ལས་སྲོག་ཆགས་དེ་ལས་ཤིང་ནགས་ཀྱི་རིགས་སྟོང་ཕྲག་42ལྷགཔ་ཙམ་ཅིག་དེ་རབས་ཆད་ནི་གི་ཉེན་ཁ་ཡོད་པའི་ཚུལ་འདི་འདུག་ཟེར་ཞུ་ནི་ལགས། དེ་འདི་ཚུ་གི་རྒྱུ་མཚན་དེ་ལེ་ཤ་ཡོད་པའི་གི་གྲས་ལས་དེ་གཅིག་འདི་ཤ་བདའ་ནི་འདི་དང་ཁྲིམས་འགལ་གྱི་ཐོག་ལས་དེ་ཚོང་འབྲེལ་འཐབ་མི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་འགལ་གྱི་ཐོག་ལས་ཚོང་འབྲེལ་འཐབ་མི་གི་དེ་གནས་ཚད་འདི་བཟུམ་ཅིག་འབད་བ་ཅིན་ལགས། དེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ལགས། འཛམ་གླིང་ནང་ལུ་དེ་ཉེས་ཅན་གྱི་བྱ་བ་སྨོ་ལགས། ཀི་རི་མི་ནཱལ་ཨེག་ཊི་བི་ཊིས་ཞུ་མི་འདི་ཚུ་གི་ཨང་བཞི་པའི་གི་གྲངས་སུ་ལགས། ཏེ་འདི་བཟུམ་ཅིག་འདི་ནང་དོན་ཉིད་ལས་ཏེ་ གཞན་མི་འདི་ཚུ་འབད་བ་ཅིན་ད་སྨྱོ་རྫས་ཀྱི་དེ་ལས་ནག་ཚོང་འཐབ་ནི་འདི་བཟུམ་སྦེ་མཚོན་ཆ་གི་རིགས་ནག་ཚོང་འཐབ་ནི་དེ་ལས་ང་བཅས་ར་མི་ནག་ཚོང་འཐབ་ནི་འདི་ཚུ་ཨིན་མས་ལགས། ཨ་ནི་འདི་ཚུ་གཅིག་ཁར་དོ་འགྲན་ཚུགསཔ་སྦེ་ཏེ་གནས་ཚད་ཨ་ནི་བཟུམ་ཅིག་ཁར་ལྷོད་དེ་འདུག་ཟེར་ཞུ་ནི་སྦེ་ལགས། ཏེ་དེའི་ནང་དོན་ཉིད་ལས་ཏེ་ང་བཅས་ར་གི་ད་མ་དངུལ་གྱི་ནང་ལུ་བསྡོམས་རྩིས་ཕབ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་ཏེ་ཡུ་ཨེསི་ཌོ་ལར་ཐེར་འབུམ་20ལྷགཔ་ཅིག་ཏེ་འདི་ནང་ལུ་ཏེ་ཚོང་འབྲེལ་འཐབ་སྟེ་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ར་རི་དྭགས་ཀྱི་སེམས་ཅན་གྱི་རིགས་ཚུ་ཁྲིམས་འགལ་གྱི་ཐོག་ལས་ཚོང་འབྲེལ་འཐབ་འབདཝ་ད་ལུ་འདི་ཚུ་ཡང་ག་ཅི་ནང་ལུ་ལག་ལེན་འཐབ་སྟེ་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྔར་སྲོལ་གྱི་སྨན་ཊེ་ཌི་ཤ་ནཱལ་མེ་ཌི་སིན་ཟེར་སླབ་མས་ལགས། སྔར་སྲོལ་གྱི་སྨན་འདི་ཚུ་ནང་ལུ་ཡང་ལག་ལེན་འཐབ་མས། ཁྱབ་ཆེ་དྲགས་སྦེ་ལག་ལེན་འཐབ་སྟེ་འདུག་ལགས། དེ་བཟུམ་སྦེ་ང་བཅས་ར་བཟའ་འཐུང་གི་རིགས་འདི་ཚུ་ནང་ལག་ལེན་འཐབ་སྟེ་འདུག། དེ་བཟུམ་སྦེ་གྱོན་ཆས་ཀྱི་རིགས་ད་རུང་ནཱ་ཕེ་ཤཱན་ཟེར་སླབ་མས། ཨ་ནི་འདི་ཚུ་ནང་ལས་ཏེ་ཁྱབ་ཆེཝ་སྦེ་ར་ལག་ལེན་འཐབ་སྟེ་འདུག་ཟེར་ཞུ་ནི་སྦེ། དེ་ལས་ད་མི་མང་ཆེ་བ་ཅིག་གིས་རང་གི་སྒོ་ཁ་ལུ་གསོ་སྟེ་ཡོད་པའི་གི་རོ་ཁྱི་དང་བྱི་རིལ་བཟུམ་སྦེ་ཏེ་དེ་བཟུམ་སྦེ་རི་དྭགས་ཀྱི་རིགས་འདི་ཚུ་ཡང་གསོ་སྐྱོང་འཐབ་སྟེ་གི་སྦེ་བཞགཔ་ཨིན་པས་ཟེར་ཞུ་ནི་སྦེ་ལགས། ཏེ་དེ་གིས་མ་དོ་བར་དེ་ལས་རང་གི་ཁྱིམ་ནང་ལུ་སྨོ་ལགས་ཏེ་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཏེ་སེམས་ཅན་གྱི་ཆ་ཤས་འདི་ཚུ་དང་དཔེ་བཟུམ་ཅིག་འབད་བ་ཅིན་གླངམོ་ཆེ་གི་མཆེཝ་ཤཝ་གི་རྭཝ་ལ་སོགས་པ་འདི་ཚུ་ཡང་ཏེ་དེ་བཟུམ་སྦེ་བཞགཔ་ཨིན་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་རྒྱལ་སྤྱི་གི་ནང་ལུ་འདི་བཟུམ་སྦེ་གནམ་མེད་ས་མེད་ཚབས་ཆེན་གྱི་གནད་དོན་ཅིག་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་གནད་དོན་འདི་གནམ་མེད་ས་མེད་ཚབས་ཆེན་ར་འདི་མིན་འདུག་ལགས། མིན་ཏེ་འབད་ས་ཅིག་རུང་རྒྱལ་སྤྱི་གི་ནང་ལུ་འབྲུག་རྒྱལ་ཁབ་འདི་ཏེ་འདི་བཟུམ་གྱི་ཚོང་འབྲེལ་འཐབ་ས་གི་བརྒྱུད་ལམ་ཅིག་སྦེ་ཡང་ཏེ་བརྩི་སྟེ་འདུག་ཟེར་ཞུ་ནི་སྦེ་ལགས། ད་དེའི་ནང་དོན་ཉིད་ལས་ཡང་ཏེ་འདི་བཟུམ་གྱི་ཚོང་འབྲེལ་འཐབ་ས་གི་ད་ས་གོ་འདི་ཚུ་ང་བཅས་ར་ལྷོ་ཨེ་ཤི་ཡ་གི་ལུང་ཕྱོགས་འདི་ནང་ལུ་ཏེ་དར་ཁྱབ་སྦོམ་སྦེ་ཡོད་ནི་འདི་གིས་ཏེ་འབྲུག་རྒྱལ་ཁབ་འདི་ཡང་ཏེ་འདི་ནང་ལུ་ཉེན་ཁ་སྦོམ་སྦེ་ར་ཡོད་པའི་གི་ས་གོ་ཅིག་སྦེ་ར་བརྩི་སྟེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ནཱ་དྲུང་འཚོ་ལུ་ཞུ་དགོ་ནི་མས་ཟེར། ད་ང་བཅས་ར་གིས་མཇལ་ཏེ་འབད་རུང་ལུང་ཕྱོགས་ཁག་ནང་ལས་ཟེརཝ་འབད་ནི་མིན་འདུག། རང་གི་ཕམ་སྤུན་ཆ་ཟེརཝ་འབད་ནི་མིན་འདུག། ངོ་ཤེས་འདྲིས་ཤེས་རྒས་ཤོས་ཚུ་གིས་དོམ་མཁྲིས་རེ་གླ་རྩི་རེ་ང་བཅས་ར་སྨན་སྦེ་བཟའ་བ་ཅིན་འདི་གིས་གཟུགས་ཁམས་ལུ་ཕན་ཟེར། སེམས་ཅན་གྱི་སྲོག་གཅོད་དེ་གིས་སྦེ་ནང་པའི་སྨན་ནང་ཨིན་ཅི་མིན་ཅི་ར་ལག་ལེན་འཐབ་དགོ་ག་ཟེར། ཡང་ཅིན་སྔོ་ཤིང་དང་སྔོ་སྨན་གྱི་རིགས་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ལྟོ་ང་བཅས་ར་སེམས་ཅན་གྱི་ཡན་ལག་ཆ་ཤས་འདི་ཚུ་ལག་ལེན་འཐབ་མི་གིས་ཚང་མ་སྦེ་བཅོས་བཏུབ་ག་མི་བཏུབ་ག་ཅིག་ག་དེ་སྦེ་ཡོད་ག་ཅིག། ད་ང་བཅས་ར་ག་ཅི་ར་འབད་རུང་སྔོ་སྨན་འབད་རུང་ཤིང་སྨན་འབད་རུང་ས་སྨན་རྡོ་སྨན་སྲོག་ཆགས་ཀྱི་སྨན་ཟེར་ཐོན་འོང་པ་ལགས། ཨ་ནི་འབདཝ་ད་ལུ་སྨན་ཡོད་ཚད་ཅིག་ར་ཁོ་ར་ག་ར་འབྱུང་བ་བཞི་ལས་བརྟེན་ཏེ་གྲུབ་གྲུབཔ་འབད་ནི་འདི་གིས་སྨན་གྱི་སྤྱིར་བཏང་གི་དབང་དུ་བཏང་སྟེ་གིས་སྦེ་ད་ཨ་ནི་བཟུམ་ཅིག་ལུ་ནུས་པ་ཨ་ནི་བཟུམ་ཅིག་ཁོ་ར་གི་ད་ང་བཅས་ར་འབད་བ་ཅིན་ཝེ་ལུ་ཟེར་ཨ་ནི་གི་ཁོ་གི་པོ་ཊེན་སི་སླབ་མས་སྨོ། ནུས་པ་ཨ་ནི་བཟུམ་ཅིག་ཡོད་ཟེར་བཤད་དེ་སྦེ་གསུངས་ཏེ་ཡོད་ཟེར་ཞུ་ནི། ཨིན་ཅི་མིན་ཅི་ཤ་ཨ་ནི་འདི་ཆེད་དུ་མངགས་ཏེ་གིས་འདི་ཨིན་ཟེར། མཁྲིས་པ་ཨ་ནི་འདི་ཨ་ནི་ཨིན་ཟེར་མེན་པར་འབད་ཞིནམ་ལས་སྤྱིར་བཏང་གི་སྦེ་ལོ་རྒྱུས་སྦེ་ཨ་ནི་སྦེ་གསུངས་ཏེ་གིས་འབདཝ་ད་ལུ་ཏེ་ང་བཅས་ཀྱིས་ཏེ་རང་རང་སོ་སོ་གི་ལུང་ཕྱོགས་དང་ཏེ་འདི་ཚུ་ནང་ལུ་སྨན་ཐོབ་མ་ཐོབ་དང་ལ་ལུ་ཅིག་དཔེ་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་གསོ་བ་རིག་པ་འདི་ཧ་ལམ་ཅིག་ཡང་སྦེ་གངས་ཅན་ལྗོངས་ལས་དར་འོངམ་ད་ལུ་ཏེ་ཨ་ནི་བཟུམ་མའི་གནས་སྟངས་སེམས་ཅན་ཨ་ནི་བཟུམ་འདི་ཚུ་ག་ཏེ་ལུ་མངམ་ཐོབ་ཨིན་ན། ནང་པའི་སྨན་ཟེར་མི་འདི་ར་ང་བཅས་ར་གི་གདོང་ཁར་སྦོ་ལོགས་ཁར་གཞན་ཁ་ལས་ཐག་རིང་ས་འགྱོ་མ་དགོཔ་སྦེ་ཡོད་མི་འདི་ཚུ་ལག་ལེན་འཐབ་ནི་གི་སྲོལ་འདི་ཨ་ནི་སྦེ་ཡར་སོ་འདུག་པ་ལགས། ད་ཨ་ནི་ལས་སྲོག་ཆགས་ཀྱི་སྨན་ད་དཔེ་འབད་བ་ཅིན་མཁྲིས་པ་ལོ་དེ་ལས་འདི་གི་ཝང་ལོ་ཡོད་པ་ལགས། ད་ཨ་ནི་བཟུམ་མའི་གི་འདི་ཚུ་གི་ཚབ་འདི་ཏེ་སྔོ་སྨན་མི་བཏུབ་ག་ཟེར་མི་འདི་ཏེ་ཐད་རི་བ་རི་བཏུབ་སྦེ་ཡོད་ཟེར་ཞུ་ནི། ཏེ་ཁོ་ར་ང་བཅས་ར་གི་ཕྱི་མའི་རྒྱུད་ཟེར་རྒྱུད་བཞི་ཡོད། རྒྱུད་བཞི་གི་ཏེ་ཐ་མ་ཕྱི་མའི་རྒྱུད་ལེའུ་12པའི་ནང་ལུ་འོན་ཀྱང་རྩི་བའི་ནུས་པ་སྔོ་རང་ཆེ་ཟེར་ཁོ་ར་གིས་ར་ཨ་ནི་གསུངས་ཏེ་ཡོད་ལགས། ཨ་ནི་རྩི་ཟེར་མི་འདི་དཔེ་འབད་བ་ཅིན་ཨ་ནི་སྲོག་ཆགས་ལས་འདོན་མི་གི་ཨ་ནི་ཚུ་རྩི་སྨན་སྦེ་རྩིཝ་མས་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྔོ་འདི་ལུ་གནམ་མེད་ས་མེད་ནུས་པ་བསམ་གྱིས་མ་ཁྱབ་པ་ཡོད་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱི་ད་ནང་པའི་སྨན་ནང་ལུ་ལག་ལེན་བཟུམ་ཅིག་འབད་རུང་ཧེ་མ་ཏེ་དཔེ་འབད་བ་ཅིན་གླ་རྩི་དོམ་མཁྲིས་འདི་ཚུ་ཏེ་ཨ་ཙི་རེ་ལག་ལེན་འཐབ་སྟེ་ཡོད་པ་ལགས། ཏེ་ཤུལ་ལས་ད་ལྟོ་ང་བཅས་ར་གི་ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་འཛམ་བུ་གླིང་སྤྱིར་བཏང་ནང་ལུ་མ་བཏུབ་མ་ཚད་ད་མ་རོ་ནཱ་མཁན་པོ་གིས་གསུང་ནི་འོང་ཆོས་ཀྱི་ཁ་ཐུག་ལས་མ་བཏུབ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་ཚུ་ད་དཔེ་འབད་བ་ཅིན་གླ་རྩི་གི་ཚབ་འདི་ཚུ་བྱ་རྒོད་སྤོས་ཟེར། དེ་ལས་དོམ་མཁྲིས་ཀྱི་ཚབ་འདི་ཚུ་ཨ་ནི་སྔོ་སྨན་ར་ཨིན། ང་བཅས་ཡར་གླིང་བཞི་ལས་ཐོབ། དུམ་ན་དོམ་མཁྲིས་ཟེར་ཨ་ནི་ཚུ་ཡང་ཞིབ་འཚོལ་འབད་ད་ལུ་བལྟཝ་ད་ལུ་དྲིམ་དང་རོ་དང་ཨ་ནི་འདི་ཚུ་ཡང་ཧ་ལམ་ཆ་མཚུངས་པ་སྦེ་ནུས་པ་ཡང་ཏེ་ཐོན་འབད་ནི་འདི་གིས་ཏེ་ཨ་ནི་ང་བཅས་ཀྱིས་ཏེ་ད་ཨ་ནི་ཚབ་འདི་ཚུ་ཏེ་ཁོ་ར་གི་གཞུང་ནང་ཡང་མ་བཏུབ་སྦེ་མ་གསུངས་པས། དེ་ལས་ཏེ་ང་བཅས་ར་གི་ད་ལྟོ་ངོ་མ་སྦེ་ད་རེས་ནངས་པའི་གི་སའིན་ཊི་ཕིག་གི་བེསི་འབད་དེ་སྦེ་ཞིབ་འཚོལ་གྱི་ཨ་ནི་སྒྲུབ་བྱེད་དང་འཁྲིལ་རུང་ཡང་ཏེ་ཧ་ལམ་ནུས་པ་འདི་ཏེ་ང་ད་ཅི་ཞུ་བཟུམ་སྦེ་མས། ཏེ་ང་བཅས་ར་གི་སྲོག་ཆགས་འབད་རུང་སེམས་ཅན་འབད་རུང་སྔོ་སྨན་འབད་རུང་ཤིང་འབད་རུང་སྐྱེ་ས་འདི་ས་འབྱུང་བ་བཞི་མས་པ། ད་ཨ་ནི་འབདཝ་ད་ལུ་ནུས་པ་འདི་ཏེ་ཨ་ནི་ཡོདཔ་སྦེ་ཐོན་ནི་འདི་གིས་ཏེ་ང་བཅས་ཀྱིས་ད་ཨ་ནི་ཚུ་འདི་ཏེ་ད་ལག་ལེན་འཐབ་དགོཔ་མེད་ལགས། ཏེ་ཨ་ནི་འབདཝ་ད་ལག་ལེན་ཡང་ང་བཅས་ཀྱིས་ད་ལྟོ་ཨ་ནི་ཚབ་འདི་ཚུ་ད་ཨ་ནི་ལག་ལེན་འཐབ་ནི་འགོ་བཙུགས་ཏེ་ཡོད། ད་ལྟོ་ཅིག་ཨ་ཙི་ཅིག་འབོར་ཆེ་སུ་ཅིག་དང་མང་སུ་ཅིག་འཐབ་མི་འདི་ད་འདི་སེམས་ཅན་གྱི་ནད་གཞི་བཟུམ་ཅིག་ཨིན་པ། ཨ་ནི་ང་བཅས་ར་གི་གི་ཝང་ཟེར་ད་གླངམོ་ཆེ་དང་བཟུམ་ སེམས་ཅན་སྦོམ་འདི་ཚུ་ལས་ཐོན་མི་གི་ཅིག་མས། ད་ང་བཅས་ར་གི་ཨ་ནི་འབད་བ་ཅིན་ད་རེས་ནངས་པའི་ཚན་རིག་ལས་འབད་བ་ཅིན་ཨ་ནི་གོལ་སི་ཊོན་བཟུམ་ཨ་ནི་བཟུམ་ཨིན་མས་པ། ལགས། འདི་ཚུ་ནང་ལུ་སེམས་ཅན་མ་པ་ལས་ར་ང་བཅས་ར་གི་ཤི་ཤིཝ་ཡང་ན་བསད་བསདཔ་ཏེ་ཨ་ནི་བཟུམ་མའི་གི་འདི་ཨིན་ཅི་མིན་ཅི་རི་ཁ་གི་སེམས་ཅན་མེན་མས་པ། ང་བཅས་ར་གི་སྒོ་ནོར་གྱི། ལགས། ད་ཨ་ནི་བཟུམ་འདི་ཚུ་ཨ་ནི་གི་ཚབ་ཡང་འདི་ཚུ་ཡང་ཨ་ཙི་ལཱ་ཁག་འདུག་ཟེར་ཏེ་གིས་སྦེ་ད་ཨ་ནི་གི་ཚབ་ཡང་ང་བཅས་ར་གི་སྨན་ད་ལུག་རུ་སེར་པོ་ལོ་དེ་ལས་འདི་ད་ནངས་པ་ཤི་ལ་ཇིད་ཟེར་སྨོ་ལགས། བྲག་ཞུན། ད་ཨ་ནི་ཚུ་འདི་ང་བཅས་ཀྱིས་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་ཨ་ནི་འདི་མཐིལ་ཕྱིན་ཏེ་ཞིབ་འཚོལ་འདི་མ་འགྱོ། ཧ་ལམ་ང་བཅས་ར་གི་ལི་ཊ་རེ་ཅར་བེསི་སྦེ་ད་ཁོ་ར་གི་གསོ་བ་རིག་པའི་གི་གཞུང་ནང་ལུ་གསུངས་མི་གི་ཨ་ནི་གི་ནུས་པ་ཨ་ནི་སྦེ་རོ་ཨ་ནི་སྦེ་ཟེར་བལྟཝ་ད་ལུ་ལགས་སོ། ཧ་ལམ་འདྲ་སུ་ཡོད་ནི་འདི་གིས་ཏེ་ཨ་ནི་ཚུ་ང་བཅས་ཀྱིས་ཚབ་ལག་ལེན་འཐབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི། ལགས་སོ། ད་མ་གོ་སྐབས་འཕྲོ་མཐུད་དེ་གིས་སྦེ་ད་མ་ཞུ་དགོ་ནི་མས། ད་ལྟོ་གི་ནང་ལུ་ལག་ལེན་སེམས་ཅན་གྱི་འདི་ཚུ་ལག་ལེན་འཐབ་ནི་མེན་པར་ལག་ལེན་འཐབ་བཏུབ་སྔོ་སྨན་གྱི་རིགས་ཡང་ཡོད་ཟེར་ཁུངས་མ་བཏུབ་བཏུབ་སྦེ་བཀོད་གནང་ཡི། ད་ནཱ་མཁན་པོ་གི་ཁ་ཐུག་ལས་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལུ་ཅིག་ད་དཔེ་བཟུམ་ཅིག་འབད་བ་ཅིན་བུམ་པའི་གི་མགྲོན་ཡང་ཨིན་པས་ལགས། རྨ་བྱ་མདོངས་སྒྲོ་ལག་ལེན་འཐབ་མས་ཟེར། དེ་བཟུམ་སྦེ་ལྷ་ཁང་དང་དགོན་སྡེ་རྫོང་གཞིས་ཁག་གི་ཏེ་མཆོད་བཤམས་ཀྱི་གདོང་ཁ་ལས་ཕར་གླངམོ་ཆེ་གི་མཆེཝ་མས་ལགས། ཨ་ནི་སྦེ་ལག་ལེན་འཐབ་འབདཝ་ད་ཆོས་ཕྱོགས་ཀྱི་ཁ་ཐུག་ལུ་འདི་ཚུ་ཨིན་ཅི་མིན་ཅི་ལག་ལེན་འཐབ་དགོ་པའི་གི་རྣམ་གཞག་ཅིག་ཡོད་ག་ཟེར། ང་བཅས་ར་གི་མཆོད་བཤམས་ནང་ལས་ཕར་ད་མཆོད་པའི་གི་བྱེ་བྲག་ནང་ལས་ཏེ་ད་བུམ་པའི་གི་ཁ་རྒྱན་འདི་རྨ་བྱ་གི་སྒྲོ་འདི་ཚུ་བཙུགས་ཨ་ནི་བཟུམ་འབད་དགོ་མི་འདི་ཏེ་ད་དུས་དང་ཕུ་ལས་ར་ད་རུང་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་སུ་ཏེ་བུམ་པ་ཡང་མིན་འདུག་ལགས། ཏེ་རྒྱ་གར་ནང་ལུ་ཏེ་ད་ཆོས་འདི་ར་མ་གཏོགས་ཅིག་ལུ་ཏེ་ད་སྟོན་པའི་གི་རྫས་ཆ་རྫས་དང་ཨ་ནི་མཆོད་ཆས་ཀྱི་རིགས་གནམ་མེད་ས་མེད་ཅིག་མིན་འདུག་ལགས། ཨིན་རུང་ར་དེ་གི་སྐབས་སུ་ཏེ་ད་རྒྱ་གར་ནང་ལུ་ཏེ་རྒྱལཔོ་ཏེ་ལུང་ཕྱོགས་རེ་རེ་ནང་ལུ་རྒྱལཔོ་རེ་རེ་ཡོདཔ་ད་ལུ་ཨ་ནི་རྒྱལཔོ་འདི་ཚུ་གི་ཕྱག་ལུ་ད་ཏེ་ཨ་ནི་ཁོང་གི་གཡས་དང་གཡོན་ལས་བསིལ་ཡབ་ཟེར་ང་བཅས་ད་རེས་ནངས་པ་བཞིན་རླུང་ཡབ་བཟུམ་ཅིག་ཨིན་པས་ལགས། ད་ཨ་ནི་བཟུམ་ནང་ལུ་ཏེ་རྨ་བྱ་སྒྲོ་འདི་ཚུ་ལག་ལེན་འཐབ་སྦེ་དེ་སྦེ་སྡོད་ནུག་ལགས། ཏེ་ཤུལ་ལས་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་སངས་རྒྱས་ཀྱི་བསྟན་པ་འདི་ཡར་ལུ་དར་བ་གིས་མ་ཚད་ཏེ་ད་དེ་ལས་འདི་ང་བཅས་ར་གི་གསང་སྔགས་རྡོ་རྗེ་ཐེག་པའི་བསྟན་པ་འདི་ཡར་དར་འོང་པའི་སྐབས་སུ་ལུ་དེ་ལས་འདི་སྔགས་ཀྱི་གཞུང་འདི་ཚུ་ཡར་དར་འོང་པའི་སྒང་ལས་དེ་ལས་འདི་བུམ་པ་དེ་ལས་བུམ་པའི་གི་མགྲོན་ཡབ་འདི་ཚུ་ག་ར་ཏེ་དེ་ལས་འདི་མཆོད་ཆས་མཆོད་རྫས་ཀྱི་རིགས་ལེ་ཤ་ཅིག་ར་ཏེ་དེ་སྦེ་དར་འོང་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཏེ་ད་བུམ་པའི་གི་ཧེ་མ་རྒྱ་གར་ནང་ལུ་འབདཝ་ད་ལུ་ཏེ་བུམ་པའི་གི་མགྲོན་ཡབ་འདི་རྨ་བྱ་གི་སྒྲོ་འདི་ཏེ་ད་བྱབས་ཁྲུས་ཕར་ལུ་རླུང་སེལ་ནེམ་བཟུམ་ཅིག་འབད་ནི་འདི་གིས་ཏེ་དེ་ལས་བུམ་པ་གི་མགྲོན་ཡབ་འདི་ཏེ་དེ་ལས་ང་བཅས་ཀྱི་ཁྲུས་གསོལ་རེ་འབད་ཏེ་དེ་ལས་འདི་བྱབས་ཁྲུས་རེ་གནངམ་ད་ལུ་ཏེ་བྱབས་པ་ཟེར་ཕར་ལུ་ནད་གཞི་འདི་ཚུ་དག་བཏང་ནི་གི་ཏེ་དེ་ལས་འདི་ལག་ཆ་བཟུམ་ཅིག་སྦེ་ཏེ་དེ་ལས་འདི་ཨ་ནི་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ད་རེས་ནངས་པ་ཏེ་ད་ར་བུམ་པ་གི་མགྲོན་ཡབ་ནང་ལུ་ཏེ་རྨ་བྱ་གི་སྒྲོ་འདི་དགོ་པས། ཏེ་ཨ་ནི་འབད་ནི་འདི་གིས་ཏེ་དེ་ལས་ཉོ་མི་གིས་བཟོ་མི་གིས་ཏེ་བཟོ་ཏེ་བཙོང་མི་གིས་བཙོང་འབདཝ་ད་ལུ་ཏེ་གནོད་པ་འདི་ཕར་སེམས་ཅན་རྨ་བྱ་འདི་ལུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་གྱི་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་ང་བཅས་ཀྱིས་ཏེ་དེ་སྦེ་མ་དགོ། ཨིན་རུང་ར་ཏེ་ད་ཨིན་ཅི་མིན་ཅི་ཏེ་རྨ་བྱ་གི་སྒྲོ་ཡོད་པ་ཅིན་ཏེ་ད་ལེགས་ཤོམ་ཨིན་པས། ཨིན་དེ་ར་འབད་ས་ཅིག་རུང་ཏེ་ད་ལྟོ་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་རྨ་བྱ་གི་སྒྲོ་མེད་དེ་འབད་ས་ཅིག་རུང་ཏེ་ད་བཏོན་ཏེ་གིས་ད་རེས་ནངས་པ་གི་དུས་ཚོད་ལུ་འཕྲུལ་རིག་ཡར་རྒྱས་འགྱོ་སྟེ་གིས་སྦེ་ཏེ་བུམ་པའི་གི་མགྲོན་ཡབ་ཏེ་དེ་ལས་རྨ་བྱ་སྒྲོ་ཅོག་ར་འཐདཔ་འགྱིབ་ཀྱིས་བཟོ་བཟོཝ་དེ་ཚུ་ཡང་ཏེ་ལག་ལེན་འཐབ་ས་ཏེ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་གཅིག་འདི་ང་བཅས་ཀྱི་ཏེ་དེ་ལས་གླང་ཆེན་གྱི་མཆེ་བ་འདི་ད་འདི་ང་རའི་ཁ་ཐུག་ལས་ད་རང་བཞིན་གྱི་མནོ་བསམ་ཅིག་བཏང་སྦེ་ཞུ་བ་འདྲཝ་ཅིག་འབད་བ་ཅིན་ཏེ་གླང་ཆེན་གྱི་མཆེ་བ་འདི་ཏེ་ད་ནོར་བུ་རིན་པོ་ཆེ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གིས་ཚོགས་རྫོགས་དགོ་པ་ཅིན་ཏེ་ཡུལ་དམ་པ་ལུ་མཆོད་པ་ཕུལཝ་ད་ལུ་དམན་པ་ལས་ཕུལ་ཏེ་འབད་ས་ཅིག་རུང་མ་བཏུབ་སྟེ་མིན་འདུག། ཨིན་རུང་འབད་ཚུགས་པ་ཅིན་ཏེ་ད་རིན་པོ་ཆེའི་བྱེ་བྲག་ཅིག་ར་ཕུལ་ཚུགས་པ་ཅིན་ཏེ་བསོད་ནམས་ཀྱི་ཚོགས་རྫོགས་པའི་གི་ཐབས་འབད་ནི་འདི་གིས་ཏེ་དེ་ལས་ཏེ་དུས་དང་ཕུ་འབདཝ་ད་ལུ་ཏེ་དེ་ལས་གླངམོ་ཆེ་གི་མཆེཝ་འདི་ཚུ་ཏེ་གཡས་དང་གཡོན་ལས་མཛེས་ཆ་ཡོད་པའི་ཁར་ལུ་ཏེ་ནོར་བུ་རིན་པོ་ཆེ་གི་བྱེ་བྲག་ཅིག་འབད་འབད་ནི་འདི་གིས་ཏེ་དེ་སྦེ་ཕུལ་བའི་གི་སྲོལ་དར་དོ་མེན་ན་ཟེར་ཏེ་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་རེས་ནངས་པའི་དུས་ཚོད་ལུ་ཏེ་ཨིན་ཅི་མིན་ཅི་ལྷ་ཁང་གསརཔ་བཞེངས་དེ་ལས་འདི་ནང་ལུ་ཨིན་ཅི་མཆོད་བཤམ་ཅིག་བཙུགས། མཆོད་བཤམ་བཙུགས་པའི་སྒང་ལས་ད་གཡས་དང་གཡོན་ལས་ཏེ་ད་གླངམོ་ཆེ་གི་མཆེཝ་དགོ་ཟེར་ཏེ་དེ་བཟུམ་འདི་ཏེ་རྩ་ལས་ད་དམ་པའི་ཆོས་ནང་ལུ་ཡང་མིན་འདུག། ཏེ་དེ་ལས་ཆོས་ཀྱི་སྲིད་བྱུས་ནང་ལུ་ཡང་མིན་འདུག། དུས་དང་ཕུ་ལས་དེ་སྦེ་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དང་ཕུ་ལས་ཡོད་པའི་གི་ལྷ་ཁང་འདི་ཚུ་ནང་ལུ་ཡོད་པའི་གི་ཏེ་ད་མཛེས་ཆ་དང་ལྡན་པ་རིན་པོ་ཆེའི་བྱེ་བྲག་གླང་ཆེན་གྱི་མཆེ་བ་ཡོད་མི་ཚུ་འདི་ད་འདི་ཕུལ་ནི་གི་དོན་ལས་ཏེ་གླང་ཆེན་དམར་སེར་འབད་དེ་གིས་སྦེ་ཕུལ་ཕུལ་ཏེ་འདི་མེན་སྨོ་ཟེར་དེ་སྦེ་མནོཝ་མས་ལགས། ད་སེམས་ཅན་འབད་དེ་ར་འབད་ས་ཅིག་རུང་ཁོང་ཏེ་མི་རྟག་པ་ཅིག་འབད་ནི་འདི་གིས་ཁོང་ཚེ་ལས་འདས་པའི་གི་སྒང་ལས་ཏེ་ཁོང་གི་སྡོད་པའི་གི་ནམ་དུས་ལུ་ཏེ་གཞན་ལུ་ཕན་པ་བཏགས། དེ་ལས་ཏེ་ཚེ་ལས་འདས་པའི་གི་སྐབས་དེ་ལུ་ཏེ་ཁོང་གི་ལུས་ཀྱི་བྱེ་བྲག་གིས་ཏེ་མཆོད་པའི་གི་ཡུལ་སྦེ་ཁོང་རའི་བསོད་ནམས་བསག་ནི་གི་ཐབས་ལུ་སྦེ་ཡར་ཕུལ་བཞག་བཞགཔ་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར་ཞུ་ནི་ལགས། ཚུལ་མིན་གྱི་ཐོག་ལས་ཤ་བདའ་མི་ཚུ་གི་ཐད་ཁར་ལྷོདཔ་ད་ལུ་ཁྲིམས་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག་མི་གིས་མཁྱེན་དགོ་ནི་མས་ཟེར་དེ་ཅིག་ག་ཅི་གསུང་ནི་ཡོད། ང་བཅས་ར་རྒྱལ་ཁབ་ཀྱི་ཐད་དུ་སྦེ་བཏང་པ་ཅིན་ད་ཁྲིམས་ཀྱི་ཐད་ཁར་སྦེ་མ་བཏང་པར་ཧེ་མ་ གནས་སྟངས་ཀྱི་ཐད་ཁར་སྦེ་ཞུ་བ་ཅིན་ལགས། ད་2021ལས་ད་རེས་2024ཚུན་ཚོད་འབད་བ་ཅིན་ད་1509དེ་ཅིག་ང་བཅས་ཀྱིས་སེམས་ཅན་བསད་མི་ཤིང་ཨརཝ་རྐྱབ་མི་ཤིང་སྨན་གྱི་རིགས་འདི་ཚུ་གི་ནང་ལུ་ཏེ་ཉེས་འགེལ་གྱི་ལཱ་འབད་མི་ཏེ་6500ལྷགཔ་ཅིག་ཐོན་ཏེ་འདུག་ཟེར་ཞུ་གེ་ལགས། ཏེ་འདི་གི་ཐད་ཁར་བཏང་པ་ཅིན་ང་བཅས་ཀྱིས་ཟླ་བཟུམ་འདི་བཅའ་ཅི་ར་མས་ལགས། ད་ཟླ་མ་བཟུམ་བཅའ་ཁལ་གཅིག་འོང་མི་ཟེར་སླབ་སྲོལ་འདུག་ལགས། གཅིག་ཟླ་བཟུམ་ས་ལུ་ཁལ་གཅིག་དེ་ཅིག་ཟླ་མ་བཟུམ་པ་ཅིན་ཏེ་ཁྱབ་སྟེ་ཆེ་སུ་ཅིག་ཡོདཔ་བཟུམ་ཅིག། དེ་འབདཝ་ད་ལུ་ཉེན་སྲུང་ཅན་གྱི་ནང་ལུ་ཨིན་ཟེར་བ་ཅིན་འདི་དེ་ཅིག་ར་འདི་མེན་ཟེར་ཞུ་གེ་ལགས། ད་ཁྲིམས་ཀྱི་ཐད་ཁར་སྦེ་བཏང་པ་ཅིན་ཨ་ནི་དུམ་གྲ་ཅིག་ཞུ་མས། 6500འདི་ཟླ་བཟུམ་མི་འདི་ཨིན་ན་ལགས། འདི་ང་བཅས་ཟླ་བཟུམ་འདི་གིས་སྦེ་ང་བཅས་ཀྱིས་ཁྲིམས་བཀལ་ཚར་ཚར་བའི་གི་ཐོ་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་ཁྲིམས་ཀྱི་ཐད་ཁར་བཏང་པ་ཅིན་ད་ཁྲིམས་ང་བཅས་ར་གི་ནང་ན་ལུ་འབད་བ་ཅིན་ང་བཅས་ནགས་ཚལ་ནང་ཁྲིམས་གཉིས་ར་ཨིན་ལགས། དང་པ་ང་བཅས་ར་ནགས་ཚལ་གྱི་བཅའ་ཁྲིམས་འདི་ལགས། ད་བཅའ་ཡིག་འདི་ལགས། དེ་ལས་ད་ཁྲིམས་ཁང་ནང་ལྷོད་པའི་སྐབས་སུ་འབད་བ་ཅིན་དེ་ལས་ང་བཅས་འབྲུག་གི་ཉེས་དོན་ཁྲིམས་འགལ་དང་དེ་ལས་འབྲུག་གི་ཨ་ནི་CCPC ཟེར་མི་ཅིག་ཡོད་ལགས། ཏེ་ཨ་ནི་གཉིས་གུ་སྦེ་བལྟ་བ་ཅིན་ད་ཟླ་བཟུམ་མི་མི་འདི་ཁྲིམས་དང་འཁྲིལ་ཏེ་གིས་སྦེ་ཁྲིམས་བཀལ་ནི་ཟེར་འདི་གིས་དགབ་ཚུགས་ཟེར་ཞུ་གེ་ལགས། ཏེ་ཁྲིམས་དང་འཁྲིལ་བའི་གི་ལག་ཆ་འདི་ཨ་ནི་བཞི་ལས་མིན་འདུག་ལགས། ལེ་ཤ་ར་ཡོད་ལགས། ཏེ་ང་བཅས་ར་བཅའ་དམ་གྱི་བཅའ་ཡིག་འདི་ཚུ་ལུ་ཡང་འགྱོ་བཏུབ་ལགས། ཏེ་ཨ་ནི་འབདཝ་ད་ལུ་ཁྲིམས་ཀྱི་ཐད་ཁར་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་ལུ་ད་རེས་སྟབས་མ་བདེཝ་འདི་མེད་ལགས། ད་སྟབས་མ་བདེ་ཤུགས་ཁྱབ་ཆེ་ཤོས་འདི་ར་ད་ཨ་ནི་ཡིབ་སྟེ་གིས་སྦེ་ཟུར་ཏེ་གིས་སྦེ་འབད་བའི་གི་ལཱ་འབད་ནི་འདི་གིས་ཏེ་ང་བཅས་ར་རྒྱལ་ཁབ་འདི་ཚལ་མ་གིས་ཕྱུག་པའི་རྒྱལ་ཁབ་ཅིག་སྦེ་རི་དྭགས་སེམས་ཅན་ཕྱུག་པའི་རྒྱལ་ཁབ་འབདཝ་ད་ལུ་ཟླ་མ་བཟུམ་མི་གི་དཀའ་ངལ་ཆེ་ཤོས་ཅིག་ཨ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཐེམ་ཐད་ཁར་ལས་ཕར་མ་བཏུབ་པའི་གི་རིམ་པ་འདུག་པ་ལགས། ཨིན་ཏེ་གིས་སྦེ་འབད་རུང་ཡང་ད་ལོག་ཅི་ང་བཅས་རྒྱལ་ཁབ་ནང་ཡང་ཤ་ར་ར་ཐོན་འབད་མི་འདི་ག་ཏེ་ཅིག་ཐང་ཐིག་ཤོར་དོ་བཟུམ་སྦེ་གཟིགསཔ་མས་ག་ཟེར། ནཱ་བུ་གིས་ཕྱག་ལཱ་གནང་འདི་གུ་གཙོ་རིམ་བཟུང་སྟེ་གིས་སྦེ་ར་སྐབས་ཅིག་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ཕྱག་ལཱ་གནང་འབདཝ་ད་འདི་ཚུ་གི་གནས་སྟངས་འདི་ག་བ་དྲག་སྦེ་ནཱ་བུ་གིས་མཁྱེན་ནི་མས་པ་ལགས། གཅིག་འདི་ང་བཅས་ར་གི་མི་གི་སྤྱིར་བཏང་ཡིད་ཆེས་ལས་བརྟེན་ཏེ་བྱུངམ་མེན་ན་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ནཱ་དྲུང་འཚོ་གི་ཁ་ཐུག་ལས་གསུངས་ཏེ་སྨོ་ལགས། ད་ང་བཅས་ར་ནང་པའི་སྨན་ནང་ལུ་ཡང་འགྱོ་བཏུབ་པས། ཨིན་ཏེ་འབད་རུང་འདི་ནང་ལུ་ཏེ་སྔོ་སྨན་གྱི་རིགས་ཀྱིས་སྦེ་ཏེ་འདི་ཚབ་མ་བཙུགས་བཏུབ་པའི་གི་ཉེནམ་འདུག། ཨིན་ཏེ་གིས་འབད་ས་ཅིག་རུང་མི་གི་ཡིད་ཆེས་འདི་ད་དཔེ་བཟུམ་ཅིག་འབད་བ་ཅིན་སྨན་གྱི་རིགས་འབད་བ་ཅིན་ཏེ་གླ་རྩི་དང་དོམ་མཁྲིས་ཡོད་པ་ཅིན་ཏེ་སྨན་ཁང་ནང་འགྱོ་མ་དགོཔ་བཟུམ་མའི་གི་ཏེ་འདི་བཟུམ་མའི་གི་ཡིད་ཆེས་འདུག་ཟེར་ཞུ་ནི་སྦེ་ལགས། ཏེ་ཡིད་ཆེས་འདི་ཡོདཔ་ད་ར་ཏེ་མི་གིས་འདི་མཁོ་འདོད་བསྐྱེདཔ་མས་པ་ལགས། ཏེ་མཁོ་འདོད་བསྐྱེདཔ་ད་ར་འདི་དང་འབྲེལ་བའི་གི་ཏེ་ཚོང་འབྲེལ་སྨོ་ལགས། ཁྲིམས་འགལ་གྱི་ཚོང་འབྲེལ་འདི་འཐབ་སྟེ་འགྱོཝ་མས་ཟེར་ལགས། གཅིག་རྒྱུ་མཚན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་སྦེ་ལགས། ད་གཉིས་པ་གི་ཐད་དུ་ལྷོདཔ་ད་ལུ་ད་ང་བཅས་ར་ནང་འཁོད་ཀྱི་མཁོ་འདོད་འདི་གིས་མ་དོ་བར་ད་ད་ཅི་ཞུ་དོ་བཟུམ་སྦེ་ལགས། འབྲུག་རྒྱལ་ཁབ་འདི་ཏེ་ང་བཅས་ར་ཚོང་འབྲེལ་འཐབ་སའི་གི་བརྒྱུད་ལམ་ཅིག་སྦེ་བརྩིཝ་མས་པ་སྨོ་ལགས། ད་ང་བཅས་ར་རྒྱལ་སྤྱི་གི་འཛམ་གླིང་གི་གནས་སྟངས་ནང་གཟིགསཔ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་འབདཝ་ད་ལུ་ད་རྒྱལ་སྤྱི་གི་ཚོང་འབྲེལ་གྱི་བརྒྱུད་ལམ་གྱི་ཐད་ཁར་ལྷོད་པའི་སྒང་ལས་འདི་ནང་ལུ་ད་ང་བཅས་ར་གི་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ལྕོགས་གྲུབ་དང་དེ་ལས་མི་སེར་གྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་དགོ་པས་ཟེར་ཞུ་ནི་སྦེ་ལགས། ད་འདི་ཚུ་གི་ནང་ལས་འཐུས་དུམ་གྲ་རེ་ཤོརཝ་མེན་ན་ཟེར་མནོ་བའི་གི་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་གླངམོ་ཆེ་གི་མཆེཝ་ཅིག་ད་ས་མཚམས་ཁ་ལས་ང་བཅས་ནཱ་རྒྱལ་ཁབ་ནང་ན་ལས་སྦེ་བརྒྱུད་དེ་འབག་འགྱོ་བའི་སྐབས་ལུ་ཏེ་ས་མཚམས་ཀྱི་འཛུལ་སྒོ་འདི་ཚུ་ནང་ལས་ཕར་ཡང་ང་བཅས་ཀྱི་ཁ་ཐུག་ལས་ཏེ་འདི་ཚུ་འཛིན་བཟུང་འབད་ནི་གི་ལྕོགས་གྲུབ་འདི་ཚུ་དགོ་པས་པ་ལགས། ད་ལྟོ་གི་གནས་ཚད་ནང་འབད་བ་ཅིན་ལྕོགས་གྲུབ་འདི་ཚུ་ང་བཅས་ཀྱི་ཁ་ཐུག་ལས་ཏེ་ཡར་རྒྱས་བཏང་ནི་གི་ལཱ་འདི་ཚུ་འབད་དེ་ར་ཡོད། ཨིན་དེ་འབད་ས་ཅིག་རུང་འདི་ནང་ལུ་ཏེ་ད་རུང་ཧེང་སྐལ་འབད་དགོ་པའི་གི་གནས་སྟངས་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ལགས། ད་བཟུམ་མའི་བཅའ་ཅིག་སྦེ་ད་མ་བཟུམ་མའི་བཅའ་ནི་དེ་ཅིག་ཐོན་འབད་བ་ཅིན་དེ་ཚུ་ང་བཅས་ཀྱིས་ཚབས་ཆེན་ཅིག་སྦེ་ར་མནོ་བསམ་བཏང་དགོ་ནི་མས་ཟེར། ཨ་ནི་འབདཝ་ད་ད་ལྟོ་ཡོད་པའི་གི་སྲིད་བྱུས་ད་ལྟོ་ཡོད་པའི་གི་ཁྲིམས་དེ་ཚུ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ད་རེས་དུས་ཚོད་ཀྱི་གནས་སྟངས་ཨ་ནི་བཟུམ་ཅིག་ཤར་འབདཝ་ད་ལུ་དེ་ཚུ་གདོང་ལེན་འབད་ཚུགས་ནི་མས་ག་ཟེར། ཡང་ཅིན་སྲིད་བྱུས་དུས་ཚོད་དང་བསྟུན་ཏེ་སྦེ་གི་སྲིད་བྱུས་ཡང་ཅིན་ཁྲིམས་ཀྱི་འགྱུར་བ་རེ་ཡང་འོང་སྟེ་གིས་སྦེ་གདོང་ལེན་འབད་དགོཔ་སྦེ་གཟིགསཔ་མས་ག་ཟེར། ད་གདོང་ལེན་གྱི་ཐད་ཁར་འདི་ལེ་ཤ་ར་ཡོད་ལགས། དང་པ་ཅིག་ང་བཅས་ར་རྒྱལ་ཁབ་ད་མར་ལྷོ་དང་ཡར་བྱང་ཁ་ཐུག་སྦེ་བལྟ་བ་ཅིན་ང་བཅས་ར་གི་ས་གོ་འདི་རཝ་རྐྱབ་སྟེ་སྦེ་མེད་ནི་འདི་གིས་རྒྱལ་སྲུང་ནང་ལས་ར་འོང་དགོ་པའི་གི་ས་གོ་མེད་པ་ལགས། ས་གོ་ག་ཏེ་ལས་འཛུལ་བཏུབ་པའི་གི་པོ་རོས་བོར་ཌར་ཟེར་སླབ་མས་ལགས། ས་གནས་འབདཝ་ད་ལུ་ད་མ་བཟུམ་མའི་གནད་དོན་ཅིག་ཨ་ནི་ཚུ་ནང་ལས་བྱུངམ་མས་ལགས། ཏེ་ཨིན་དེ་གིས་ར་འབད་རུང་ར་ད་ང་བཅས་ཀྱིས་ད་རེས་ཐབས་ཤེས་གནས་སྐབས་ལེ་ཤ་བཏོན་དོ་ལགས། ཏེ་ཁ་ཙ་ཁ་ཉིནམ་གི་བདུན་ཕྲག་ནང་ལུ་ར་ང་བཅས་National Wildlife Crime Control Committee ཟེར་ང་བཅས་ཀྱི་ཨ་ནི་ཚོགས་ཆུང་ཅིག་གཞི་བཙུགས་འབད་དོ་བས་ལགས། ཏེ་ཨ་ནི་ནང་ལུ་ང་བཅས་ར་གི་ད་གཙོ་བོ་ར་འདི་གཞི་བཙུགས་འབད་དགོ་མི་འདི་ད་ཉེས་འགེལ་གྱི་ལཱ་འདི་ཕོ་ང་བཅས་ར་ནགས་ཚལ་གྱི་ནང་སྦེ་ཐོན་ཐོན་མི་དེ་འབདཝ་ད་ལུ་མི་འདི་འཛིན་བཟུང་འབད་དེ་པུ་ལིསི་ནང་སྦེ་བསྡམ་དགོ་པས་ལགས། དེ་ལས་ཁྲིམས་ཁང་གིས་འདི་དང་འཁྲིལ་འཁྲིལ་བའི་གི་ཁྲིམས་ཀྱི་བཀའ་དང་བསྟུན་ཏེ་གིས་སྦེ་ཕྱག་ལཱ་མཛད་དོ། དེ་ལས་ང་བཅས་ར་Office of the Attorney General ཟེར་ཡོད་ལགས། ཏེ་ཁོང་གིས་དེ་ལས་ཁྲེ་ཁྲེ་ང་བཅས་ར་བཟུང་ས་གི་ས་གོ་འདི་པུ་ལིསི་གི་ཁ་ཐུག་ལས་སྦེ་འགག་སྲུང་ནང་ལས་སྦེ་བཟུང་མི་ཁྲེ་ཁྲེ་ཡར་བྱང་ཁ་ཐུག་འབད་བ་ཅིན་ང་བཅས་ར་ཏེ་འགག་འདི་ཨ་ནི་ང་བཅས་ར་ཨར་མི་གིས་སྦེ་བཟུང་མི་ལགས། ཨ་ནི་འབདཝ་ད་ལུ་ང་བཅས་ར་ཨ་ནི་ལས་ཁུངས་འདྲཝ་མ་འདྲཝ་ག་མཉམ་རུབ་སྦེ་འབད་དགོ་པས་ལགས། ད་གཅིག་གིས་འབད་མི་ལཱ་འདི་གཉིས་ཀྱིས་མེན་ཟེར་ བཞག་རུང་མི་བཏུབ་པས་ལགས། ཏེ་འདི་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ང་བཅས་ར་མི་ངོམ་རེ་རེ་གིས་འབྲུག་གི་རྒྱལ་ཁབ་ཀྱི་ང་བཅས་ར་གི་རང་བཞིན་ཐོན་ཁུངས་འདི་མི་ངོམ་རེ་རེ་གིས་བདག་འཛིན་འཐབ་པའི་འགན་ཁག་རྩ་ཁྲིམས་ཆེན་མོ་ནང་བཀོད་དེ་ཡོད་པས་ལགས། ཨ་ནི་འབདཝ་ད་ལུ་འགན་ཁག་ཨ་ནི་སྦེ་འབག་དགོ་ནི་མས་པ་ལགས། ཨ་ནི་འགན་ཁག་དང་བསྟུན་ཏེ་གིས་སྦེ་ད་རེས་ང་བཅས་ཨ་ནི་ཚོགས་ཆུང་འདི་བཟོ་དགོ་མི་གནད་དོན་འདི་ཨ་ནི་ལགས། ཨ་ནི་ཏེ་འདི་གི་ལྟ་སྟངས་འདི་སྦེ་ད་རེས་ང་བཅས་ཨེསི་ཨོ་པི་ཟེར་ད་ལྟོ་བཟོ་བའི་སྒང་ར་ཡོད་པས་ལགས། ཨ་ནི་འབདཝ་ད་ལུ་ང་བཅས་ར་ལས་ཁུངས་རེ་རེ་གིས་ནི་ཚུ་གི་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་འབད་ནི་གི་ཨིན་ན། གདོང་ལེན་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན། མཉམ་འབྲེལ་ག་དེ་སྦེ་འབད་དགོཔ་ཨིན་ན། ཏེ་ད་ལྟོ་ང་བཅས་ཨ་ནི་མཉམ་འབྲེལ་མེདཔ་ཟེར་མེན་ལགས། ཡོད་འདི་ཡོད། ཏེ་ད་ཨ་ཙི་ཤུགས་ཆེ་སུ་ཅིག་སྦེ་འབད་དགོ་པས། ཏེ་གདོང་ལེན་འདི་མང་སུ་ཅིག་སྦེ་མཛད་དགོ་པས་ཟེར་ལགས། ཨ་ནི་འབདཝ་ད་ང་བཅས་ར་གི་ཁ་ཐུག་ཐབས་ཤེས་འདི་ད་ང་བཅས་ནང་སྲིད་ཀྱི་འདི་ང་བཅས་ར་གི་ནང་སྲིད་ཀྱི་ལཱ་འབད་ནི་མ་གཏོགས་ང་བཅས་ལུ་ཁྲིམས་ཀྱི་གོ་བ་གནམ་མེད་ས་མེད་མེད་ལགས། ཨ་ནི་འབདཝ་ད་ལུ་ཨིན་ཝེསི་ཊི་གེ་ཊིབ་སི་ཀིལ་དང་ལི་གཱལ་ཌོ་ཀུ་མེན་ཊེ་ཤཱན་ཟེར་ཁྲིམས་དང་འཁྲིལ་འཁྲིལ་བའི་ང་བཅས་འབད་དགོཔ་བཅའ་དགོཔ་འདུག། འདི་གི་སྦྱོང་བརྡར་རེ་སྤྲོད་པའི་སྒང་ཡོད། དོ་རུང་ད་ལས་ཕར་སྤྲོད་དགོ་པས་འདུག་ལགས། ཏེ་ད་ད་རེས་འཛམ་གླིང་གཅིག་གྱུར་དང་འཁྲིལ་ཏེ་གིས་མནོ་བསམ་བཏང་པ་ཅིན་ང་བཅས་ཀྱི་ཨ་ནི་ཨེ་ཨའི་གི་ཀེ་མ་ར་ཟེར་མི་ཚུ་འདུག་ལགས། ཨ་ནི་སེམས་ཅན་བསད་ས་ཤིང་ཨརཝ་རྐྱབ་ས་གི་ས་གོ་ནང་ལུ་ཡིབ་སྟེ་གིས་སྦེ་བཙུགས་ཏེ་གིས་སྦེ་བཞག་སྦེ་འདི་གིས་ཕར་ལས་ཨརཝ་རྐྱབ་མི་གིས་འབད་རུང་གནོད་སྐྱེལ་མི་འབད་རུང་མགྱོགས་པ་ཅིག་ང་བཅས་ར་གི་ནཱ་ཕོན་ནང་འབད་རུང་ཊི་ཝི་གི་སི་ཀི་རིན་ནང་འབད་རུང་ཨ་ཕི་ན་ནི་བཟུམ་ཅིག་འོང་དོ་ཟེར་ཐོན་ཏེ་གིས་སྦེ་ཏེ་ད་རེས་ནངས་པ་ཨ་ནི་སར་ཝེ་ལེནསི་ AI བེསིཌ་སར་ཝེ་ལེནསི་གི་ཨ་ནི་ཨི་ཀུའིབ་མེནཊ་འདི་ཚུ་འདུག་ལགས། ཅ་ཆས་འདི་ཚུ། ཏེ་ཨ་ནི་འདི་ཚུ་ཡང་ང་བཅས་ར་ནཱ་འབག་འོང་ནི་གི་འཆར་གཞི་བརྩམས་ཏེ་ར་ཡོད། ཏེ་ང་བཅས་ཀྱི་ད་རེས་པུ་ལིསི་གི་ཅེཀ་པོསཊ་ཁག་གསུམ་དེ་ཅིག་ནང་ཨེགསི་རེ་གི་མེ་ཤིན་ཨ་ནི་བཟུམ་བདའ་ཟུན་མི་གི་ཨེགསི་རེ་གི་མེ་ཤིན་ཁག་གསུམ་དེ་ཅིག་སྤྲོད། འདི་གིས་མ་གཏོགས་པུ་ལིསི་40་50་ལུ་ང་བཅས་ཀྱིས་སྦྱོང་བརྡར་ཕུལ་ཏེ་གིས་སྦེ་ད་ང་བཅས་ནང་སྲིད་ཀྱི་རྐྱངམ་ཅིག་མེན་ལགས། གཞན་མི་ཌྲགསི་གི་འབད་རུང་ག་ཅི་ར་འབད་རུང་ད་སྒེག་སྲུང་ནང་ལས་འགྱོ་བ་ཅིན་འཛམ་གླིང་རི་དྭགས་ཀྱི་མ་དངུལ་གྱི་རྒྱབ་སྐྱོར་ལས་སྦེ་ང་བཅས་ད་རེས་ཨེགསི་རེ་མེ་ཤིན་གསུམ་ཕུལ་ཏེ་ཡོད་པས་ལགས། ཨ་ནི་གིས་ཨ་ཙི་རེ་ད་རེས་ཕན་ཐོགས་དོ་ཕན་ཐོགས་ཏེ་ར་ཡོད། གནས་སྐབས་གསརཔ་སྟོན་པའི་སྒང་ར་ཡོད་ཟེར་ཞུ་ཡི། ལགས་སོ། གཙུག་སྡེ་ཁག་གི་བར་ན་མཉམ་འབྲེལ་ལས་མ་བཏུབ་བཏུབ་སྦེ་གནང་དོ་ཟེར། མཐུན་རྐྱེན་ཚུ་ཡང་ཐེམ་ཐེ་ཁ་ལས་ཕར་མཁོ་སྒྲུབ་འབད་དེ་གིས་སྦེ་ལག་ལེན་འཐབ་དོ་ཟེར་གསུངས་གནང་མི་བཀའ་དྲིན་ཆེ་ལགས། ད་ཅི་ནཱ་ནང་པའི་མཁས་མཆོག་གི་ཁ་ཐུག་ལས་ཞུ་དགོ་ནི་མས་ཟེར། ད་ང་བཅས་ར་གཡུས་ཁ་ལས་ཕར་འབད་རུང་ང་བཅས་ར་གི་ལུང་ཕྱོགས་ཁག་ནང་ལས་ཕར་བྱིན་ངནམ་ལོ་བྱམོ་སྤོ་ཏོམ་ལོ་ཟེར་མི་ཚུ་ཚོདམ་དིང་དིངམ་སྦེ་བརྩི་བའི་གི་ཁར་ལུ་ཏེ་ཕམ་རྒན་ཤོས་ཚུ་གི་གཟུགས་ཁམས་ལུ་ཡང་ཕན་ཟེར། ཏེ་ཨ་ནི་ཚུ་རང་གིས་བཟའ་སྟེ་ད་རུང་གནམ་མེད་ས་མེད་ཞིམ་པས་ཟེར། ཏེ་འདི་ཚུ་ལྟཝ་ད་འདི་འདི་ནང་ལུ་སྨན་རྫས་ཅིག་འདི་འོང་ར་འོང་ནི་འདྲས་ཟེར་གྱི་མནོ་བསམ་རེ་ཡང་བཏངམ་མས་ཟེར། དམིགས་བསལ་གྱིས་ཨ་ནི་བྱམོ་གི་རིགས་འདི་ཚུ་མས། ཏེ་ང་བཅས་འབད་བ་ཅིན་སྦྲང་བུ་ལོ་ད་ལེ་ཤ་ཡོད། ཨ་ནི་གི་འབདཝ་ད་ལུ་འདི་ཚུ་ལུ་འདི་ང་བཅས་ཀྱིས་ད་རུང་ལྷག་པར་དུ་ཨ་ནི་ལུ་འདི་ནུས་པ་ཡོདཔ་སྦེ་གསོ་བ་རིག་པ་ནང་ཡང་མ་གསུངས་ལགས། ཏེ་ནུས་པ་ཅིག་འདི་ཨ་ཙི་ཅིག་འདི་སྤྱིར་བཏང་གི་ར་ཁོ་ར་འབྱུང་བ་ལས་བརྟེན་ཏེ་འབད་ནི་འདི་གིས་ཏེ་འབྱུང་བ་བཞི་ལས་བརྟེན་ཏེ་འབད་ནི་འདི་གིས་ཏེ་འབྱུང་བ་ནམ་མཁའ་རྩིཝ་ད་འབྱུང་བ་ལྔ་ཡང་རྩིཝ་ད་འབདཝ་ད་འབྱུང་བ་བཞི་ར་གཙོ་བོ་ཨིན་པས་པ། ད་ཨ་ནི་འབདཝ་ད་ལུ་ཏེ་ཁོ་ར་གི་ནུས་པ་ཅིག་འདུག། དེ་འབདཝ་ད་ལུ་གསོ་བ་རིག་པ་ནང་དེ་སྦེ་ཏེ་མ་པ་ལས་ར་མེད་ཟེར་ཞུ་ནི་ཨ་ནི་འདི། ལགས་སོ། ཏེ་ཨ་ནི་འཕྲོ་མཐུད་དེ་ར་ཅིག་ཞུ་དགོ་ནི་མས་ཟེར། ཆུང་ཀུ་སྒང་སེམས་ཅན་གྱི་རིགས་ཨ་ནི་ཚུ་བཟའ་བ་ཅིན་སྦོམ་འགྱོཝ་ད་རླུང་གུ་ཕོག་འོང་ཟེར། རླུང་གི་ནད་གཞི་འདི་སངས་དགོ་པ་ཅིན་ལོག་སེམས་ཅན་ཨ་ནི་ཚུ་ར་བཟའ་དགོ་ཟེར་མི་ཡིད་ཆེས་བསྐྱེད་མི་ཅིག་འདུག་ཟེར། དེ་ཅིག། ཨ་ནི་ཚུ་ཡང་རང་སོ་གི་རྣམ་རྟོག་དང་རང་རང་སོ་སོ་གི་ཁ་རྒྱུན་ལས་འགྱོ་འགྱོཝ་བཟུམ་ཅིག་ར་ཨིན་པས་ལགས། ནང་པའི་ཁ་ཐུག་ལས་འདི་དེ་བཟུམ་མའི་རྣམ་གཞག་མེད་ཟེར། ཏེ་ལྷག་པར་དུ་ཨ་ནི་ལུ་འདི་སེམས་ཅན་ཨ་ནི་ཚུ་ལུ་འདི་དེ་སྦེ་གསུངས་གསུངསམ་མེད། ང་བཅས་ཀྱིས་འདི་འདི་བ་ལྷག་པའི་གི་སྨན་ཏེ་གནམ་མེད་ས་མེད་ཁོ་ར་གི་གསོ་བ་རིག་པ་ནང་གསུངས་ཏེ་ཡོད། དེ་འབདཝ་ད་ལུ་ང་ར་གི་མནོ་བསམ་ལས་ཨ་ནི་སྦེ་བལྟ་བ་ཅིན་ཏེ་ང་བཅས་ཁ་ལས་ཕར་ཡང་བཟུམ་ཆུང་ཀུ་སྒང་ལས་ཡོད། དེ་འབདཝ་ད་ང་གིས་འདི་ད་རང་གི་ཆུང་ཀུ་སྒང་ལས་ཀྱི་ཨ་ནི་ཏེ་རང་ཆོས་དང་འབྲེལ་བའི་གི་མི་ཅིག་འབད་ནི་འདི་གིས་ཨིནམ་འདྲས་བཟའ་སྟེ་ཡང་མ་མྱོང་། ད་ལྟོ་འབད་རུང་ག་དེམ་ཅིག་འབད་རུང་ང་གིས་འདི་བཟའ་ར་མི་ཚུགས་ཟེར་ཞུ་ནི། སྲོག་གཅོད་པ་ཅིན་མཆོད་བཤམ་ནང་ལུ་ཕུལ་ཏེ་འབད་རུང་འདི་གིས་ཕན་ཐོགས་འདི་འོང་ག་མི་འོང་ག་ཅིག། བསྲེགས་ཏེ་ཕུལ་བ་ཅིན་ཏེ་དེ་ལས་ཕན་པ་ཡོད་ག། ཡང་ཅིན་ཤི་ཤུལ་འདི་ཚུ་ཡར་ཕུལ་བ་ཅིན་ཕན་པ་ཡོད་ག་ཟེར་ནཱ་གིས་ཨ་ནི་སྦེ་བཀའ་གནངམ་མས་པ་ལགས། ཏེ་མ་པ་ང་བཅས་ཀྱི་ད་ཆོས་ཀྱི་ལྟ་བ་དང་འཁྲིལ་བ་ཅིན་ཏེ་ང་བཅས་ཀྱི་འཚེ་བ་མེད་པ་ཟེར་ག་ལས་གཞན་ལུ་འཚེ་བ་མེད་པ་འདི་ཏེ་ནང་པའི་ཆོས་ཀྱི་ལྟ་བ་ཨིན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་རང་ལུ་བསོད་ནམས་ཀྱི་ཚོགས་བསག་ནི་གི་དོན་ལས་འབད་ས་ཅི་རུང་རང་ལུ་ཁེ་ཕན་ཐོབ་ནི་གི་དོན་ལས་འབད་ས་ཅི་རུང་རང་གི་དབང་ཐང་རླུང་རྟ་དར་ནི་གི་དོན་ལས་ཁེ་ཕན་རང་གི་ནད་གཞི་དྲག་ནི་གི་དོན་ལས་ཁེ་ཕན་ལུ་བལྟ་སྟེ་གི་སྦེ་རང་གི་ཁེ་ཕན་ལུ་བལྟ་སྟེ་གི་སྦེ་གཞན་ཕ་རོལ་པོ་གི་ཏེ་སེམས་ཅན་ད་ཆེ་བ་འདི་ལུ་ད་ལུ་འབུཔ་གྱོག་མོ་ཡན་ཆད་ཅིག་ལུ་ཡང་གནོད་པ་བསྐྱལ་ཏེ་གི་སྦེ་ཏེ་དེ་གི་ཡན་ལག་འདི་ཚུ་ལུ་ཁེ་ཕན་སྤྱོད་པ་ཅིན་ཏེ་དེ་ད་ལྟོ་ལས་མ་བཏུབ་པས། ཆོས་ནང་ལུ་ཕན་པ་བ་ཡང་ཏེ་གནོད་པ་ཤུགས་ཆེ་འོང་ཟེར་དེ་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་རང་བདེ་ཐབས་ཀྱི་དོན་ལས་ཏེ་གཞན་ལུ་གནོད་པ་བསྐྱལ་བ་ཅིན་ཏེ་ད་ལྟོ་ལས་མ་བཏུབ་པས། ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་ཁུངས་ཀྱི་ཁ་ཐུག་ལུ་ད་མི་ལུ་ད་རིས་སྒོ་བདའ་གི་ལས་རིམ་ཅིག་འབདཝ་ད་གསོལ་འདེབས་ཡང་གཅིག་ཁར་ཞུ་དགོཔ་ཁག་ཆེ་བས་སྨོ་ལགས། ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་ཨིན་ཟེར། ང་བཅས་ལས་ཁུངས་ཀྱིས་འབད་རུང་ཁྲིམས་ཨ་ནི་བཟུམ་ལག་ལེན་འཐབ་སྟེ་གི་སྦེ་ཕྱག་ཞུ་དོ་ཟེར། མི་སེར་གྱིས་འབད་རུང་ང་བཅས་ཀྱིས་ཨ་ནི་བཟུམ་སྦེ་རང་གི་རྒྱལ་ཁབ་ནང་གི་སྐྱེ་ལྡན་རིགས་སྣ་སྲུང་སྐྱོབ་འབད་རང་གི་རྒྱལ་ཁབ་ནང་གི་རི་དྭགས་སྲུང་སྐྱོབ་ཚུ་ཏེ་ཚོང་འབྲེལ་འཐབ་མི་ཆོག་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་བརྩོན་ཤུགས་ཨ་ནི་སྦེ་བསྐྱེདཔ་ད་མི་མང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་མཛད་དགོཔ་ཡོད་ཟེར་མི་གི་གསོལ་འདེབས་ཅིག་ག་ཅི་ཞུ་ནི་ཡོད་ག་ཟེར། གསོལ་འདེབས་ཟེར་རུང་ར་ད་ང་བཅས་ར་གི་མི་སྡེ་ནང་སླབ་མས་ལགས། ཨ་ནི་དོམ་མཁྲིས་དང་གླ་རྩི་ཟ་བ་ཅིན་དྲག་པས་ཟེར། ད་ཨ་ནི་སྦེ་ཨིན་པ་ཅིན་ང་བཅས་ར་མི་ཕྱུགཔོ་དང་རྒྱུ་ཡོད་མི་འདི་ཚུ་མ་ཤི་བར་སྡོད་ནི་ཨིན་ན་ཟེར་ཨིན་ལགས། ལོང་ཇི་ཝི་ཊི་ཨ་ནི་ཚུ་ཟ་བ་ཅིན་ཚེ་རིངམོ་ཟེར་སླབ་ལགས། ཨ་ནི་འབདཝ་ད་ལུ་སེམས་ཅན་བསད་དེ་གི་སྦེ་ཟ་བའི་གི་མནོ་བསམ་བཏང་པ་ཅིན་ད་རིས་ང་བཅས་ས་ག་ཟླ་བའི་གི་ཉིནམ་མས་ལགས། ཤ་མ་ཟ་བར་སྡོད་མི་མི་ཚུ་ན་དགོ་པས་ཤི་དགོ་པས་ལགས། རྒྱུ་འདི་གུ་སྦེ་སྐྱེ་དགོ་པ་ཅིན་ལགས། རྒྱུ་མཚན་འདི་ལུ་བརྟེན་ཏེ་གི་སྦེ་ང་བཅས་ཀྱིས་འབད་བ་ཅིན་ད་སེམས་ཅན་བསད་དེ་ར་ཟ་དགོ་པ་ཅིན་ཏེ་འདི་གིས་ཏེ་ང་གིས་འབད་བ་ཅིན་འདི་གིས་ང་བཅས་ར་མི་གི་ཀླད་པའི་ནང་ལུ་བྱ་སྤྱོད་འགྱུར་བ་ཅིག་འབག་འོང་དགོ་ནི་མས་ཟེར་ལགས། ད་ཁ་རྒྱུན་གུ་སྦེ་ད་ཅི་ང་བཅས་ར་དྲུང་འཚོ་གིས་གསུངས་དོ་བཟུམ་སྦེ་ཁ་རྒྱུན་གུ་སྦེ་ཨ་ནི་སྦེ་དྲག་པས་ཟེར་སླབ་མི་འདི་ཏེ་དྲག་པ་ཅིན་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་རྒྱུ་དཔེ་ཆ་ཡོད་མི་ཚུ་ནི་ཚུ་ཨ་རྟག་ར་ཟ་སྡོད་ནི་འདི་གིས་ད་ལོ་100་སྦེ་ཐུབ་དགོ་ནི་མས་ལགས། ཏེ་འདི་སྡོད་ཚུགས་མི་ག་ཡང་མིན་འདུག། ཏེ་འཛམ་གླིང་གི་འདི་ནང་ལུ་རང་བཞིན་གྱིས་རྐྱེན་འདི་སྐྱེ་བའི་མཐའ་མ་འཆི་ནི་འཆི་བ་འདི་དེ་སྦེ་ར་འོང་མས། ཨ་ནི་འབདཝ་ད་ལུ་འདི་གུ་ར་བརྟེན་དགོ་ག་ཟེར་མི་ཅིག་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་སྦེ་མཇུག་བསྡུ་དགོ་ནི་མས་ཟེར་ང་སྐར་མ་རེ་རེ་གི་གོ་སྐབས་ཕུལ་གེ་ལགས། མཇུག་ཁ་སྐོང་བསླབ་བྱ་ག་ཅི་གནང་ནི་ཡོད་རུང་། ལགས་སོ་ལགས། ལགས་སོ། ད་ཨ་ནི་ང་བཅས་ར་གི་ཁ་རྒྱུན་དང་མི་གི་ཏེ་རང་རང་སོ་སོ་གི་ཨ་ནི་སྦེ་དར་ཁྱབ་གནམ་མེད་ས་མེད་འགྱོ་མི་གི་ད་འབད་བ་ཅིན་གླ་རྩི་དོམ་མཁྲིས་ལུ་སྲོག་ཆགས་ཀྱི་སྨན་འཇམ་འདི་ཚུ་གིས་ནད་གཞི་ག་ཅི་ལུ་ཕན་ཟེར་མི་ཚུ་འདི་ཏེ་གནམ་མེད་ས་མེད་ཀྱི་ཏེ་འདུག། ཨ་ནི་ཚུ་འདི་ཏེ་ང་བཅས་རའི་གསོ་བ་རིག་པའི་ཁ་ཐུག་ལས་འབད་བ་ཅིན་བདེན་པ་མེད་ཟེར་ཞུ་ནི། གཙོ་བོ་ར་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་རོ་དྲུག་དང་ལྡན་པའི་གི་སྨན་རྫས་ང་བཅས་རའི་སྔོ་སྨན་དེ་ལས་ཏེ་ང་བཅས་རའི་ཤིང་འབྲས་འདི་ཚུ་ག་ར་ཨ་ནི་ལས་བརྟེན་གྱི་ཏེ་ད་རེས་ནངས་པ་འདི་ཏེ་ང་བཅས་རའི་ཡར་རྒྱས་གོང་འཕེལ་འགྱོ་སྟེ་གི་ཤིང་འབྲས་དང་དེ་ལས་ང་བཅས་རའི་སྨན་རྫས་འདི་ཚུ་ཡང་ཏེ་གཞན་གནམ་མེད་ས་མེད་སྔོ་སྨན་གྱི་རིགས་ཚུ་ཚོགས་པས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་གི་ཏེ་ཕྱིན་ཅི་ལོག་གི་ཏེ་ལྟ་བ་བཟུམ་ཅིག་ཨིན་པས་ཞུ་ནི། ཨ་ནི་འདི་སྤང་སྟེ་གི་སྦེ་ཏེ་ག་ར་གིས་རང་རང་སོ་སོ་གི་ཏེ་གསོ་བའི་གི་འཕྲོད་བསྟེན་དང་བསླབ་བྱ་དང་འཁྲིལ་བའི་གི་ཟས་དང་ཨ་ནི་བཟུམ་མའི་འདི་ལུ་དཔྱད་པ་ཅིན་ཏེ་ཚེ་རིང་ཤོས་དང་དྲག་ཤོས་འདི་ཨ་ནི་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་གསུངས་གནང་ཡི། མཁན་པོ་གི་ཁ་ཐུག་ལས་སྐར་མ་གཅིག། ལགས་སོ་ལགས། ད་ཅི་ང་གོང་དུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གིས་རང་བདེ་ཐབས་ཀྱི་དོན་ལས་ཏེ་གཞན་ལུ་གནོད་པ་བཀལ་ནི་འདི་རྩ་དང་སྤུ་ལས་ནང་པའི་ཆོས་ཀྱི་ལྟ་བ་དང་འགལ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་བཟུམ་ཅིག་སྦེ་དེ་ལས་འབད་ས་ཅིག་རུང་ད་ཉམས་ཉེན་གུ་ལྷོད་པའི་གི་སེམས་ཅན་སྟག་ལ་སོགས་པ་དེ་བཟུམ་སྦེ་རྩི་ཤིང་བྱིན་རླབས་ཅན་གྱི་རྩི་ཤིང་ལེ་ཤ་འདུག་ལགས། ད་ཨ་ནི་ཚུ་ག་ར་ཏེ་ད་རང་དོན་གྱི་དོན་ལས་རྐྱངམ་ཅིག་མེན་པར་ཏེ་དེ་ལས་འདི་རང་བདེ་ཐབས་ཀྱི་དོན་ལས་ཏེ་དེ་ཚུ་ཚོང་འབྲེལ་འཐབ་ནི་ཨིན་རུང་རང་བེད་སྤྱོད་འབད་ནི་ཨིན་རུང་དེ་ཚུ་སྤང་ཞིནམ་ད་ལུ་ཏེ་དེ་གི་ཚབ་མ་སྦེ་གཞན་དེ་ཚུ་སྤྱོད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ལགས་སོ། ད་རི་དྭགས་སྲུང་སྐྱོབ་མ་དངུལ་གྱི་ཐད་ཁར་ལས་ད་རེས་གཙོ་རིམ་བཟུང་སྟེ་གི་སྦེ་ང་བཅས་ཀྱིས་ལས་འགུལ་འདྲ་མི་འདྲ་ལག་ལེན་འཐབ། དེ་ལས་འཆར་གཞི་དང་ལས་རིམ་འདྲ་མི་འདྲ་ལེ་ཤ་འོང་འབདཝ་ད་མི་མང་གི་ཁ་ཐུག་ལས་ང་བཅས་ཀྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་ག་ཅི་ཡོད་ག་ཟེར་ཨ་ནི་སྦེ་ཞུ་བ་ཅིན་རི་དྭགས་སྲུང་སྐྱོབ་ཀྱི་རྒྱབ་སྐྱོར་ག་ཅི་རེ་བ་རེ་ཅིག་བསྐྱེད་འོང་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ང་བཅས་ཀྱིས་དེ་བཟུམ་མའི་གི་གོ་བ་བརྡ་སྤྲོད་ཀྱི་ད་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ལུ་ཏེ་ང་བཅས་ཀྱི་འབྲུག་གི་མི་ངོམ་རེ་རེ་བཞིན་དུ་གི་ཁ་ཐུག་ལས་འབད་ཚུགསཔ་ག་ཅི་འདུག་ག་མཇལཝ་མས་ག་ཟེར་བ་ཅིན་ལགས། ཏེ་ང་བཅས་ར་མི་ངོམ་རེ་རེ་བཞིན་དུ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་ཅི་ནཱ་གླ་རྩི་དང་དོམ་མཁྲིས་ཀྱི་ལོ་རྒྱུས་ཚུ་ཐོན་ཡི་སྨོ། དེ་བཟུམ་སྦེ་འཇམ་རྗེ་ངེམ་གྱི་རིགས་འདི་ཚུ་གི་ལོ་རྒྱུས་ཐོན་ཡི་ལགས། འདི་ཚུ་ལུ་ང་བཅས་ཀྱི་མི་ངོམ་རེ་རེ་བཞིན་དུ་གིས་གོ་དོན་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འགལ་གྱི་ཚོང་འབྲེལ་དང་འབྲེལ་བའི་གི་ཏེ་དཀའ་ངལ་དང་གདོང་ལེན་ཚུ་ཐོན་དགོཔ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་མི་ངོམ་རེ་རེ་བཞིན་དུ་གིས་འདི་ལུ་གོ་དོན་བཀལ་མ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཁྲིམས་འགལ་གྱི་ཚོང་འབྲེལ་འདི་ཏེ་ངམ་ངམ་ཤུགས་ཀྱིས་ར་མར་ཕབ་ཡར་འགྱོ་ཟེར་ཞུ་ནི་སྦེ་ཨིན་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱིས་ཏེ་གླ་རྩི་གཅིག་གོ་དོན་བཀལཝ་འདྲཝ་ཅིག་འབད་བ་ཅིན་ཏེ་གླ་རྩི་གཅིག་ཐོབ་ནི་གི་དོན་ལུ་ཏེ་གླ་བཅོམ་ལྔ་ལྔ་དྲུག་དྲུག་རེ་བསད་དེ་འགྱོཝ་མས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་མི་ངོམ་རེ་རེ་བཞིན་དུ་གི་ཁ་ཐུག་ལས་འགན་ཁུར་བསྣམས་ཏེ་གི་སྦེ་འདི་ལུ་གོ་དོན་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་སེལ་མ་ཚུགསཔ་ཅིག་མ་པ་ལས་མིན་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ར་ལས་རིམ་བཟོ་མི་ཚུ་གི་ཁ་ཐུག་ལས་འབད་རུང་ངེའི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མིན་འདུག་ལགས། ད་རེས་གཙུག་སྡེ་ཁག་བཞི་གི་ཁ་ཐུག་ལས་ར་བཀོད་མི་དུང་ཕྱུར་1ནང་ལས་ལོ་1སྦེ་ཐོནམ་ཨིན་པས་ཟེར། དེ་ཚུ་མི་བཏུབ་མི་རུང་ཟེར་ཁྲིམས་ཀྱི་ཁ་ཐུག་ལས་འབད་མ་ཆོགཔ་ཡོད་ཟེར། དེ་བ་ཁག་ཆེཝ་འདི་ང་བཅས་ར་གི་རྒྱལ་ཁབ་འདི་མཐའ་འཁོར་བདག་འཛིན་འབད་དགོ་པས་ཟེར། མཐའ་འཁོར་ལས་བརྟེན་ཏེ་གི་སྦེ་རི་དྭགས་སྲུང་སྐྱོབ་སྐྱེ་ལྡན་རིགས་སྣ་ཚུ་ཡང་ཁག་ཆེ་ཟེར། བཅུད་འདི་འདི་གུ་ཐུགཔ་ཨིན་པས་ཟེར། ཨ་ནི་འབདཝ་ད་ང་བཅས་མི་ངོམ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གི་སྦེ་ནཱ་གཙུག་སྡེ་ཁག་གིས་ཕྱག་ལཱ་གནང་མི་ལུ་རྒྱབ་སྐྱོར་ཕུལ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་ 1130000 དང་ཝཊསི་ཨེཔ་གི་ཐོག་ལས་ 1713130000 དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2025 དང་ 2026 ལོའི་དོན་ལུ་ཡིག་ཚང་མཁོ་ཆས་ data center equipment དང་ network and security infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2025 དང་ 2026 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་ 5 དྲོ་པ་ཆུ་ཚོད་ 10:30 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2025 དང་ 26 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་ 5 དྲོ་པ་ཆུ་ཚོད་ 10:30 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000 དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་ 2019 སྤྱི་ཟླ་ 12 པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱི་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་ 90 དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་ 45 དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་ 27 མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་ 12 པའི་སྤྱི་ཚེས་ 31 ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་ 321161 དང་ 323487 དེ་ལས་ཐད་ཀར་ཨང་ 363 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2025 དང་ 26 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་ 9 དྲོ་པ་ཆུ་ཚོད་ 10:30 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000 དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་བརྒྱད་པའི་སྤྱི་ཚེས་ 27 གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་ GIS དང་ཡང་ན་ GSLI དེ་ལས་སྒེར་གྱི་འཚོ་རྟེན་མ་དངུལ་ PPF གི་འཐུས་མི་ཚུ་གིས་རང་སོའི་ GIS དང་ GSLI དེ་ལས་ PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་ 2025 དང་ 26 ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་451381་དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གཞིས་རྩེ་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཤེས་རིག་གྲོས་བསྟུན་ལས་སྡེ་གསུམ་གྱི་ཁྱབ་བསྒྲགས་ལས་འགལ་བའི་ལཱ་འབད་བ་ཅིན་དེ་འཕྲོ་ལས་ཐོ་བཀོད་ནང་ལས་ཆ་མེད་བཏང་ནི་ཟེར་བའི་ཉེན་བརྡ་འབད་ནུག། ཕུན་ཚོགས་གླིང་ལུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་ཆགས་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རོང་ཆུ་བྲི་སྟེ་འགྲོ་འགྲུལ་འཐབ་མི་དང་ས་གནས་དེ་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་འབྲུག་པའི་ལུས་རྩལ་རྩེད་འཇོ་གིས་ཟངས་ཀྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་གཞིས་རྩེ་དང་ཁྱད་རིག་ངོ་སྦྱོར་དབང་འཛིན་དང་འཁྲིལཝ་ད་གནས་སྐབས་ཅིག་གི་རིང་ལུ་ཞབས་ཏོག་བཀག་ཆ་འབད་དེ་ཡོད་མི་ཤེས་རིག་གྲོས་བསྟུན་ལས་སྡེ་གསུམ་གྱིས་དུས་ཚོད་དེ་གི་ནང་འཁོད་ལུ་དོ་རུང་ལམ་ལུགས་ལུ་མ་གནས་པའི་ལཱ་འབད་བ་ཅིན་དེ་འཕྲོ་ལས་ཐོ་བཀོད་ནང་ལས་ཆ་མེད་བཏང་ནི་ཟེར་བའི་ཉེན་བརྡ་འབདཝ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ད་རེས་གནས་སྐབས་ཀྱི་ཞབས་ཏོག་བཀག་ཆ་འབད་དགོ་པའི་གསལ་བསྒྲགས་དེ་ཡང་ཧེ་མ་ལས་ལམ་ལུགས་ལུ་གནས་དགོ་པའི་ཉེན་བརྡ་དག་པ་ཅིག་ར་འབད་ཞིནམ་ལས་རྐྱངམ་ཅིག་བཏང་ཡི་ཟེར་བཤད་ཅི། ད་རུང་དབང་འཛིན་གྱིས་སླབ་མི་དང་ལས་སྡེ་ཚུ་གྲོས་བསྟུན་གྱི་དོན་ལུ་འབོ་ཡོད་རུང་ལམ་ལུགས་ལས་འགལ་བའི་གི་ལཱ་འབད་དགོ་པའི་ཁུངས་གསལ་རི་རི་ཅིག་བཀལ་ནི་མིན་འདུག་ཟེར་ཨིན་མས། དབང་འཛིན་དང་འཁྲིལཝ་ད་ཨེ་ཌུ་ཀེ་ཤཱན་པྲོ་དང་སི་མཱརཊ་ཝི་དེ་ལས་མི་ཌལ་པཱཐ་ཤེས་རིག་གྲོས་བསྟུན་ལས་སྡེ་ཚུ་གིས་ཧེ་མ་ལས་ར་ལམ་ལུགས་ལུ་མ་གནས་པའི་ལཱ་འབད་དེ་ར་ཡོད་ཟེར་ཨིན་མས། ཏེ་ལས་སྡེ་ཚུ་ལུ་ཧེ་མ་ལས་ར་ལམ་ལུགས་ལུ་མ་གནས་པ་ཅིན་གནས་སྐབས་ཀྱི་ཞབས་ཏོག་བཀག་ཆ་དང་ཐོ་བཀོད་ལས་བཏོན་བཏང་ནི་ཨིན་མི་ཉེན་བརྡ་དང་གསལ་བསྒྲགས་ཚུ་འབད་ནུག། དབང་འཛིན་གྱིས་བཀོད་མི་ནང་གནས་སྐབས་ཀྱི་ཞབས་ཏོག་བཀག་ཆ་འབད་མི་ལས་སྡེ་གསུམ་ཆ་ར་གིས་སྤྱི་ལོ་2021གི་ཤེས་རིག་གྲོས་བསྟུན་ལས་སྡེ་གི་སྒྲིག་གཞི་ལམ་སྟོན་ལས་འགལ་བའི་ལཱ་ལོག་ཅི་ར་འབད་ཡོདཔ་ཨིན་མས། ད་རུང་དབང་འཛིན་དང་འཁྲིལཝ་ད་ལས་སྡེ་ཚུ་གྲོས་བསྟུན་ནང་འབོ་སྟེ་ལམ་ལུགས་ལས་འགལ་བའི་ལཱ་འབད་དགོ་པའི་ཁུངས་བཀལ་ནི་གི་གོ་སྐབས་བྱིན་ཏེ་འབད་རུང་དེ་ཨིན་ཟེརཝ་ཅིག་བཀལ་ནི་མིན་འདུག་ཟེར་བཤད་ཅི། ད་རེས་ལས་སྡེ་དེ་ཚུ་ལས་ཞབས་ཏོག་སྤྱོད་དོ་ཡོད་མི་ཚུ་གིས་ལཱ་འབད་ནིའི་དོན་ལུ་བདུན་ཕྲག་ངལ་གསོ་མ་བརྩི་བར་ཉིནམ་10བྱིན་ཡོདཔ་ཨིན་མས། དབང་འཛིན་གྱིས་སླབ་མི་ནང་གལ་སྲིད་ལས་སྡེ་དེ་ཚུ་གིས་གནས་སྐབས་ཀྱི་ཞབས་ཏོག་བཀག་ཆ་གི་དུས་ཡུན་ནང་ལུ་སྤྱི་ལོ་2021གི་ཤེས་རིག་གྲོས་བསྟུན་ལས་སྡེ་གི་སྒྲིག་གཞི་ལམ་སྟོན་ལུ་མ་གནས་པའི་ལཱ་འབད་བ་ཅིན་དེ་འཕྲོ་ལས་ཐོ་བཀོད་ལས་བཏོན་བཏང་ནི་ཨིན་ཟེར་ཨིན་མས། ད་རུང་རྒྱལ་ཁབ་ནང་ཡོད་པའི་ཤེས་རིག་གྲོས་བསྟུན་ལས་སྡེ་ག་གིས་འབད་རུང་ཞབས་ཏོག་ཚུ་ལེགས་ཤོམ་མ་བྱིནམ་བཟུམ་ཅིག་སྦེ་ཚོར་བ་ཅིན་སློབ་ཕྲུག་དང་ཕམ་ཚུ་གིས་དབང་འཛིན་གྱི་མི་སྡེ་བརྡ་བརྒྱུད་དང་ཨི་མེལ་ཚུ་ནང་འབྲེལ་བ་འཐབ་གནང་ཟེར་བཤད་ཅི། ཏེ་དབང་འཛིན་གྱིས་སླབ་མི་ནང་ཤེས་རིག་གྲོས་བསྟུན་ལས་སྡེ་གི་སྒྲིག་གཞི་ལམ་སྟོན་འདི་རྒྱལ་ཁབ་ནང་ཡོད་པའི་ཤེས་རིག་གྲོས་བསྟུན་ལས་སྡེ་ཚུ་དང་གྲོས་བསྟུན་འབད་དེ་བཟོ་ཡོདཔ་ལས་དེ་ལུ་གནས་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་དང་དེ་བི་ཀ་པྲ་དཱན་གྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་ཁ་ཐུག་ལུ་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནིའི་དོན་ལུ་མོང་སྒར་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་མོང་སྒར་ལུ་སྐྱེལ་འདྲེན་བཱས་བཞག་སའི་ཤར་སྒོ་དང་ལུང་ཕྱོགས་ཀྱི་ཡིག་ཚང་རྒྱ་སྐྱེད་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། གནད་དོན་འདི་ཧེ་མ་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བཏང་ནུག། ཨིན་རུང་གྲོས་འཆར་འདི་གི་དོན་ལུ་འཆར་གཞི་དང་མ་དངུལ་གྱི་རྩིས་ཚུ་ཁ་གསལ་སྦེ་བཙུགས་དགོཔ་ཨིན་མས། ཨ་ནི་འདི་མདང་ཞག་ཁམས་ཅིག་ཁར་བུམ་ཐང་དང་མོང་སྒར་གྱི་གཞུང་ལམ་བསུབས་ཏེ་སྣུམ་འཁོར་མ་བཏང་པར་བཞག་པའི་སྒང་གི་མཐོང་སྣང་ཅིག་ཨིན། དེ་སྒང་སྐྱེལ་འདྲེན་བཱས་ཚུ་མོང་སྒར་ལུ་ལུས་ཏེ་ཡོདཔ་ལས་རྫོང་ཁག་འདི་ནང་གི་བཱས་བཞག་སའི་ས་གོ་ནང་བཱས་མ་ཤོང་པའི་དཀའ་ངལ་བྱུང་ནུག། ཏེ་ལུང་ཕྱོགས་སྐྱེལ་འདྲེན་ཡིག་ཚང་དང་འཁྲིལ་བ་ཅིན་དེ་བཟུམ་གྱི་གནས་སྟངས་འདི་ཐོན་ཐོན་ས་འབདཝ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། བཱས་ཀྱི་དེད་གཡོགཔ་དང་འགྲུལ་པ་ཚུ་གིས་སླབ་མི་ནང་ཆརཔ་ཀྱིས་སྡོད་སའི་ཁྱིམ་དང་ཅ་ལ་ཚུ་བཞག་སའི་ས་གོ་དེ་ལས་སྣུམ་འཁོར་སྒུག་སྡོད་ས་དང་འགྲུལ་འཕྲིན་གྱི་འཕྲུལ་གཏོར་བཅའ་སོགས་འབད་ས་ཚུ་བརྩིས་ཏེ་གཞན་གཞི་རྟེན་མཐུན་རྐྱེན་ཚུ་ཚང་སྦེ་ཡོད་མི་བཱས་བཞག་སའི་ས་གོ་ཅིག་ཕྲན་འཇོག་ར་དགོཔ་འདུག་ཟེར་ཨིན་མས། ང་བཅས་ར་ཨ་ནི་བཱས་ཀྱི་བཞག་ས་ཅིག་ཡར་ལས་ཤེལ་ཊར་ཅིག་ཨ་ནི་སྦེ་འབད་མི་ཅིག་བཟོ་གནང་པ་ཅིན་ཨ་ནི་བཀའ་དྲིན་ཆེ་ནི་མས། ག་ཅི་ཟེར་བ་ཅིན་ད་བཱས་འདི་ཏེ་མངམ་ནཱ་ནཱ་ཧེ་མེན་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་རེ་ཅིག་སྐབས་ཆརཔ་རྐྱབ་འབདཝ་ད་ཁུ་ཆ་བཀལ་འབདཝ་ད་སྟབས་མ་བདེཝ་ཏེ་ཨ་ནི་ཐོནམ་མས་ཟེར་ཞུ་ནི། པེ་སེན་ཇར་འདི་ཚུ་གི་ཅ་ལ་འདི་ཚུ་ཡར་མར་བཀལ་སྦེ་འབདཝ་ད་ཨ་ཙི་སྟབས་མ་བདེཝ་ཐོནམ་མས། དེ་ལས་པེ་སེན་ཇར་འདི་ཚུ་གིས་ད་ཨ་ནི་ཤེལ་ཊར་གྱི་འོག་ལུ་རོགས་ཊའིམ་མ་རནམ་ད་ཨ་ཙི་ཅིག་ཏེ་མར་སྡོད་ནི་གི་ས་གོ་ཅིག་ཨིན་རུང་ར་ཏེ་སྟབས་བདེ་ནི་སྟབས་བདེ་ནི་མས། བཱས་བཞག་སའི་ས་གོ་འདི་ཁྲོམ་ཁར་འབད་བ་ཅིན་སྟབས་བདེ་ནི་མས། ད་རེས་བཱས་བཞག་སའི་ས་གོ་ལངམ་སྦེ་མིན་འདུག། ད་རུང་བཱས་སྒུག་སྡོད་སའི་ས་གོ་ཡང་ལེགས་ཤོམ་ར་མིན་འདུག། ཆརཔ་རྐྱབ་ཨ་ནི་བཟུམ་འབདཝ་ད་ཏེ་ ནཱ་མར་ལས་མར་འབད་བ་ཅིན་ཕུན་ཚོགས་གླིང་དང་ཨ་ནི་བཟུམ་འབད་བ་ཅིན་ཁྱིམ་བཟོ་བ་ནང་ཁོ་ན་ལས་སྟབས་བདེ་ཏོག་ཏོ་འབད་ནཱ་འདི་ཨ་ཙི་ཅིག་ལཱ་ཁག་འདུག་ལགས། ཆརཔ་རྐྱབ་ཨ་ནི་བཟུམ་འབདཝ་ད་ཨ་ནི་བཟུམ་ཁྱིམ་ཆད་པ་ཅིན་དགའ་ཏོག་ཏོ་འོང་ནི་མས་ལགས། པེ་སེན་ཇར་འབད་རུང་ང་བཅས་ར་ཁུར་ཆ་བཀལ་ཏེ་ཨ་ནི་བཟུམ་འབད་རུང་ཅ་ལ་བཞག་ནི་ས་གོ་སྦོམ་མེན། དེ་ལས་ཁོང་གི་ས་གོ་ཆུང་ཀུ་འབད་ནི་དེ་ལས་བཞག་ས་གོ་ཡང་མི་ཐོབ་ཡོད། ཏེ་ཇ་བར་ཇསི་སྦེ་ནཱ་ཨེ་སི་ཌི་སི་རི་ཀོསཊ་འབད་ཨ་ནི་བཟུམ་བཞག་དགོ་པས་ལགས། ཁོང་གི་ཨོ་ཕིས་ནང་ལས་ཕར་ལགས། མོང་སྒར་ཤོ་ལྟེ་བ་ཨ་འདི་ཀི་ནི་ཏིག་ཏང་ཐུར་ཨོ་གེ་ཨོ་གེ་ར་བཱསི་ཕར་ཐག་རིང་ཐབས་ལམ་མས་ལགས་སར། བཱསི་ག་ར་མོང་སྒར་བརྒྱུད་དེ་འགྱོཝ་ཨིན། ཏེ་སྣུམ་འཁོར་ཆུང་བ་ཚུ་ནཱ་འོངམ་ད་སྟབས་མི་བདེ་བས། ཅ་ལ་ཚུ་བཞག་སའི་ས་གོ་ལེགས་ཤོམ་ཅིག་ཡོད་པ་ཅིན་ག་ར་ལུ་ཕན་ཐོགས་ནི་མས། ཨ་ཚུར་ཕྱི་ལུ་ཨ་ནི་ནི་འབྲིང་འབྲིང་ཐུར་ནི་ཆོ་ནི་ལ་ཨའི་མི་ནག་པ་ག་སོང་འོང་ག་ཨོ་གེ་ར་ཕ་ནི་བུ་ཅ་ལ་ཐ་ཐ་ལེ་ག་སྟབས་ཉམས་པས་ལགས། ཏེ་འཕྲལ་གྱི་རྫོང་ཁག་ཚོགས་འདུ་གི་སྐབས་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྟབས་མ་བདེཝ་ཚུ་བཤད་དེ་རྒྱབ་སྐྱོར་འཚོལ་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་བཀོད་རྒྱ་གནང་མི་དང་བསྟུན་ལུང་ཕྱོགས་སྐྱེལ་འདྲེན་ཡིག་ཚང་གིས་གྲོས་འཆར་གྱི་འཆར་གཞི་དང་མ་དངུལ་གྱི་ཁ་གསལ་ཚུ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ག་ནཱ་ཁྲོམ་རྙིངམ་གི་ས་གོ་ནང་སྒེར་གྱི་སྒྲིང་ཁྱིམ་ཚུ་རྐྱབ་མི་དང་གཞན་མི་མཐུན་རྐྱེན་ཚུ་གིས་སྦེ་ཁྲོམ་འདི་འབྲུག་གིས་སྦེ་གོང་འཕེལ་འགྱོ་ས་མཐོང་ཚུགས་དོ་ཡོདཔ་ཨིན་མས། དེ་ཡང་རྫོང་ཁག་བདག་སྐྱོང་གིས་སྤྱི་ལོ་2022ལུ་ཁྲོམ་གྱི་འཆར་གཞི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་ཁྱིམ་རྐྱབ་ནི་བཀག་ཆ་འབད་མི་དེ་ཡངས་ཆག་བཏང་ཡོད་ནི་དེ་གིས་ཨིན་མས། ཏེ་སྤྱི་ལོ་2017ལུ་མི་དབང་མངའ་བདག་རིན་པོ་ཆེ་གིས་ཁྲོམ་འདི་ནང་གི་སའི་ཇོ་བདག་36ལུ་ས་ཆ་བདག་དབང་གི་ལག་ཁྱེར་ཚུ་གནང་ནུག། ད་རེས་སའི་ཇོ་བདག་མང་ཤོས་ཅིག་གིས་ར་ཁྲོམ་དེ་ནང་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ཏེ་ཡོདཔ་མ་ཚད་ལ་ལུ་ཅིག་གིས་ཁྱིམ་ཚུ་རྐྱབ་ཚར་ཏེ་ཡོདཔ་ལས་ཚོང་ཁང་ཡང་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་མི་ཚུ་གིས་ཁོང་གི་ཚོང་ལཱ་དེ་ད་ལྟོ་ཡོད་པའི་ཁྲོམ་གསརཔ་གི་ལྟག་ལུ་གནས་སྐབས་ཀྱི་ཁྱིམ་ཚུ་ནང་ལས་ཚོང་འབྲེལ་འཐབ་སྡོད་ནུག། དེ་དང་གཅིག་ཁར་ད་རེས་སའི་ཇོ་བདག་ལ་ལུ་ཅིག་གིས་སྒྲིང་ཁྱིམ་ཚུ་ཁོང་ར་གཅིག་གིས་རྐྱབ་དོ་ཡོད་རུང་ལ་ལུ་ཅིག་ས་ཆའི་སྦོམ་ཆུང་དང་འཁྲིལ་ཏེ་གཅིག་ཁར་བསྡོམས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གྱི་ཐོག་ཚད་ཡང་ས་ཆའི་གནས་སྟངས་དང་བསྟུན་ལ་ལུ་ཅིག་གིས་ཐོག་གསུམ་དང་ལ་ལུ་ཅིག་གིས་ཐོག་གཉིས་སྦེ་རྐྱབ་དོ་ཡོདཔ་ཨིན་མས། ཨིན་རུང་ལོ་ངོ་མང་རབས་ཅིག་གི་ཧེ་མ་ལས་ཁྲོམ་སྦེ་ཆགས་ཏེ་ཡོད་མི་དར་དཀར་དཔལ་ལ་ཁྲོམ་རྙིངམ་འདི་ད་རེས་ཡང་རྒེད་འོག་11གི་ཚོང་འབྲེལ་འཐབ་སའི་ཁྲོམ་ཅིག་སྦེ་ར་ཡོདཔ་ཨིན་མས། ཧེ་མ་ཟེརཝ་ད་འདི་ད་ལེགས་ཤོམ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ལེགས་ཤོམ་ད་ང་བཅས་ནཱ་མི་བདུན་བརྒྱད་དེ་ཅིག་གིས་ནཱ་བིལ་ཌིང་བཟོ་མི་འདི་འགོ་བཙུགས་ཡི། ང་བཅས་ཏེ་ལ་ལུ་གིས་གྲུབ་ཚར་སྦེ་ལ་ལུ་ཚོང་ཁང་འདི་ཚུ་སྤོ་ཚར་ཡི་ནཱ། ཏེ་ད་རུང་མངམ་ར་ད་རུང་མ་ཤེས་པར་འགོ་མ་བཙུགས་པར་ཡོད་ཟེར་ཞུ་ནི། ཨ་ནི་འདི་ད་མགྱོགས་པ་ར་ག་ར་གིས་འགོ་བཙུགས་འོང་ཟེར། ད་སམ་མར་སི་ཛན་ཨ་ནི་རྫོགས་སྦེ་འདི་ག་ར་གིས་འགོ་བཙུགས་ནི་བཟུམ་སྦེ་ར་འདུག། ཐ་གི་2027གི། འགོ་དང་པ་ར་ང་བཅས་གནས་སྐབས་ཀྱི་ཁྲོམ་ཁར་ལོ་གཉིས་ཀྱི་དོན་ལས་སྤོ་སྟེ་ཡོད་རུང་འདི་ནང་ལོ་ལྔ་ལུས་སོ་ཡི། ཨིན་རུང་ད་རེས་ང་རའི་ཁྱིམ་གསརཔ་གྲུབ་སྟེ་འདི་ནང་སྤོ་སྦེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་ད་རེས་དར་དཀར་ན་ཁྲོམ་ཁ་ལུ་ཁྱིམ་རྐྱབ་མ་ཚུགས་པར་ཡོད་མི་ཚུ་ཁྱིམ་རྐྱབ་ནི་གི་ལཱ་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུཝ་ཅིག་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། དེ་ཡང་ཆརཔ་གི་དུས་ཚོད་ཁར་ཅ་ཆས་སྐྱེལ་འདྲེན་འབད་ནི་འདི་ལཱ་ཁག་འདུག་ཟེར་ཨིན་མས། དེ་དང་གཅིག་ཁར་དར་དཀར་ན་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཁྲོམ་འདི་རྒྱ་སྐྱེད་འབད་ནི་གི་དོན་ལས་ཉེན་སྲུང་གི་རྩིགཔ་རྐྱབ་ནི་དང་ཆུའི་ཡུར་བ་བཏོན་ནི་དེ་ལས་འཁོར་ལམ་ཚུ་བཏོན་ཡོདཔ་ཨིན་མས། ཏེ་སྒྲིང་ཁྱིམ་ཚུ་རྐྱབ་ཚར་བའི་ཤུལ་ཁྲོམ་འདི་ནང་སྒྲིང་ཁྱིམ་20དེ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཧེ་མའི་ཉིནམ་དག་པ་ཅིག་གི་རིང་ལུ་ཆརཔ་མ་ཆགས་པར་རྐྱབ་མི་དེ་གིས་བ་ཧོ་ནི་ཇོ་ར་རོང་ཆུ་བྲི་སྟེ་སྣུམ་འཁོར་གྱི་ལམ་ཚུ་བསུབ་དོ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཆརཔ་མ་ཆགས་པར་རྐྱབ་མི་དེ་གིས་ཟད་འགྲོ་དངུལ་ཀྲམ་ས་ཡ་190དེ་ཅིག་བཏང་སྟེ་རྐྱབ་དོ་ཡོད་མི་སྣུམ་འཁོར་ལམ་སའི་འོག་ལས་བཏོན་ནི་ལཱ་འདི་ལུ་ཐོ་ཕོག་ཡོདཔ་མ་ཚད་དུས་རྒྱུན་གྱི་ལཱ་གཞན་ཚུ་འབད་ནི་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བ་ཝ་ནི་ཇོ་ར་རོང་ཆུ་འདི་ཕུན་ཚོགས་གླིང་ཁྲོམ་དང་སྤ་ས་ཁ་གི་བཟོ་གྲྭ་ས་ཁོངས་ཀྱི་འཁོར་ལམ་བདའ་སྟེ་ཡོདཔ་ཨིན་མས། ཏེ་ལམ་འདི་བསམ་འཕེལ་གླིང་རྒེད་འོག་དང་བཟོ་གྲྭ་ས་ཁོངས་ནང་ལཱ་འབད་མི་དེ་ལས་ལྷ་མོའི་རྫིང་ཁ་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཧེ་མའི་ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་འདི་གིས་བ་ཝ་ནི་ཇོ་ར་རོང་ཆུ་འདི་བྲི་སྟེ་ར་རོ་ཚུ་གིས་སྣུམ་འཁོར་ལམ་འདི་བསུབ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་ལམ་སའི་འོག་ལས་བཏོན་ནིའི་ལས་འགུལ་འདི་ལུ་ཡང་ཐོ་ཕོག་ཡོདཔ་ཨིན་མས། མ་གཞི་ལམ་བསུབ་ཅིན་དེ་འཕྲོ་ལས་འཕྲུལ་ཆས་ཚུ་བཙུགས་ཏེ་ལོག་བསལ་དོ་ཡོད་རུང་ས་གནས་དེ་ཁའི་མི་ཚུ་དང་འཁྲིལཝ་ད་ཨ་ལུ་སློབ་གྲྭ་ནང་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། བ་ཝ་ནི་ཇོ་ར་རོང་ཆུ་འདི་གིས་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཐོན་ས་ཡོད། སྣུམ་འཁོར་ལམ་ཚུ་ཁྲེ་ཁྲེ་འབད་ར་བསུབ་མས། སྣུམ་འཁོར་ལམ་སའི་འོག་ལས་བཏོན་ནིའི་ལཱ་འབད་དེ་ལམ་བསུབ་མི་འདི་བསལ་ཚུགསཔ་ཨིན་རུང་ང་བཅས་ཀྱི་དུས་རྒྱུན་གྱི་ལཱ་ལུ་ཐོ་ཕོགཔ་མས། ཏེ་སློབ་ཕྲུག་ཚུ་ལུ་དཀའ་ངལ་བྱུང་དོ་ཡོདཔ་མ་ཚད་གློ་བུར་གནས་སྟངས་ཀྱི་སྐབས་ལུ་ཡང་ལཱ་ཁག་བཏངམ་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་འདི་ཚ་ངེས་བཏོན་འབད་གནང་ཟེར་ཞུ་བ་འབད་ནི། ད་ང་བཅས་ནཱ་ལུ་འདི་ད་ནཱ་སྤ་ས་ཁ་འབད་བ་ཅིན་ཏེ་ཨ་ནི་ཆུ་འདི་གིས་ ཟེར་མི་ཨ་ནི་གནམ་བྱཱར་ཆརཔ་རེ་རྐྱབ་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ཁྲེ་ཏེ་ང་བཅས་ཆུ་རུད་ཕར་ཚུར་འགྱོ་སྟེ་ག་རི་འགྲོ་འགྲུལ་འབད་བའི་སྐབས་སུ་ལུ་ཏེ་ག་རི་འདི་ཚུ་ཕར་ཆུ་ནང་ཐིམ། དེ་ལས་མི་10་10་20་བཟུམ་བསྡོམས་སྦེ་ཕར་ཚུར་ལཱ་འབད་མི་ཡོད་པ་ལགས། ཏེ་ཁོང་ཚུ་གིས་ཆུ་ནང་ལས་ཡར་འཐུ། དེ་ལས་ཕར་ཚུར་ཨ་ནི་སྦེ་འབད་དེ་ཨ་ནི་སྦེ་སྟོན་མི་ཚོང་ལཱ་ནང་ཐོ་ཕོག་པས་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཆརཔ་མ་ཆད་པར་རྐྱབ་མི་དང་ཆུ་འཛག་མི་ལུ་བརྟེན་སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལཱ་འདི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་བཟུམ་མའི་དཀའ་ངལ་འདི་ན་ཧིང་ལས་ར་བྱུང་ཡོདཔ་ལས་ལས་འགུལ་འདི་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ད་རེས་ལས་འགུལ་འདི་དུས་ཚོད་ཁར་གྲུབ་ནིའི་དོན་ལས་ལཱ་གི་འཆར་གཞི་སོ་སོ་ཅིག་གཡོག་བཀོལ་ནི་སྦེ་གྲ་སྒྲིག་ཚུད་ཅི་ཟེར་ཨིན་མས། ད་རེས་ལཱ་70%་དེ་ཅིག་འབད་ཚར་ཏེ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་སྣུམ་འཁོར་ལམ་ས་ཡི་འོག་ལས་བཏོན་ནིའི་ལཱ་འདི་མཇུག་བསྡུ་བའི་སྒང་ལས་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འཐབ་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིནམ་སྦེ་བཤད་ཅི། ད་རུང་ཉམས་བཅོས་ཀྱི་ལཱ་ཚུ་ཡང་དེ་ཅིག་འབད་མི་དགོ་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཡང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨ་རྟག་འབད་བ་ཅིན་ཧ་ལུ་ཀ་དང་ནཱ་དེ་ལས་ཀེ་བ་གི་ལཱ་ལུ་ཤུགས་བཏོན་དོ་ཡོད་རུང་ད་རེས་ནངས་པ་ཧེ་མ་གི་ལཱ་འབད་དེ་འོང་འབབ་ཨོ་ཏོག་ཏོ་བཟོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཧ་འདི་ས་བསིལ་ས་འབདཝ་ལས་ཧེ་མ་གི་ཐོན་ཤུགས་དེ་སྦེ་ཐོན་པའི་རེ་བ་མ་བསྐྱེད་ཟེར་ཨིན་མས། ད་རུང་མི་ཚུ་གིས་ཧེ་མ་གི་ལཱ་འདི་རྒྱ་སྦོམ་སྦེ་འབད་ནིའི་རེ་བ་ཡོད་ཟེར་བཤད་ཅི། ཧེ་མའི་ལཱ་འབད་མི་ཅིག་གཡུས་ཟུར་རྒེད་འོག་ཀ་ན་གཡུས་ཚན་ནང་ལས་སྐྱེས་ལོ་32ལང་མི་པདྨ་ཐུང་འཛོམས་ཨིན་མས། ཏེ་མོ་གིས་ཧེ་མའི་ལཱ་འགོ་དང་པ་ར་སྤྱི་ལོ་2019ལུ་ལྡུམ་ར་ཅིག་བཙུགས་ཡོདཔ་ད་དེ་ཡང་མང་ཤོས་ཅིག་ར་ཁྱིམ་ནང་བཟའ་ནི་གི་དོན་ལུ་ཨིན་མས། ཨིན་རུང་ཤུལ་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཞིབ་དཔྱད་ཅིག་འབད་བལྟ་བའི་སྐབས་ལུ་ཧ་ལུ་ཧེ་མའི་ལཱ་འདི་ལེགས་ཤོམ་འོང་ནི་ཨིནམ་སྦེ་འོས་འབབ་མཐོང་ནུག། དེ་གིས་སྦེ་པདྨ་དང་མོ་རའི་བཟའ་ཚང་གིས་ཧེ་མའི་ལཱ་འདི་རྒྱ་སྐྱེད་འབད་ནི་གི་འགོ་བཙུགས་ཡོདཔ་མ་ཚད་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། ཏེ་ཨ་ནི་ཀྲོབ་ཀཊ་འབད་ད་འབདཝ་ད་ལུ་ང་བཅས་ཀྱིས་ནཱ་སྤུ་ན་ཁ་ལས་མངམ་སྦེ་ཏེ་ནཱ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལས་སོན་ཤུགས་མངམ་ཐོབ། ཏེ་དེ་ལས་ལས་འགུལ་གྱི་ཧོངས་ལས་ཨ་ནཱ་མལ་ཆིང་འདི་ཚུ་འབད་ཡི་ལགས་ཧེ་མ། ད་དུས་ཅི་འབདཝ་ད་འདི་ང་བཅས་ར་གིས་ནུག་འདི་འབད་ཡི། ཏེ་ལས་འགུལ་འདི་མཇུག་བསྡུ་ཡི་ལགས། ཏེ་ཨ་ནི་འབདཝ་ད་ལུ་མལ་ཆིང་གི་ནང་འདི་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་པས་པ་ལགས། ཝི་ཌིང་འདི་ཚུ་གནམ་མེད་ས་མེད་འབད་དགོཔ་མིན་འདུག། ཏེ་ཚར་གཅིག་ར་ཨིན་པས་ལགས། ལཱ་འདི་བཙུགསཔ་ད་ཙམ་ཅིག། ཏེ་དེ་ལས་ཐོན་ཤུགས་འདི་གནམ་མེད་ས་མེད་ང་བཅས་ཀྱིས་ཨ་ནི་མལ་ཆིང་མ་འབདཝ་ད་ཨ་ནི་གི་བར་ན་ཁྱད་པར་འདི་སྦོམ་སྦེ་ར་ཚོར་ཟེར་ཞུ་ནི་ལགས། ཏེ་ད་རེས་མོ་རའི་ཁྱིམ་གྱི་མཐའ་འཁོར་འདི་ཧེ་མ་ཚུ་བཙུགས་ཡོདཔ་མ་ཚད་སྔོ་ཚལ་ཤེལ་ཁྱིམ་ཚུ་ནང་རླངས་འབདཝ་ད་ཚུ་ཡང་བཙུགས་ཡོདཔ་ཨིན་མས། དེ་ལས་འདི་ནང་ལས་བསྡུ་མི་ཐོན་ཤུགས་ཚུ་སྤ་རོ་དང་དགེ་ལེགས་ཕུག་ལུ་བཙོང་དོ་ཟེར་བཤད་ཅི། ཐོན་ཤུགས་ཀྱི་ཐད་ཁར་འབད་བ་ཅིན་ཏེ་གླ་མེན་དང་བཟུམ་ཅིག་འབད་བ་ཅིན་གི་རིན་ཧའུསི་བཞི་ལགས་2500ཀེ་ཇི་དེ་ཅིག་སོང་ཡི་ལགས། ཏེ་དེ་ལས་ཧེ་མ་བཟུམ་ཅིག་འབད་བ་ཅིན་ཏེ་ང་གིས་ཨ་ནི་ཝེཊ་ཧེ་མ་ལགས་མེན་སྨོ། ཧེ་མ་ལོནམ་སྦེ་ར་65བོ་ར་དེ་ཅིག་སོང་ཡི་ལགས། ཏེ་དེ་ལས་ལ་ལུ་སྐམ་སྦེ་ཨ་རའུནཌ་30ཀེ་ཇི་དེ་ཅིག། ཏེ་ན་ཧིང་ལས་པདྨ་གིས་ཧེ་མའི་ལཱ་འདི་ཚོང་འབྲེལ་གྱི་དོན་ལུ་འབད་ནི་འགོ་བཙུགས་ནུག། ཏེ་ད་ཅི་ཁར་རྫོང་ཁག་སོ་ནམ་འགོ་དཔོན་གྱིས་སླབ་མི་ནང་རང་བཟའ་ནི་གི་དོན་ལུ་ཧེ་མའི་ལཱ་འབད་མི་གི་གྱངས་ཁ་འདི་ཡར་སེང་འགྱོ་དེས་ཟེར་ཨིན་མས། དེ་བཟུམ་སྦེ་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལཝ་ད་ན་ཧིང་ཧ་ལས་ཧེ་མ་མེ་ཊིག་ཊོན་40ལྷགཔ་ཅིག་བཏོན་ཡོདཔ་ཨིནམ་ད་ཧེ་མའི་ལཱ་འབད་མི་600ལྷགཔ་ཅིག་ཡོདཔ་སྦེ་བཀོད་ནུག། ཧ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་འབྲུག་པའི་ལུས་རྩལཔ་བཙན་སྐྱོགས་ཀྱིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁོ་གི་གཟུགས་རིང་ཚད་སེན་ཊི་མི་ཊར་182ཚུན་འབད་མི་ལུས་རྩལཔ་གིས་གཟུགས་གཞི་དབྱེ་ཁག་ནང་དོ་འགྲན་འབད་ནུག། དབྱེ་ཁག་འདི་ནང་ལས་ཨུཛ་བེ་ཀི་སི་ཐན་གྱིས་གསེར་གྱི་རྟགས་མ་དང་རྒྱ་གར་གྱིས་དངུལ་གྱི་རྟགས་མ་ཐོབ་ནུག། འགྲན་བསྡུར་ལས་རིམ་ནང་ལས་རྟགས་མ་ཐོབ་མི་འབྲུག་པའི་ལུས་རྩལཔ་ཁོ་རྐྱངམ་ཅིག་མས། ཏེ་ལུས་རྩལཔ་ཨོ་རྒྱན་པདྨ་གི་གཟུགས་རིང་ཚད་སེན་ཊི་མི་ཊར་170ཚུན་འབད་མི་དང་སྐྱེས་ལོ་35ཡན་ཆད་འབད་མི་གཟུགས་གཞི་གི་དབྱེ་ཁག་གཉིས་ནང་དོ་འགྲན་འབད་ཡོད་རུང་མཐའ་དཔྱད་འདེམས་སྒྲུག་ནང་གོ་སྐབས་ཐོབ་མ་ཚུགསཔ་ཨིན། ལས་རིམ་འདི་ནང་རྒྱལ་ཁབ་28ལས་ལུས་རྩལཔ་350གིས་དོ་འགྲན་འབད་ཡོདཔ་ཨིན་མས། སྤྱི་ལོ་2025གི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་སོཔ་ཨིན། དེ་སྒང་རྒྱ་གར་གྱིས་གོལ་8བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགསཔ་ཨིན། དེ་བཟུམ་སྦེ་བང་ལ་དེཤ་གིས་བལ་པོ་ལུ་གོལ་3བཙུགས་ཏེ་རྒྱལ་ནུག། ཏེ་འགྲན་བསྡུར་ལས་རིམ་འདི་གི་སྐོར་ཐེངས་དང་པ་འདི་ད་རེས་མཇུག་བསྡུ་ཡོདཔ་ད་འབྲུག་པའི་སྡེ་ཚན་གྱི་སྐོར་ཐེངས་གཉིས་པའི་རྩེད་འགྲན་དང་པ་འདི་གཟའ་ཕུར་བུའི་ཚེ་ལོག་སྟེ་ར་རྒྱ་གར་དང་གཅིག་ཁར་འབད་ནིའི་ལས་རིམ་འདུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཤེས་རིག་འཕྲོད་བསྟེན་ལས་སྡེ་གསུམ་གྱི་ཁྱབ་བསྒྲགས་ལས་འགལ་བའི་ལཱ་འབད་བ་ཅིན་དེ་འཕྲོ་ལས་ཐོ་བཀོད་ནང་ལས་ཆ་མེད་བཏང་ནི་ཟེར་བའི་ཉེན་བརྡ་འབད་ནུག། ཕུན་ཚོགས་གླིང་ལུ་ཧེ་མ་གི་ཉིནམ་དག་པ་ཅིག་གི་རིང་ཆརཔ་མ་ཆགས་པར་རྐྱབ་མི་དེ་གིས་བ་ཝ་ནི་ཇོ་ར་རང་ཆུ་བྲལ་ཏེ་འགྲོ་འགྲུལ་འཐབ་མི་དང་ས་གནས་དེ་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་འགྲན་བསྡུར་དང་གྲུབ་པའི་ལུས་རྩལ་རྩེད་འཇོ་གི་ཟངས་ཀྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་དོན་གཉེར་སྤོ་ནི་དང་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་21ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ data center equipment དང་ network and security infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིལསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600 དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600 དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་དང་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གྱི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གྱི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་འབད་བ་ཅིན་ད་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་འདི་ཚུ་གུ་ད་རྒེད་འོག་གི་ཁ་ཐུག་ལས་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་གི་སྐབས་ཏེ་བསྟན་འཛིན་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་འདི་ནང་ལུ་ད་གནས་སྟངས་ཟེར་ཞུ་འབདཝ་ད་ལུ་ད་མཐུན་རྐྱེན་འདི་ཚུ་ད་ང་བཅས་ར་ཏེ་གསོ་བ་དང་ཤེས་རིག་དེ་ལས་ཏེ་ལམ་འདི་ཚུ་ད་འདི་དང་འབྲེལ་བའི་གི་གཞན་ད་གནས་སྟངས་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་སློབ་དཔོན་སྐལ་བཟང་གིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལྕགས་མཁར་རྒེད་འོག་གི་གནས་སྟངས་འདི་གནས་སྟངས་ཀྱི་སྐོར་ལས་ང་གིས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་དང་པ་གསོ་བ་ཤེས་རིག་སོ་ནམ་སྒོ་ནོར་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ང་བཅས་ཀྱི་ལྕགས་མཁར་རྒེད་འོག་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ལྔ་ཆ་ར་ནང་ལུ་ཏེ་སོ་ནམ་ཞིང་ལམ་འདི་ཚུ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་འབད་རུང་ང་བཅས་ཀྱི་བརྒྱ་ཆ་ལས་བརྒྱ་སྦེ་ཁྱབ་སྟེ་ཏེ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་འཚོ་བ་འདི་ང་བཅས་ཀྱི་མགྲོན་ནག་རིགས་ག་ར་འཚོ་བཏུབ། དེ་གིས་མ་དོ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་ཏེ་ང་བཅས་ཀྱི་འཚོ་བ་ཤུགས་འདི་ང་བཅས་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་མ་གཞི་དེ་གིས་མ་དོ་ང་བཅས་ཀྱི་ཏེ་སློབ་གྲྭ་འབད་རུང་ང་བཅས་ཀྱི་སློབ་གྲྭ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་སློབ་གྲྭ་འདི་བར་མ་ཅིག་དེ་ལས་སློབ་གྲྭ་ཆུང་བ་ཅིག་ཏེ་ང་བཅས་ཆོས་དང་ལམ་སྲོལ་འབད་འདྲཝ་ཅིག་འབད་བ་ཅིན་ལྷ་ཁང་དགེ་བསྙེན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་སྐབས་ཀྱི་ཁ་ཐུག་ལས་སྦེ་ཏེ་ད་རིས་ནཱ་རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ཏེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་རྒེད་འོག་གི་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་ད་ང་བཅས་ར་གི་འཆར་དངུལ་འདི་ཚུ་གནངམ་ཨིན་མས་ཟེར་ཞུ་ནི་ལགས། ད་འཆར་དངུལ་ཟེརཝ་ད་ལུ་ཏེ་ད་རིས་ང་བཅས་ར་རྩིས་ལོ་2024 དང་25གི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་བུ་གི་ཁ་ཐུག་ལས་ཏེ་དང་ཞག་ང་བཅས་ར་ཏེ་ནཱ་མོང་སྒར་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་ད་ཚོགས་པའི་གི་སྐབས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གསར་སྒྲུབ་མ་དངུལ་འདི་ད་རིས་ཏེ་ནཱ་བུ་གི་ཁ་ཐུག་ལས་ཏེ་བརྒྱ་ཆ་འདི་ཚུ་བཏོན་ཏེ་གིས་སྦེ་ར་འདུག་ལགས། འདི་ཚུ་ཏེ་ག་དེམ་ཅིག་ཏེ་ལག་ལེན་འཐབ་སྟེ་གིས་སྦེ་འདུག་ག། ཏེ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མ་དངུལ་ཏེ་བརྒྱ་ཆ་56དེ་ཅིག་འདི་ནང་ལུ་སྤྱོད་དེ་གིས་སྦེ་ཏེ་སྤྱོད་མ་ཚུགས་པར་ལུས་མི་འདི་44དེ་ཅིག་འདུག་ལགས། ཨིན་རུང་ད་རིས་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་17གྱི་གྲས་ལས་ཏེ་ད་རིས་མ་དངུལ་མང་སུ་ཅིག་སྤྱོད་པའི་འདི་ཨང་དང་པ་འདི་ད་རིས་ནཱ་ལྕགས་མཁར་རྒེད་འོག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དེ་གིས་སྦེ་ཏེ་བརྒྱ་ཆ་ཨ་ནེམ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ལགས་དང་པ་ར། ད་གསར་སྒྲུབ་ཀྱི་མ་དངུལ་འབད་འདྲཝ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་རྩིས་ལོ་24 དང་26གི་འདི་ད་ས་ཡ་བདུན་དང་ཚག་བདུན་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་དེ་ནང་ལས་ང་བཅས་ཀྱིས་ད་ལྟོ་ད་སྤྱོད་ནི་གི་ཐད་ཁར་སོངམ་ད་ལུ་ང་བཅས་ར་གི་ད་རྒེད་འོག་ནང་ལུ་སྔོན་མ་ང་བཅས་ས་གནས་གཞུང་ཐེངས་གསུམ་པའི་སྐབས་ལུ་ར་ཨིན། ད་སྤྱི་འོག་གསུམ་ལུ་དང་པ་ང་བཅས་ཀྱི་གཞུང་ལས་ཇེ་ཨེསི་བི་བཏང་ནི་གི་དོན་ལུ་ང་བཅས་ཀྱིས་ཏེ་ལགས་དེ་བཟུམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཇེ་ཨེསི་བི་བཏང་ནི་གི་དོན་ལུ་ཀི་ལོ་མི་ཊར་17དེ་ཅིག་ང་བཅས་ཀྱི་གཞུང་ལས་མ་དངུལ་ཅིག་ཐོབ་སྟེ་ཡོད་ཟེར་ཞུ་ནི། དེ་ཐོག་ཁ་ལུ་ང་བཅས་ཀྱིས་17འབདཝ་ད་ལུ་ད་རུང་ཀི་ལོ་མི་ཊར་5དེ་ཅིག་དེ་ལས་བཏང་མ་ཚུགས་པར་དེ་སྦེ་ང་བཅས་སྤྱི་འོག་གསུམ་འབདཝ་ད་ལུ་ཏེ་འཕྲོ་མཐུད་ང་བཅས་ཀྱིས་རྒེད་འོག་བཏང་དགོཔ་ཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒེད་འོག་ནང་ལས་ས་ཡ་ལྔ་དེ་ཅིག་ཏེ་ང་བཅས་ཀྱིས་འཕྲོ་མཐུད་བཏང་ནི་གི་དོན་ལུ་ཏེ་ང་བཅས་ཀྱིས་མ་དངུལ་འདི་ཚུ་དེ་སྦེ་ང་བཅས་རྒེད་འོག་ནང་ལས་དང་པ་ང་བཅས་ཀྱི་གཙོ་རིམ་ནང་ལུ་གཙོ་རིམ་བཟུང་། གཉིས་པ་འབདཝ་ད་ལུ་ང་བཅས་ཀྱི་རྫོང་ཁག་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་ང་བཅས་རྫོང་ཁག་ལུ་གནང་བ་ཅིག་ཞུ་སྦེ་དེ་སྦེ་ང་བཅས་ཀྱིས་ཏེ་ཟད་འགྲོ་འདི་དེ་སྦེ་ས་ཡ་ལྔ་དེ་ཅིག་དེ་སྦེ་བཏང་དགོཔ་ཐོན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཅིག་གཙོ་ངོ་མ་ང་བཅས་ར་རྒེད་འོག་གི་གོང་འཕེལ་གྱི་ཕྱག་ལཱ་འདི་དེ་ལས་བརྟེན་ཏེ་གིས་སྦེ་མཛདཔ་ཨིན་མས་ལགས། མ་དངུལ་འདི་དེ་ལས་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་དང་པ་དང་པ་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ལགས། གཡུས་སྒོ་ནང་ལས་ཕར་ད་ང་བཅས་ར་གི་ཚོགས་སྤྱི་འོག་ནང་ལས་ཕར་གྱི་གནས་སྟངས་ནང་ལུ་ར་ཏེ་གཙོ་རིམ་འདི་ཚུ་སྒྲིག་དགོ་པས། ད་ཨ་ནི་འབདཝ་ད་ལུ་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་སྐབས་ལུ་མི་སེར་འདི་ཚུ་གི་ཁ་ཐུག་ལས་གྲོས་བསྟུན་འབད་ནི་གི་ད་འདི་ནང་ལུ་ཏེ་འདི་ཚུ་ག་དེ་སྦེ་ཐོབ་དོ་ག། ད་ང་བཅས་ ང་བཅས་རྒེད་འོག་ནང་ལུ་ཏེ་ལས་སྣ་ག་ཅི་ཨིན་ཏེ་ར་འབད་ས་ཅི་རུང་འགོ་དྲངས་འབདཝ་ད་ལུ་དང་པ་ང་བཅས་སྤྱི་འོག་གི་ཚོགས་པ་གི་འགོ་འདྲེན་ཐོག་ལུ་ང་བཅས་མི་སེར་འདི་ཚུ་གཅིག་ཁར་ཏེ་བསྟུན་གྲོས་འབད་དགོ་པས་ཟེར་ཞུ་ནི་ལགས། ད་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་ཚོགས་པ་གི་ལས་སྣ་འདི་ཚུ་ག་ར་ད་ལས་རིམ་འདི་ཚུ་སྒྲིག་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་རྒེད་འོག་ཚོགས་སྡེ་ནང་ལུ་ཚོགས་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་གཙོ་རིམ་འདི་ང་བཅས་སྤྱི་འོག་ལས་བརྒྱུད་དེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་བཙུགས། ཏེ་རྒེད་འོག་ཚོགས་སྡེ་ནང་ལས་ང་བཅས་ཀྱིས་ཏེ་གཙོ་རིམ་འདི་ཚུ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ང་བཅས་སྙན་ཞུ་རྐྱངམ་ཅིག་ང་བཅས་རྫོང་ཁག་ཚོགས་འདུ་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ང་བཅས་ར་ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་ད་རིས་ནངས་པ་ཏེ་གནས་ཚད་ནང་ལས་ཕར་ཡང་ཐོན་ཏེ་གིས་སྦེ་འདུག་ལགས། ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་གྱི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་རྒེད་འོག་གནང་སྦྱིན་ད་གོང་འཕེལ་གནང་སྦྱིན་མ་དངུལ་འདི་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་ཁ་ཐུག་ལས་ག་དེ་སྦེ་བཅད་ནུག་ཟེར་བ་ཅིན་ད་འདི་ནང་ལུ་ཏེ་མང་སུ་ཅིག་ད་ང་བཅས་ར་ཆོས་དང་ལམ་སྲོལ་གུ་དེ་ལས་ཏེ་སོ་ནམ་ཞིང་ལམ་གུ་བརྟེན་ཏེ་གིས་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཏེ་འོང་འབབ་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་གཏང་དགོཔ་ཨིན་ཟེར་དེ་སྦེ་བཀོད་དེ་གིས་སྦེ་ད་སྙན་ཞུ་ནང་ལས་ཕར་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་དེ་ཚུ་ག་དེ་སྦེ་ཟེར་ཅི་ག་ག་དེ་སྦེ་བཅད་དེ་ག་ད་མ་དངུལ་འདི་ག་དེ་སྦེ་བཅད་ཡི་ག་ཟེར་མི་ཅིག་ལགས། ད་མ་གཞི་རྩིས་ཞིབ་དབང་འཛིན་གྱི་སྙན་ཞུ་འབད་མི་འདི་ཐད་པར་བདེན་ཟེར་ཞུ་ནི་ལགས། དང་པ་ང་བཅས་མོང་སྒར་རྒེད་འོག་17ནང་ལུ་ང་བཅས་མཐོ་ཤོས་ཅིག་ང་བཅས་དང་པ་མ་དངུལ་འདི་ཚུ་ལྷ་ཁང་དགོན་འདི་ལུ་བཏང་ནུག་ཟེར་མས་ལགས། ད་གཉིས་པ་འབདཝ་ད་ལུ་ང་བཅས་ཏེ་སོ་ནམ་ཞིང་ལམ་གསརཔ་བཏོན་ནི་གི་དོན་ལུ་ཏེ་ཟད་འགྲོ་མངམ་སྦེ་བཏང་ནུག་ཟེར་མས་ལགས། ཏེ་དང་པ་ང་གིས་ལྷ་ཁང་དགོན་འདི་ལུ་བཏང་དགོ་པའི་རྒྱུ་མཚན་རྒྱབ་ཁུངས་མདོར་བསྡུས་ཅིག་ཞུ་འགྱོ་ཅིག་འབད་བ་ཅིན་ད་ལྷ་ཁང་དགོན་འདི་འདི་ང་བཅས་མ་གཞི་སྔར་སྲོལ་ལམ་ལུགས་ནང་ལུ་ཚུད་ནི་མས་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ག་ར་གིས་གསུངམ་ཨིན་པས། སྔར་སྲོལ་ལམ་ལུགས་འདི་བདག་འཛིན་འབད་དགོ་ཟེར། ཏེ་ཉམས་བཅུག་ནི་མི་འོང་ཟེར། ཏེ་ང་བཅས་ཧོངས་ཐོག་ལས་འབད་དེ་ར་འབད་ས་ཅི་རུང་ད་ཉིནམ་དང་ཕུ་ལས་ར་བཞེངས་བཞག་མི་ལྷ་ཁང་འདི་ཚུ་འདི་ཏེ་ཉམས་བཅོས་ཨ་ཙི་རེ་མ་འབད་འགྱོ་ཅིག་འབད་བ་ཅིན་ཏེ་ཉམས་ཆག་སྦོམ་སྦེ་ར་ཤོར་ནི་ཉེན་ཁ་འདུག་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ང་བཅས་ཀྱིས་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་ཏེ་མ་དངུལ་འདི་ཚུ་བགོ་བཀྲམ་འབད་ནི་གི་དོན་ལུ་གཞུང་ལས་ཚད་གཞི་ཅིག་བཟོ་སྟེ་འདུག་ཟེར་ཞུ་ནི་ལགས། ཚད་གཞི་འབད་འགྱོ་ཅིག་འབད་བ་ཅིན་བརྒྱ་ཆ་ལས་10དེ་ཅིག་ཏེ་བཏང་ཆོག་པའི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་མ་དངུལ་འདི་དུམ་གྲ་རེ་དེ་སྦེ་བཞག་དགོཔ་ཐོན་མས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་སོ་ནམ་ཞིང་ལམ་ལུ་ཏེ་མ་དངུལ་འདི་ཟད་འགྲོ་མངམ་སྦེ་བཏང་དགོ་མི་རྒྱུ་མཚན་འདི་ད་དམ་ཅིག་ལུ་ད་སོ་ནམ་ཞིང་ལམ་འདི་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་མེདཔ་འགྱོ་ཅིག་འབད་བ་ཅིན་ཏེ་མི་སེར་འདི་ཚུ་དཀའ་ངལ་ག་དེ་སྦེ་ཡོད་ག། ཏེ་ཡར་རྒྱས་གོང་འཕེལ་མ་འགྱོ་བའི་གི་རྟགས་མཚན་ཅིག་མས་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་ཡོདཔ་འགྱོ་ཅིག་འབད་བ་ཅིན་ད་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་རྒེད་འོག་གི་འདི་ཚུ་གི་སོ་ནམ་ཞིང་ལམ་སེལ་དགོ་མི་རྒྱུ་མཚན་འདི་གཅིག་འདི་ང་བཅས་གུང་སྟོང་འདི་ཚུ་ཏེ་འཐོན་མི་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ང་བཅས་རྒེད་འོག་ནང་ལུ་མཐའ་ཟུར་འབད་ནི་འདི་གིས་སོ་ནམ་ཞིང་ལམ་འདི་ཨིན་ཅི་མིན་ཅི་ང་བཅས་སོ་ནམ་ཞིང་ལམ་དགོ་པས་ཟེར་དམ་ཅིག་ལུ་མི་སེར་འདི་ཚུ་གིས་ཚོགས་པ་ལུ་གསུངས། ཚོགས་པ་གིས་ང་བཅས་གྲོས་གཞི་འདི་ཚུ་ང་བཅས་རྒེད་འོག་ཚོགས་སྡེ་དང་ལས་སྣ་འདི་ཚུ་བགོ་བཀྲམ་འབདཝ་ད་ལུ་འདི་ཐོག་ཁ་ལུ་ང་བཅས་ཀྱིས་ཏེ་གཙོ་རིམ་འདི་དེ་སྦེ་བཟུང་སྟེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ས་གནས་གཞུང་གི་ནང་ལུ་ད་ང་བཅས་ར་གི་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ཏེ་དབང་ཚད་འདི་ཏེ་ང་བཅས་ར་རྒེད་འོག་གི་ཏེ་རྒཔོ་འདི་ཚུ་ལུ་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་ནི་གི་ཏེ་འདི་ཚུ་དབང་ཚད་འདུག་ཟེར་ཞུ་ནི། ཨིནམ་ད་ལུ་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་པའི་འབདཝ་ད་ལུ་ད་ཆོས་དང་ལམ་སྲོལ་ནང་ལས་འབད་བ་ཅིན་ཏེ་བརྒྱ་ཆ་10དེ་ཅིག་རྐྱངམ་ཅིག་ཏེ་གོང་འཕེལ་གྱི་ལཱ་འདི་ཚུ་འབད་རུང་ད་རིས་ཆོས་དང་ལམ་སྲོལ་འབད་བ་ཅིན་བརྒྱ་ཆ་10དེ་ཅིག་གིས་ཏེ་མ་པ་ལས་འབད་ནི་མེད་ཟེར། ཏེ་སྒྲིག་གཞི་ལམ་ལུགས་གུ་ལས་ཕར་ཏེ་ཐོན་མི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལུ་གནས་ཏེ་གིས་འབད་བ་ཅིན་དབང་ཚད་འདུག། དེ་འབདཝ་ད་ལུ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་ནི་ནང་ལུ་ཏེ་ཐོ་ཕོག་འབདཝ་ད་ལུ་ཏེ་བཅའ་ཁྲིམས་འདི་ལུ་ཡང་ཏེ་འདི་ནང་ལུ་ཁུངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་ས་གནས་གཞུང་གི་བཅའ་ཁྲིམས་ནང་འཁྲིལ་འབད་འགྱོ་ཅིག་འབད་བ་ཅིན་ད་དབང་ཚད་འདི་ང་བཅས་ལུ་ཏེ་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དངོས་སུ་སྦེ་ང་བཅས་ཀྱིས་ཏེ་མ་དངུལ་འདི་ཚུ་ལག་ལེན་འཐབ་པའི་གནས་སྐབས་ལུ་ད་འབྲེལ་ཡོད་དབང་འཛིན་འདི་ཚུ་གིས་ད་སྒྲིག་གཞི་འདི་ལམ་ལུགས་འདི་འབད་ཆོགཔ་དང་མ་ཆོགཔ་སྦེ་དེ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ལུ་དབང་ཚད་གནང་འགྱོ་ཅིག་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་མི་སེར་འདི་ཚུ་ལུ་དཀའ་ངལ་འབད་རུང་ག་ཅི་འབད་རུང་ཐད་ཀར་དུ་ང་བཅས་ཀྱིས་སེལ་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་ཚུ་བཟུམ་སྦེ་ང་བཅས་ཀྱིས་ད་མ་དངུལ་འདི་ཚུ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་པོ་ལས་ར་མི་ཐོན་མས་ཟེར་ཞུ་ནི་ལགས། ད་སྒྲིག་གཞི་ལམ་ལུགས་འདི་བཟུམ་སྦེ་བཟོ་ཞིནམ་ལས་ད་ང་བཅས་ཀྱི་མི་སེར་འདི་ཚུ་གིས་འབད་རུང་ང་བཅས་ཀྱི་རྒེད་འོག་ནང་ལུ་ལཱ་འབད་མི་འདི་ཚུ་གི་ཧོངས་ཏོ་ལས་འབད་དེ་ར་འབད་ས་ཅི་རུང་ད་སྒྲིག་གཞི་ལུ་གནས་ཏེ་གིས་སྦེ་ལཱ་འདི་ཚུ་འབད་མ་ཚུགས་པའི་དཀའ་ངལ་འདི་སྟབས་མ་བདེཝ་འདི་ལས་བརྟེན་ཏེ་ཐོན་མས་ཟེར་ཞུ་ནི་ལགས། ད་ལཱ་འབད་ནི་གི་ནང་ལུ་ཕྱི་སུ་ཅིག་འགྱོཝ་མས་ག་ལགས། ད་ཨ་ནི་ད་ང་བཅས་ར་གི་ ཏེ་སྒྲིག་གཞི་ལམ་ལུགས་གུ་གནས་ཏེ་ལཱ་འདི་ཚུ་འབད་དགོཔ་ཐོན་སྦེ་འབདཝ་ད་ལུ་དེ་ལས་ང་བཅས་ར་གི་ནཱ་གོང་འཕེལ་གྱི་ཕྱག་ལཱ་ཟེར་དགོ་པས། དེའི་ཞབས་ཏོག་འདི་ག་དེ་མགྱོགས་མགྱོགས་ཕུལ་དགོ་པས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཡང་ད་འདི་ལཱ་འདི་ཚུ་ཕྱིས་སུ་ཕྱིས་སུ་སྦེ་འགྱོ་དོ་ག་ལགས། འདི་ཚུ་ག་དེ་སྦེ་ལགས། ཡང་ད་སྔོན་མ་ག་ཨིནམ་བཟུམ་སྦེ་ར་འབད་ཚུགས་པས། ག་དེ་སྦེ་འདུག་ལགས། ད་ཨ་ནི་འདི་ང་བཅས་ཀྱིས་ལཱ་འབདཝ་ད་ལུ་ད་ལཱ་འདི་ཏེ་ར་སྟབས་མ་བདེཝ་ཕྱིས་སུ་སྦེ་ཐོན་འགྱོ་མི་འདི་སྒྲིག་གཞི་འདི་ང་བཅས་ཀྱིས་ལཱ་འདི་ཚུ་མ་དངུལ་འདི་ཚུ་ག་ར་བགོ་བཀྲམ་འབད་ཚར། དེ་ལས་ཤུལ་ལས་འདི་འབད་མ་ཆོགཔ་དང་འབད་ཆོགཔ་འདི་ཡར་ལས་སྒྲིག་གཞི་ཐོན་འོང་མི་སྒང་ལས་འདི་ལཱ་ཕྱིས་སུ་སྦེ་ཐོན་འགྱོ་མི་འདི་ནི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ལས་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཞུ་དགོ་པས་ལགས། ད་STP ཟེར་ད་ང་བཅས་ར་Small Development Project འདི་ཨིན་མས་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་གཙོ་བོ་ད་རེས་ང་བཅས་ར་ཏེ་གཞུང་ལས་གནང་མི་གི་འཆར་དངུལ་འདི་ཚུ་གིས་ལང་མ་ཚུགས་པའི་གུ་ད་འདི་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་ནི་གི་ཏེ་འདི་ཚུ་ལེ་ཤ་ཅིག་ར་ཏེ་ཐོབ་དོ་བཟུམ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་STP ད་གོང་འཕེལ་ཆུང་བའི་གི་ལས་འགུལ་ལས་བརྟེན་ཏེ་གིས་སྦེ་ཏེ་ག་ཅི་ག་ཅི་བཟུམ་ར་ཕན་ཐོགས་དོ་ག་དེ་ལས་བརྟེན་ཏེ་གིས་སྦེ་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་STP ལས་འགུལ་ཆུང་བའི་གི་མ་དངུལ་འདི་ཏེ་ས་ཡ་30་ལྷགཔ་ཅིག་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་དེ་ནང་ལས་ང་བཅས་ཀྱི་ལས་སྣ་འདི་ཁག་གཉིས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱི་དང་པ་འདི་མ་གཞི་ཕར་ཡང་ར་ཕོ་ཤིང་སྤྱི་འོག་ནང་ལུ་GS སྦེ་བཏང་ནི་གི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ང་བཅས་ཀྱི་ལྷག་ལུས་འདི་ང་བཅས་ཀྱི་སྤམ་སྤྱི་འོག་ནང་ལུ་ཏེ་རྩི་ནག་བཏང་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། ལས་སྣ་འདི་ཁག་གཉིས་སྦེ། ད་དེ་འབདཝ་ད་ལུ་ང་བཅས་ཀྱི་ཏེ་གཞུང་ལས་འདི་ང་བཅས་ཀྱི་ལས་སྣ་དང་པ་འདི་གཉིས་པ་ནང་ལུ་བཙུགས། ད་གཉིས་པ་ཡོད་མི་འདི་དང་པ་ནང་ལུ་ད་ཨ་ནི་སྦེ་སོར་བཞག་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ད་གཙོ་རིམ་འདི་དང་པ་འདི་གཉིས་པ་ནང་ལུ་གཉིས་པ་འདི་དང་པ་ནང་ལུ་འདི་ཅིག་ཏེ་ཨ་ནི་སྦེ་སོར་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་འདི་གཙོ་རིམ་འདི་ད་ཨིན་དེ་ར་འབད་ས་ཅིག་རུང་ང་བཅས་རྒེད་འོག་ཧོངས་ལས་འདི་ད་ཨ་ནི་ལས་སྣ་འདི་ཆུང་བ་འདི་ཏེ་ལས་སྣ་དང་པ་གཉིས་པ་འདི་ད་ལྟོ་བགོ་བཀྲམ་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འགྱུར་བཅོས་ཡར་སོ་ནུག་ཟེར་ལོ་ཅིག་ཨ་ནི་ཞུ་དགོ་པས་ལགས། ད་ད་རེས་རྒེད་འོག་ནང་ལུ་སྡོད་མི་གི་གནས་སྟངས་འདི་ཚུ་ནཱ་བུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཤེས་ཞིནམ་ལས་རྐྱངམ་ཅིག་དེ་ལས་མི་སེར་འདི་ཚུ་ཁ་ལུ་འབྲེལ་ཏེ་གྲོས་བསྟུན་འབད་དེ་གིས་སྦེ་དེ་ལས་གཙོ་རིམ་སྒྲིག་སྟེ་གིས་སྦེ་ཕུལ་ནུག་པ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་མ་དངུལ་གྱི་འདི་ནང་ལུ་ལགས། ད་འདི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གཙོ་རིམ་བཙུགས་མི་འདི་ཏེ་སོར་སྦེ་འོངམ་ད་ལུ་ད་འདི་ནང་ལུ་སྟབས་མ་བདེཝ་རེ་ཐོནམ་མས་ག་ལགས། ག་དེ་སྦེ་འདུག་ལགས། ད་ཨ་ནི་འདི་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཀྱི་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་དེ་ནང་དེ་ནང་ལས་ང་བཅས་རྒེད་འོག་གི་འཐུས་མི་འདི་ཚུ་གཅིག་ཁར་ཡང་བློ་སླབ་སྦེ་ཏེ་ང་བཅས་འདི་སྒྲིག་གཞི་འདི་ཨིན་ཅི་མིན་ཅི་ང་བཅས་འགོ་ཐོག་དང་པ་འདི་ཨ་ནཱ་དགོ་པས་ཟེར་ང་བཅས་ཀྱིས་དེ་སྦེ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་བཙུགས་ཞིནམ་ལས་ཡར་ལས་ད་འགྱུར་བཅོས་འབད་ད་དང་པ་འདི་གཉིས་པ་གཉིས་པ་འདི་དང་པ་སྦེ་འོང་མི་སྒང་ལས་ད་ང་བཅས་ཡང་ཅིན་ང་བཅས་ཀྱི་འཐུས་མི་འདི་ཚུ་གིས་དེ་སྦེ་འགྱུར་བཅོས་འབད་འབདཝ་འོང་ནི་མས་ཟེར་ད་མི་སེར་འདི་ཚུ་གིས་ཁ་བཏངམ་ཡང་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འདི་ཏེ་དེ་སྦེ་ང་བཅས་འདི་ནང་འདི་དེ་སྦེ་ཡར་སོ་ཡི། ཨིན་དེ་ར་འབད་ས་ཅིག་རུང་ཏེ་ང་བཅས་ཀྱིས་ཡར་ལས་ར་འགྱུར་བཅོས་གནང་ནུག་ཟེར་ང་བཅས་ཀྱིས་ཏེ་འཕྲལ་ལས་ར་མི་སེར་འདི་ཚུ་ལུ་གོ་བརྡ་སྤྲོད་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་འགྱུར་བཅོས་འགྱོ་དགོ་མི་གི་ད་རྒྱུ་མཚན་འདི་འདི་ནང་ལུ་དོན་དག་ཅིག་ག་དེ་ཡང་མཁྱེན་ནི་མིན་འདུག་སྨོ་ཤིག་ལགས། འགྱུར་བཅོས་འགྱོ་མི་རྒྱུ་མཚན་འདི་ང་བཅས་ཀྱིས་ད་དང་པ་ལས་ར་ཤེས་མི་ཚུགས་པས་ཟེར་ཞུ་ནི་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲིལ་བསྒྲགས་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རེས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ང་བཅས་ར་རྒཔོ་སྦེ་ཏེ་འདི་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལས་དྲིལ་བསྒྲགས་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་ལགས། ཨིན་ད་ལུ་ད་རེས་ང་བཅས་ར་རྒྱལ་ཁབ་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་ད་ལཱ་འདི་ཚུ་མང་ཤོས་ཅིག་ད་རེས་ནཱ་འོང་སྦེ་བལྟཝ་ད་ལུ་རྒེད་འོག་བདག་སྐྱོང་ནང་ལས་ཕར་ཏེ་ང་བཅས་ཀྱིས་འབྲེལ་བ་འཐབ། ད་དེ་སྦེ་བལྟ་སྦེ་འབདཝ་ད་ལུ་ལཱ་འདི་ཚུ་མང་ཤོས་མང་སུ་ཅིག་འདི་ནང་ལུ་ད་ང་བཅས་ར་ཨོན་ལའིན་གྱི་ཐོག་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་མཛད་དགོ་པའི་གི་ལཱ་འདི་ཚུ་ལེ་ཤ་ཐོན་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡོད་པའི་གི་ད་ང་བཅས་ར་དྲིལ་བསྒྲགས་ཤེས་ཡོན་འདི་གིས་བཏུབ་པས་ག་ཟེར་ཡང་ཅིན་ད་ང་བཅས་ར་གི་ཤེས་ཡོན་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས་སོ་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་འདི་ང་བཅས་ས་གནས་གཞུང་ལུ་ཕྱག་ཞུ་མི་འདི་མང་ཤོས་ཅིག་ར་ཏེ་དྲིལ་བསྒྲགས་ཤེས་ཡོན་ཡོད་མི་ཡང་འོང་ལགས། ཏེ་དེ་བ་ལྷག་པའི་ང་བཅས་ཀྱི་ཏེ་ལོ་རིམ་དམའ་སྦེ་བལྟ་མི་འོང་ཟེར་ཞུ་ནི་ལགས། དེ་ནང་དེ་ནང་ལས་ང་གིས་འདི་ད་དྲིལ་བསྒྲགས་ཤེས་ཡོན་གྱི་ཏེ་ལག་ཁྱེར་རྐྱངམ་ཅིག་གིས་འདི་མི་བཏུབ་པས་ཟེར་ཞུ་ནི་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ད་རེས་ནངས་པ་འདི་ག་ར་ད་སྔོན་མ་འབད་བ་ཅིན་ཏེ་དྲིལ་བསྒྲགས་ཤེས་ཡོན་ཡོད་རུང་བཏུབ་པས་ཟེར། ད་ད་རེས་ནངས་པ་འདི་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་དྲིལ་བསྒྲགས་ཤེས་ཡོན་གྱི་ལག་ཁྱེར་གྱིས་མི་བཏུབ་པས་ཟེར། ད་ག་ཅི་སྦེ་ཟེར་ཞུ་འགྱོ་ཅི་འབད་བ་ཅིན་ག་ར་ཡོངས་འབྲེལ་ཐོག་ལས་འཕྲུལ་རིག་ཐོག་ལས་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་འདི་ད་ལས་ཕར་ད་དྲིལ་བསྒྲགས་ཤེས་ཡོན་གྱི་ལག་ཁྱེར་གྱིས་འདི་མི་བཏུབ་པས། ད་ཡང་ཅིན་ཤེས་ཚད་ཅིག་ར་ཏེ་བཟོ་དོ་འགྱོ་ཅི་འབད་བ་ཅིན་ད་མི་སེར་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ད་འཕྲུལ་རིག་གི་ཐོག་ལས་ཟེར་ཏེ་འདི་ནང་ལུ་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་ཐོནམ་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ད་ག་ཅི་ག་ཅི་བཟུམ་ཅིག་གི་ར་ཏེ་ཕྱག་ལཱ་འདི་ཚུ་ང་བཅས་ར་ད་འཕྲུལ་རིག་གི་ཐོག་ལས་ཡོངས་འབྲེལ་གྱི་ཐོག་ལས་སྦེ་འབད་དགོཔ་ཐོན་མི་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ལགས། ད་ང་བཅས་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་དེང་སང་ནང་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱིས་ས་ཁྲལ་འབད་རུང་མི་ཁྲལ་འབད་རུང་ཐ་ན་ང་བཅས་ཀྱིས་ས་ཁྲམ་འབད་རུང་དེ་ལས་ང་བཅས་ཀྱི་ཤིང་གི་ཆོག་ཐམ་ཅིག་ཨིན་ཏེ་ར་འབད་ས་ཅིག་རུང་ག་ར་ཡོངས་འབྲེལ་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཤུལ་ལས་འདི་ང་བཅས་འཛོམས་འདུ་ཅིག་རྐྱབ་རུང་ག་ཅི་འབད་རུང་ད་ག་ར་འཕྲུལ་རིག་གི་ཐོག་ལས་ད་འབད་དགོཔ་ཐོན་ནི་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ད་ད་ཅི་ནཱ་ཏེ་རྒཔོ་གི་ཁ་ཐུག་ལས་གུང་སྟོང་གི་སྐོར་ལས་ལོ་རྒྱུས་ཅིག་ཐོན་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་ཞུ་དགོ་པས། ད་རྒེད་འོག་མང་ཤོས་ཅིག་ནང་ར་ད་རེས་ང་བཅས་ར་ཏེ་ན་གཞོན་ཟེར་ནི་མེད་མི་རྒན་ཤོས་ཟེར་ནི་མེད་མང་ཤོས་ཅིག་ཏེ་ང་བཅས་ར་མཐའ་ཟུར་གཡུས་ཚན་ནང་ལས་གྲོང་གསེབ་ནང་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནས་སྟངས་ནང་ལུ་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་གཞི་ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གུང་སྟོང་38་དེ་ཅིག་འདི་ཧེ་མ་ལས་ར་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཐབས་ཤེས་འདི་ང་བཅས་ཀྱིས་གུང་སྟོང་ཐོན་མི་བཅུག་ནི་གི་དོན་ལུ་དང་པ་སོ་ནམ་ཞིང་ལམ་འདི་ཚུ་བཏོན་བཅུག། དེ་ལས་ཏེ་འཐུང་ཆུ་མེད་པ་ཅིན་འཐུང་ཆུ་ཡང་ཏེ་ཐབས་ཤེས་སྦེ་ང་བཅས་ཀྱིས་བཏོན་བཅུག། དེ་ལས་ཏེ་ག་ར་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ད་ཁོ་རའི་གི་མཐུན་རྐྱེན་འདི་ཚུ་ག་ར་ཚངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་རྩ་དང་ཕུ་ལས་ར་ཐོན་མི་སྲིད་ནི་མས་ཟེར་ཞུ་ནི་ལགས། གུང་སྟོང་ཐོན་དགོ་མི་རྒྱུ་མཚན་འདི་ད་ག་ར་དཀའ་ངལ་ཨིན་ནི་འདི་གིས་ད་དང་པ་ཅིག་ལུ་སོ་ནམ་ཞིང་ལམ་མེད། ད་འཐུང་ཆུ་མེད། ཨ་ནི་འབད་ནི་གིས་ད་ག་ར་ཏེ་དཀའ་ངལ་ཨིན་ནི་འདི་གིས་གུང་སྟོང་འདི་ཐོན་དགོ་མི་རྒྱུ་མཚན་འདི་འདི་ལས་བརྟེན་ཏེ་མས་ཟེར་ཞུ་ནི་ལགས། ལགས་སོ་ལགས་སོ། ད་ད་ཅི་གི་ང་ཨ་ནི་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་དྲི་བ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ཨིན་ནི་འདི་ད་རེས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་ཨང་དང་པ་ད་འདི་ནང་ལུ་ང་བཅས་ར་གི་མ་དངུལ་སྤྲོད་མི་གི་ནང་ལུ་འབད་བ་ཅིན་རྒེད་འོག་17་ལས་ཨང་དང་པ་ཐོན་ཏེ་གི་སྦེ་འདུག། ཨིན་རུང་ད་བརྒྱ་ཆ་ལས་བཅད་དེ་གི་སྦེ་བརྒྱ་ཆ་56་སྤྲོད་དེ་གི་སྦེ་འདུག་ལགས། ད་བརྒྱ་ཆ་44་འདི་ད་ད་རེས་ང་བཅས་ར་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ལགས། རྩིས་ལོ་ད་ང་བཅས་ར་གི་2024དང་2025་མཇུག་བསྡུ་ནི་གི་དོན་ལས། ད་ཨ་ནི་འབདཝ་ད་ལུ་བརྒྱ་ཆ་44་སྤྲོད་མ་ཚུགསཔ་འབདཝ་ད་ལུ་ག་ཅི་ལས་བརྟེན་ཏེ་གི་དེ་ཚུ་ལུས་ལུསཔ་ཨིན་ན་ཟེར་མི་ཅིག་ཡོད་ལགས། ཨ་ནི་གསར་སྒྲུབ་ཀྱི་མ་དངུལ་འདི་ང་བཅས་ཀྱི་སྤྱོད་ཚུལ་ཐད་ཁར་ལྷོདཔ་སོངམ་ད་ལུ་ང་བཅས་ང་གིས་ལོག་སྟེ་ར་ཚར་གཅིག་ཞུ་དགོཔ་ཅིག་འབད་བ་ཅིན་ད་ང་བཅས་སྤྱི་འོག་གསུམ་ལུ་ང་བཅས་ཀྱིས་རྗེས་སུ་བཏང་ཡི་ཟེར་ཞུ་ནི་ལགས། ད་གཞུང་ལས་ང་བཅས་ཀྱིས་ཐོབ་སྟེ་སྦེ་སོ་སོ་སྦེ་ར་བཏང་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གི་བ་ཇེཊ་མེན་ལགས། ད་དེ་འབདཝ་ད་ལུ་ང་བཅས་སྤྱི་འོག་གསུམ་ལས་གསུམ་ལུ་བཏངམ་ད་ལུ་ཀི་ལོ་མི་ཊར་17་དེ་ཅིག་བཏང་ཡི་ཟེར་ཞུ་ནི་ལགས། དེ་ལས་འཕྲོ་མཐུད་ང་བཅས་ཀི་ལོ་མི་ཊར་5་དེ་ཅིག་བཏང་མ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གཞུང་ལུ་ཏེ་ད་རུང་མ་དངུལ་གྱི་ཁ་སྐོང་ད་ཞུ་རུང་ཐོབ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་བརྒྱ་ཆ་ལས་ང་བཅས་གསར་སྒྲུབ་ཀྱི་མ་དངུལ་ནང་ལས་ཏེ་སོ་ནམ་ནང་ལུ་དེ་སྦེ་བཏང་དགོཔ་ཐོན་ཅི་ཟེར་ཞུ་ནི་ལགས། ཏི་རུ་འབད་བ་ཅིན་མ་དངུལ་འབད་བ་ཅིན་ས་ཡ་ལྔ་དེ་ཅིག། ད་ཨ་ནི་བཏང་དགོཔ་ཐོན་ཅི། ད་དེ་ལས་བརྟེན་ཏེ་གིས་ང་བཅས་ཀྱིས་ང་བཅས་མོང་སྒར་རྫོང་ཁག་ནང་ལས་ཏེ་མཐོ་ཤོས་ང་བཅས་ཀྱི་གྲུབ་འབྲས་ཀྱི་སྙན་ཞུ་ཨང་དང་པ་ཐོབ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ད་ང་བཅས་བརྒྱ་ཆ་ལས་44་དེ་ཅིག་ལུས་མི་འདི་ད་མ་གཞི་ལཱ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། མ་དངུལ་འདི་ཚུ། དེ་འབདཝ་ད་ལུ་ང་བཅས་ཀྱི་ཨེསི་ཊི་པི་བ་ཇེཊ་ལས་ནཱ་ཆུང་བའི་གི་མ་དངུལ་འདི་ང་བཅས་ཀྱིས་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ད་གཅིག་ཁར་སྦེ་བསྡབ་ཨིན་ནི་འདི་གིས་ད་ཨ་ཙི་ཅིག་ང་བཅས་ཀྱི་བརྒྱ་ཆ་ལས་44་དེ་ཅིག་ལུས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་ད་འཚོ་བའི་གནས་སྟངས་འབད་བ་ཅིན་ད་འདི་ནང་ལུ་ད་ཐོན་ཁུངས་འབད་རུང་ད་སོ་ནམ་གྱི་ཐོན་ཁུངས་འབད་རུང་འདྲ་ཡང་སྒོ་ནོར་གྱི་ཐོན་ཁུངས་འབད་རུང་འདྲ་འདི་ཚུ་ད་ག་ཅི་བཟུམ་ཅིག་ནང་ལུ་ད་ཤུགས་བཏོན་སུ་ཅིག་སྦེ་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སོ་ནམ་གྱི་ཐོན་ཁུངས་ཀྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་མ་གཞི་འབྲུ་སྣ་རིགས་དགུ་དང་ཏེ་ཤིང་འབྲས་ཀྱི་རིགས་ཚུ་ག་ར་འཚོ་བཏུབ་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་མང་ཆེ་ཤོས་ཅིག་ང་བཅས་ཀྱི་འཚོ་བ་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ད་སྔོན་མ་ཡང་དེ་སྦེ་ཨིན་མས། ད་རེས་ནངས་པ་ཡང་ཏེ་ག་ར་ཏེ་འཚོ་བ་འདི་ཏེ་སྒོ་ནོར་སེམས་ཅན་ལུ་དེ་སྦེ་སྐྱོང་སྡོད་ནུག་ཟེར་ཞུ་ནི་ལགས། ད་འབབ་ཁུངས་ཅིག་ག་དེ་སྦེ་བཟོ་ཚུགས་པས་ལགས། དེ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ལགས། ཏེ་འབབ་ཁུངས་འདི་ང་བཅས་ཀྱི་སྒོ་ནོར་སེམས་ཅན་སྐྱོང་སྡོད་མི་འདི་ཚུ་གིས་ཏེ་ང་བཅས་ར་ང་བཅས་ལས་ནཱ་ལྕགས་མཁར་རྒེད་འོག་ནང་ལུ་ཨོམ་བསྡུ་ལེན་ཁང་ཅིག་ཡོད་ཟེར་ཞུ་ནི་ལགས། ད་ཨོམ་འདི་ཚུ་ང་བཅས་ནཱ་ལས་བཀྲ་ཤང་ཏེ་ཀོ་ཧྥུ་ཀོ་ལ་ལུ་དེ་སྦེ་འབག་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ང་བཅས་སྤྱི་འོག་ལྔ་ཆ་ར་ནང་ལས་ཏེ་ཨོམ་འདི་ཚུ་དེ་སྦེ་ཉིནམ་རེ་རེ་ལུ་ང་བཅས་ཀྱི་གུང་པ་རེ་རེ་གིས་ཏེ་ཨོམ་ལི་ཊར་15་20་འདི་ཚུ་དེ་སྦེ་བཙོང་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ཏེ་ཁོང་གི་ཁ་ཐུག་ལས་ཕྱག་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ད་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་འབད་དེ་གི་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPFགི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPFགི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ཌེ་ཊ་སེན་ཊར་ཨི་ཀུའིབ་མེནཊ་དང་ནེཊ་ཝརཀ་ཨེནཌ་སི་ཀིའུ་རི་ཊི་ཨིན་ཕ་ར་སི་ཊྲག་ཅར་ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་ཚིག་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱི་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000་དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS་དང་ཡང་ན་GSLI་དེ་ལས་སྒེར་གྱི་འཚོ་རྟེན་མ་དངུལ་PPF་གི་འཐུས་མི་ཚུ་གིས་རང་སོའི་GIS་དང་GSLI་དེ་ལས་PPF་གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453-18དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322-6000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-6000་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, you're watching the English news on BBS with me, Sheikh Elson. In the headlines, Bhutan Qualifications and Professional Certification Authority warns education consultancies of immediate deregistration for further breach of guidelines. Residents urge faster completion of underpass project in Phuentsholing amid frequent roadblocks and disruption to daily life. And Bhutanese athlete wins bronze, Bhutan's only medal at Asian Bodybuilding and Physique Sports Championships in Thailand. Now the details. The Bhutan Qualifications and Professional Certification Authority has warned the three suspended education consultancy and placement firms that further breach during the suspension period will result in immediate deregistration. The three education consultancy and placement firms were issued suspension notices on Friday. The authority said they have been suspended following several warnings for breaching guidelines. Moreover, the authority said the firms failed to give proper explanations for the breaches even after being called for discussions. According to the authority, these firms, Education Pro, Middle Path, and Smart V, have a history of cumulative non-compliance issues over the years. They had previously received non-compliance notices warning that further breaches could lead to suspension or deregistration. However, according to the authority, the firms repeatedly breached the Guidelines for Education Consultancy and Placement Firms 2021. The authority said despite being called for discussions and given opportunities to justify, they were unable to provide a concrete justification to the authority. Regarding the clients, the authority has provided 10 working days to process applications for those who have already started their application process with the firms. The authority said it will immediately deregister the firms if they commit any further breach of the provisions of the Guidelines for Education Consultancy and Placement Firms 2021 during the suspension period. Moreover, the authority urges students and parents to reach out to the office if they feel services are being compromised by such firms through its social media accounts and email. It also urges all other education consultancy firms in the country to adhere to existing regulations, which were developed and thoroughly communicated in consultation with them. Additionally, the authority stressed that firms must work in the interest of their clients and that such non-compliance will not be tolerated. With additional information from Devika Pradhan, this is Kezang Chopel for BBS News. To improve regional transport services across eastern Bhutan, the Mongar Regional Transport Office is proposing to upgrade the bus station and its regional office in Mongar. The proposal was discussed during the recent Dzongkhag Tshogdu. However, the office has been asked to submit a comprehensive plan along with detailed budget estimate for further consideration. This video was taken recently when the east-west highway between Bumthang and Mongar was closed briefly due to landslides triggered by incessant rain. As a result, all buses were stranded at Mongar's only bus station, causing congestion. According to the Regional Transport Office, such situations are common regardless of the season. In such situation, due to a lack of proper bus terminal, travelers often face inconveniences. Passengers and bus drivers said there is an urgent need for a well-equipped terminal which has basic amenities such as shelter, luggage storeroom, waiting area, and lighting and mobile charging facilities. བཞག་ས་ཅིག་ཡར་ལས་ཤེལ་ཊར་ཅིག་ཨ་ནི་འབད་མི་ཅིག་བཟོ་ན། If we have a shelter at the bus station, it will be convenient. Many buses arrive here. When it rains, it is inconvenient. ཁུ་ཆ་སྐྱེ་བའི་སྟབས་མ་བདེཝ་དེ་ཨ་ནི་ཐོནམ་མས་ཟེར་ཞུ་ནི། If the bus station is in the town, it will be convenient. The bus stand is not spacious enough. There is no proper place to sit and wait. ལང་མེ་རང་གུ་མ་ལ་ཅེ་ཉེ་ཐ་ནོང་མེ་རང་གུ་ཇུ་པུ་ཏར་མ་ཀ་ལ། ཆབ་ཆབ་ཨ་ནི་བཟུམ་འབདཝ་ད་ཏེ་ནཱ་མ་ལས་མར་འབད་བ་ཅིན་ཕུན་ཚོགས་གླིང་དང་ཨ་ནི་བཟུམ་འབད་བ་ཅིན་ཁྱིམ་བཟོ་ཨ་ནཱ་ཁོ་ན་ལས། In Phuentsholing, it is convenient as there is a shelter even when it rains. It will be convenient if we have a shelter. There is no place to store luggage. We had to request officials here to keep luggage in their offices. ས་གོ་སྦོམ་མེན་དེ་ལས་ཁོང་གི་ས་གོ་ཆུང་ཀུ་མེན་དེ་ལས་ཤ་ས་གོ་ཡང་མི་ཐོབ་ཡོད། མོང་སྒར་ཤོ་ལྟེ་བ་ཨ་འདི་ཀི་ནི་ཏིག་ཏང་ཐུར་ཨོ་གེ་ཨོ་གེ་ར་བཱསི་ཕར་ཐག་རང་ཁྲབ་ལ་མེན་ལགས་སར། All the buses travel via Mongar. When light vehicles come here, it is inconvenient. It will be beneficial for everyone if there is a proper designated place for storing luggage. ནི་ཆོ་ཉེ་ལ་ཨའི་མི་ནག་པ་ག་སོང་ངོ་ག་ཨོ་གེ་ར་ཕ་ནི་བུ་ཅ་ལ་ཐ་ཐ་ལེ་ག་སྟབས་ཉམས་པེ་ལ། During the recent Dzongkhag Tshogdu, the Regional Transport Office shared all these inconveniences and sought support from relevant stakeholders. As directed by the Dzongkhag Tshogdu, the office will submit a comprehensive plan and budget proposal to the district administration. For Namgay Wangchuk in Mongar, Kezang Chopel, BBS News. The town development works at the old Dagapela town in Dagana are finally taking shape, with several private building constructions underway. The Dagana District Administration lifted the construction moratorium in 2022 after completing the town planning works. His Majesty the King granted land ownership certificates to 36 plot owners in the town in 2017. Today, most plot owners have begun constructions in the town. Some of them have already completed constructions and moved their businesses in the new structures. For the last few years, they have been operating businesses from a temporary town located above the present town. Some plot owners have constructed individual buildings, while others have opted for joint constructions depending on the land size. Similarly, the number of stories also varies between two to three stories based on land holding and stability. The old Dagapela town, believed to have been developed more than nine decades ago, continues to serve as a commercial hub for the 11 upper gewogs of Dagana. ཧེ་མ་ཟེརཝ་ད་འདི་ད་ལེགས་ཤོམ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། Construction works in the town are progressing much faster now compared to the past. Eight of us have already started constructing buildings, and some of them even completed and moved their shops in the new structures. The majority, however, have yet to begin. We are expecting that they will start soon. ག་ར་གིས་འགོ་བཙུགས་ཟེར་ད་ས་མར་སི་ཛན་ཨ་ནི་རྫོགས་སྦེ་ཏེ་ག་ར་གིས་འགོ་བཙུགས་ནི་བཟུམ་སྦེ་ར་འདུག། ཐ་གི་2027 གི་དེ་བ་གི། Initially, we moved to the temporary town for 2 years, but we ended up staying there for 5 years. Now I have completed my construction and I am comfortably settled in my new home. ཕ་ཡུལ་འདི་གི་གནམ་མེད་ས་མེད་སྐྱིད་པོ་བ་ལགས། ཆོ་ལེ་རང་བུ་ལེགས་པོ་ཨིན་ལགས། Meanwhile, other plot owners BBS talked to are planning to start constructions after the monsoon. They say mobilizing raw materials during monsoon is both costly and difficult. The Dagana District Administration has already constructed protection walls, drainage systems, and access roads to support the town's growth. Once all constructions are complete, there will be around 20 buildings in the town. For Pema Tshewang in Dagana, this is Devika Pradhan for BBS News. Frequent downpours in the past few days in Phuentsholing led to the swelling of the Bhawani Jhora stream, turning it into a hazard for motorists and pedestrians alike. The monsoon has affected not only the ongoing construction of an underpass worth almost 190 million ngultrum in the area, but also people's livelihoods, with frequent roadblocks caused by the swollen stream. The Bhawani Jhora stream lies along the road connecting Phuentsholing town to the Pasakha Industrial Estate. The road serves residents of Sampheyling Gewog and the industrial estate, and also links Phuentsholing to Lhamoi Zingkhang. Heavy rain often led to roadblocks in the area. With the ongoing construction of an underpass and a culvert, water gushes over the structure. And when it rains, the swollen river with debris often disrupts the traffic. Although machines are deployed for timely clearing, people said the situation becomes risky, especially for school-going children. People are hoping for the works to complete soon as they continue to face the risks and inconveniences. We have been facing lots of challenges from the stream at Bhawani Jhora. There are frequent roadblocks in the area. An underpass bridge is being built and roadblocks get cleared, but it is affecting our daily lives. It is difficult for students who have to use this route and also challenging in times of emergency. We would like to request the relevant authorities to speed up the work. ད་ང་བཅས་ནཱ་ལུ་ཏེ་ད་ནཱ་པ་ས་ཁ་འབད་བ་ཅིན་ཏེ་ཨ་ནི་ཆུ་འདི་གིས། It is challenging for every resident here in Pasakha. Our life becomes difficult every time it rains. As we travel, our vehicles often get stuck at Bhawani Jhora and people have to come together to push them out. Our business is also affected. According to the Department of Surface Transport, continuous rainfall and seepage have made working conditions extremely challenging. The project had already been affected by last year's prolonged monsoon that pushed back the construction. Officials, however, said a revised work plan is now in place to ensure timely completion. More than 70% of the work has been completed, and the project is expected to be completed by January next year. Once complete, the underpass is expected to provide uninterrupted traffic flow, allowing vehicles to pass safely beneath, while debris and flood waters flow above the tunnel. Apart from improving safety for travelers, the new structure is also expected to cut maintenance costs significantly, requiring far less dredging compared to the old multicellular culvert bridge, which frequently gets buried during heavy rains. For Kinley Demi in Phuentsholing, this is Kipchu for BBS News. Once dominated by the cultivation of wheat and potatoes, Haa is gradually seeing new crops take root. For some farmers, chili plantations, once unthinkable in the cold valley, are now becoming a source of income. They are moving beyond trial plots to larger production, changing the way agriculture looks. Among them is 32-year-old Pema Thungzom from Kana village in Isu Gewog. She first tried planting chilies in 2019. At the time, the harvest was small and mostly for self-consumption. Later, when the Gewog Agriculture Office conducted a crop cut, officials found that Haa's soil had the potential to produce chilies. Encouraged by the finding, Pema and her family began to expand with technical help from the Agriculture Extension Office. ཏེ་ཨ་ནི་ཀྲོབ་ཀཊ་འབད་ད་འབདཝ་ད་ལུ་ང་བཅས་ཀྱིས་ནཱ་སྤུ་ན་ཁ་ལས་མོམ་སྦེ་ཏེ་ནཱ། When they did the crop cut, they found out that we can grow chilies. That encouraged me to take up chili plantation more seriously. After that, we got technical support like mulching, which makes work very easy for us now. ནཱ་འདི་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་པས་པ་ལགས། ཝི་ཌིང་འདི་ཚུ་གནམ་མེད་ས་མེད་འབད་དགོཔ་མིན་འདུག། Today, her home is surrounded by chili plants, while greenhouses stand nearby, filled with rows of tomatoes. The chilies are sold in Paro and Gelephu. ཐོན་ཤུགས་ཀྱི་ཐད་ཁར་འབད་བ་ཅིན་ཏེ་གླ་མི་དང་བཟུམ་ཅིག་འབད་བ་ཅིན། Talking about production, we sell around 2,500 kilograms of tomatoes from our four greenhouses. I am also able to sell around 65 sacks of green chilies and around 30 kilograms of dried ones. སྦེ་around 30 kg དེ་ཅིག། She is among the few farmers who have started commercial farming of chili since last year. The district agriculture office said that an increasing number of farmers are now growing chilies for self-consumption, in addition to the few cultivating them commercially. According to the Integrated Agriculture and Livestock Census of Bhutan 2025, Haa produced more than 40 metric tons of chili last year. A little over 600 farmers grow chili in the district. With families like Pema's diversifying into chilies and tomatoes, Haa's agricultural landscape is beginning to widen. The spread of chilies and tomatoes signals more than just a change in crops. It hints at a shift in Haa's farming story. For Karma Samten Wangdue in Haa, this is Kipchu for BBS News. And in sports, Bhutan secured a bronze medal at the Asian Bodybuilding and Physique Sports Championships in Thailand today. Bodybuilder Chencho won the medal in the men's athletic physique up to 182 centimeters category, while Uzbekistan and India took gold and silver. This is Bhutan's only medal at the championship. Another athlete, Ugyen Pema, competed in the women's model physique up to 170 centimeters and the ladies' model physique over 35 years open categories, but could not reach the finals. The event saw participation from 350 athletes representing 28 countries. In the ongoing SAFF Under-17 Women's Championship 2025, Bhutan suffered an 8-0 defeat against India at the Changlimithang Stadium this afternoon. India opened the scoring in the 23rd minute and added seven more goals in the second half. In the other match, Bangladesh defeated Nepal 3-0. Bangladesh are in second, trailing India by 3 points. Meanwhile, Bhutan lost all their first round matches and sit on the bottom of the table. The second round kicks off on Wednesday, with Bhutan facing India again and Bangladesh taking on Nepal. A reminder of the headlines. Bhutan Qualifications and Professional Certification Authority warns education consultancies of immediate deregistration for further breach of guidelines. Residents urge faster completion of underpass project in Phuentsholing amid frequent roadblocks and disruption to daily life. And Bhutanese athlete wins bronze, Bhutan's only medal at Asian Bodybuilding and Physique Sports Championships in Thailand. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 2 days. And on Wednesday, partly to mostly cloudy weather with light rainfall is expected over the country, with a few places likely to experience thunderstorms. That is all from the newsroom here at BBS. You can catch all our stories on our website and social media. Thank you for watching. Take care. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2025 to 2026. The complete set of bidding documents can be purchased from the procurement section during working hours, and it must be submitted within 9th of September 2025 at 10 a.m., and it will be opened on same day at 11 a.m. For further clarification, please call the procurement section at 02 322 600 or email at procurementbbs.bt@gmail.com during office hours. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713, 1300, or visit Druk Air's nearest sales offices or visit www.drukair.com.bt. The Bhutan Broadcasting Service is pleased to invite sealed quotations from eligible firms for the supply of tires and tube for the financial year 2025 to 2026. The complete set of bidding documents can be purchased from our procurement section during working hours, or it can be also downloaded from www.bbs.bt. The tender must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed the GIS or GSLI and PPF benefits to kindly visit their nearest RICB office to claim their benefits during office hours. The Bhutan Broadcasting Service invites sealed quotations for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau, Kanglung, and the tender documents must be submitted within 12th of September 2025 at 10:30 a.m., and it will be opened on the same day at 11 a.m. For further clarifications, please call the head of the Regional Bureau, Kanglung in Trashigang at 04 5351 38 or 1768 2164, or our procurement section in Thimphu at 02 322 600 during office hours. The Royal Monetary Authority of Bhutan thereby issues an addendum in pursuant to the invitation for bids for supply of office equipment, data center equipment, and network and security infrastructure for the financial year 2025 to 2026. The bidders are therefore informed of the amendments to technical specifications in Annexure 1, 4, 6, and 7. All other terms, conditions, and specification of the original bidding document remain unchanged. This addendum shall form an integral part of the bidding document. Bidders are requested to acknowledge receipt of this addendum and ensure that their bids take into account the changes mentioned. Updated bidding document can be downloaded from www.rma.org.bt. A very warm welcome to Bhutan This Week, our weekly news magazine program. I am Deki Lhazom and these are our top stories this week. Their Majesties the King and Gyaltsuen officially received in Vietnam by the President and First Lady. Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. And Thimphu Hospital sees four to five cases of excessive bleeding during childbirth each month. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Luong Cuong and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation were signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trang Cốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, To Lam, Prime Minister Pham Minh Chinh, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji Solar Power Project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed education city. The Hilt Rixar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji solar project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་སྦྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. འཇམ་ཇི་རྐྱངམ་ཅིག་མེན་པར་ཏེ་གཞན། Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. ཉིན་རེ་གི། He added that besides addressing the seasonal electricity demand supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market. The value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more, much more than what they experience, much, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི། The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་ཡོད། Over the next two days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer, moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. Bhutan's first ever Media Perception Index reveals a shifting media landscape, with social media now the most used source of information, but not the most trusted. The study highlights that Bhutanese still place greater trust in traditional media such as newspapers and television, even as digital platforms gain ground. According to the survey, social media is the most used source of information, primarily due to its instant, accessible, and interactive content. It is also due to widespread mobile phone ownership and internet access. Social media serves a multifunctional role for news, entertainment, and communication, allowing rapid information sharing and overcoming geographical challenges. ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་སྒོ་འབྱེད་འབད་ནུག། Traditional media such as BBS TV and major newspapers continue to enjoy strong public trust because of their long history, national importance, and perceived reliability. Many Bhutanese tend to accept information from local sources without questioning it, which adds to their confidence in these sources. Social media surpassing traditional media in popularity la. However, trust in social media remains low, as I already mentioned, and highlighting a gap between usage and credibility la. So basically, people trust more on television and newspaper. So we need to build trust and credibility of social media, even as we try to support traditional media adapt to new technologies and social media changes. This citizen survey covered some 700 respondents in 14 districts. The survey aims to understand how the public views and feels about the media. This is the first time that this kind of survey was conducted. And then, moreover, now with the digitization and then social media, we also need to look into how relevant media, mainstream media, is in the changing environment of the media landscape, not only in Bhutan, throughout the world. The survey reveals that Bhutanese media should focus on improving accuracy, credibility, and independence to build public trust. It also recommends expanding content in local languages and digital formats while focusing more on local and rural issues to broaden their reach. For Karma Wangdi, this is Kinzang Lhaden, BBS News. With the goods and services tax set to replace the sales tax, some civil servants who have claimed their vehicle quota fear they may miss out on its benefits. Currently, the quota allows civil servants to purchase vehicles without paying sales tax and customs duty. A vehicle import quota allows the purchase of vehicles up to 3000 cc without paying customs duty and sales tax. The quota provides an exemption from customs duty and sales tax up to 800,000 ngultrum. However, starting next year, sales tax exemptions will no longer apply even for quotas. This means the only benefit will be customs duty exemption. The change will affect those importing cars from India, where customs duty does not apply, leaving the quota with no value at all. Some civil servants who did not want to be named told BBS that the sudden policy change is pressuring them to buy vehicles even when they are not ready. With the recent tax reform, along with a very short notice regarding the quota becoming ineligible for vehicle imports, especially from India, starting next year, that is January 1st, 2026, it has greatly affected me and many of my colleagues in similar situations, as vehicles from India are the only affordable option for us. And moreover, this sudden policy change is in a way pressuring us to make an immediate purchase regardless of our readiness. Civil servants like me have not even received any form of compensation or any form of monetization compensation, or nor are we able to sell it. So it's a very unfair situation, and I think the government or the finance ministry should, you know, give us some clarity. It's very unfair for the civil servants who wait for almost 5 to 7 years for their promotion and get the quota. Until 2023, civil servants became eligible for a vehicle quota once they reached a certain grade. Under the Pay Structure Reform Act of Bhutan 2022, the issuance of new quotas stopped in July 2023. However, the ministry notified eligible civil servants to claim their quotas within June this year, saying that failing to do so would lead to forfeiture of the quotas. The notification also states that the quotas shall be valid for 7 years from the date of issuance. BBS contacted the Finance Ministry for a response but has not heard back. However, the ministry issued a public notification earlier this month cautioning people about the tax reforms. The ministry stated that due to the transition, the existing sales tax and green tax applicable on vehicle import will be discontinued and replaced by GST and excise tax. It also stated that vehicle quota exemptions will continue to be valid for customs duty only. Samten Dolkar, BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy. So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy, and then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand and also having a ICU and other backup services ready. He suggests eating healthy food and staying active every day. Singye Dema, BBS News. Residents of Lhamoi-Zingkha, Karmaling and Nichula Gewogs in Dagana are unable to access X-ray and blood testing services at Lhamoi-Zingkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhamoi-Zingkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after 2 weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three Gewogs requested the replacement of X-ray machines as the previous ones became non-functional due to power fluctuations. འདབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། People in the Dungkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་འདི་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན། ཨེགསི་རེ་དང་དེ་ལས་བ་ཡོ་ཀེ་མི་སི་ཊི་གི་ཕར་འཕྲུལ་ཆས་དེ་ཚུ་ག་ར་ང་བཅས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཙི་མིསི་ཀོམ་མུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ང་གི་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian standard འབད་ནི་འདི་གིས་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཙི་མངམ་འོང་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. Local leaders in Chukha have raised concerns over inconvenience in paying premium for rural life insurance scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. There was once a scheme called Dugil Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the rural life insurance scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dim in Chukha, this is Kinley Bita for BBS News. That is all we have for you this week. Join us again next time for yet another edition of Bhutan This Week. Until then, from me and our team here, goodbye. The Bhutan Broadcasting Service is pleased to invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office, Thimphu. The proposal must be submitted within 9th of September 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for annual pest management services for the financial year 2025 to 2026. The complete set of bidding documents can be purchased from procurement section during working hours, or it can be downloaded from www.bbs.bt. The tender documents must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please call 02 322 600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, you're watching the English news on BBS with me, Yeshe Gyaltsuen. In the headlines, Bhutan Qualifications and Professional Certification Authority warns education consultancies of immediate deregistration for further breach of guidelines. Residents urge faster completion of underpass project in Phuentsholing amid frequent roadblocks and disruption to daily life. And Bhutanese athlete wins bronze, Bhutan's only medal at Asian Bodybuilding and Physique Sports Championships in Thailand. Now the details. The Bhutan Qualifications and Professional Certification Authority has warned the three suspended education consultancy and placement firms that further breach during the suspension period will result in immediate deregistration. The three education consultancy and placement firms were issued suspension notices on Friday. The authority said they have been suspended following several warnings for breaching guidelines. Moreover, the authority said the firms failed to give proper explanations for the breaches even after being called for discussions. According to the authority, these firms, Education Pro, Middle Path, and Smart V, have a history of cumulative non-compliance issues over the years. They had previously received non-compliance notices warning that further breaches could lead to suspension or deregistration. However, according to the authority, the firms repeatedly breached the Guidelines for Education Consultancy and Placement Firms 2021. The authority said despite being called for discussions and given opportunities to justify, they were unable to provide a concrete justification to the authority. Regarding the clients, the authority has provided 10 working days to process applications for those who have already started their application process with the firms. The authority said it will immediately deregister the firms if they commit any further breach of the provisions of the Guidelines for Education Consultancy and Placement Firms 2021 during the suspension period. Moreover, the authority urges students and parents to reach out to the office if they feel services are being compromised by such firms through its social media accounts and email. It also urges all other education consultancy firms in the country to adhere to existing regulations, which were developed and thoroughly communicated in consultation with them. Additionally, the authority stressed that firms must work in the interest of their clients and that such non-compliance will not be tolerated. With additional information from Devika Pradhan, this is Kezang Chopel for BBS News. To improve regional transport services across eastern Bhutan, the Mongar Regional Transport Office is proposing to upgrade the bus station and its regional office in Mongar. The proposal was discussed during the recent Dzongkhag Tshogdu. However, the office has been asked to submit a comprehensive plan along with detailed budget estimate for further consideration. This video was taken recently when the east-west highway between Bumthang and Mongar was closed briefly due to landslides triggered by incessant rain. As a result, all buses were stranded at Mongar's only bus station, causing congestion. According to the Regional Transport Office, such situations are common regardless of the season. In such situation, due to a lack of proper bus terminal, travelers often face inconveniences. Passengers and bus drivers said there is an urgent need for a well-equipped terminal which has basic amenities such as shelter, luggage storeroom, waiting area, and lighting and mobile charging facilities. If we have a shelter at the bus station, it will be convenient. Many buses arrive here. When it rains, it is inconvenient. If the bus station is in the town, it will be convenient. The bus stand is not spacious enough. There is no proper place to sit and wait. In Phuentsholing, it is convenient as there is a shelter even when it rains. It will be convenient if we have a shelter. There is no place to store luggage. We had to request officials here to keep luggage in their offices. All the buses travel via Mongar. When light vehicles come here, it is inconvenient. It will be beneficial for everyone if there is a proper designated place for storing luggage. During the recent Dzongkhag Tshogdu, the Regional Transport Office shared all these inconveniences and sought support from relevant stakeholders. As directed by the Dzongkhag Tshogdu, the office will submit a comprehensive plan and budget proposal to the district administration. For Namgay Wangchu in Mongar, Kezang Chopel, BBS News. The town development works at the old Dagapela town in Dagana are finally taking shape, with several private building constructions underway. The Dagana District Administration lifted the construction moratorium in 2022 after completing the town planning works. His Majesty the King granted land ownership certificates to 36 plot owners in the town in 2017. Today, most plot owners have begun constructions in the town. Some of them have already completed constructions and moved their businesses in the new structures. For the last few years, they have been operating businesses from a temporary town located above the present town. Some plot owners have constructed individual buildings, while others have opted for joint constructions depending on the land size. Similarly, the number of stories also varies between two to three stories based on land holding and stability. The old Dagapela town, believed to have been developed more than nine decades ago, continues to serve as a commercial hub for the 11 upper gewogs of Dagana. ཧེ་མ་ཟེརཝ་ད་འདི་ད་ལེགས་ཤོམ་ལེགས་ཤོམ་སྦེ་ཅིག་འགྱོ་དོ་ཟེར་ཞུ་ནི་ལགས། Construction works in the town are progressing much faster now compared to the past. Eight of us have already started constructing buildings, and some of them even completed and moved their shops in the new structures. The majority, however, have yet to begin. We are expecting that they will start soon. ག་ར་གིས་འགོ་བཙུགས་འོང་ཟེར་ད་སམ་མར་སི་ཛན་ཨ་ནི་རྫོགས་སྦེ་ཏེ་ག་ར་གིས་འགོ་བཙུགས་ནི་བཟུམ་སྦེ་ར་འདུག། ཐ་གི་སྟོང་འདི་ཉིནམ་ 27གྱི་འདི་བ་གི། Initially, we moved to the temporary town for 2 years, but we ended up staying there for 5 years. Now I have completed my construction and I am comfortably settled in my new home. ཕ་ཡུལ་འདི་གི་གནམ་མེད་ས་མེད་སྐྱིད་པོ་བ་ལགས། ཆོ་ལེ་རང་བུ་ལེགས་པོ་ཨིན་ལགས། Meanwhile, other plot owners BBS talked to are planning to start constructions after the monsoon. They say mobilizing raw materials during monsoon is both costly and difficult. The Dagana District Administration has already constructed protection walls, drainage systems, and access roads to support the town's growth. Once all constructions are complete, there will be around 20 buildings in the town. For Pema Tshewang in Dagana, this is Devika Pradhan for BBS News. Frequent downpours in the past few days in Phuentsholing led to the swelling of the Bhawani Jhora stream, turning it into a hazard for motorists and pedestrians alike. The monsoon has affected not only the ongoing construction of an underpass worth almost 190 million ngultrum in the area, but also people's livelihoods, with frequent roadblocks caused by the swollen stream. The Bhawani Jhora stream lies along the road connecting Phuentsholing town to the Pasakha Industrial Estate. The road serves residents of Sampheyling Gewog and the industrial estate, and also links Phuentsholing to Lhamoi Jingkha. Heavy rain often led to roadblocks in the area. With the ongoing construction of an underpass and a culvert, water gushes over the structure. And when it rains, the swollen river with debris often disrupts the traffic. Although machines are deployed for timely clearing, people said the situation becomes risky, especially for school-going children. People are hoping for the works to complete soon as they continue to face the risks and inconveniences. We have been facing lots of challenges from the stream at Bhawani Jhora. There are frequent roadblocks in the area. An underpass bridge is being built and roadblocks get cleared, but it is affecting our daily lives. It is difficult for students who have to use this route and also challenging in times of emergency. We would like to request the relevant authorities to speed up the work. ད་ང་བཅས་ནཱ་ལུ་ཏེ་ད་ནཱ་པ་ས་ཁ་འབད་བ་ཅིན་ཏེ་ཨ་ནི་ཆུ་འདི་གིས། It is challenging for every resident here in Pasakha. Our life becomes difficult every time it rains. As we travel, our vehicles often get stuck at Bhawani Jhora and people have to come together to push them out. Our business is also affected. According to the Department of Surface Transport, continuous rainfall and seepage have made working conditions extremely challenging. The project had already been affected by last year's prolonged monsoon that pushed back the construction. Officials, however, said a revised work plan is now in place to ensure timely completion. More than 70% of the work has been completed, and the project is expected to be completed by January next year. Once complete, the underpass is expected to provide uninterrupted traffic flow, allowing vehicles to pass safely beneath, while debris and flood waters flow above the tunnel. Apart from improving safety for travelers, the new structure is also expected to cut maintenance costs significantly, requiring far less dredging compared to the old multicellular culvert bridge, which frequently gets buried during heavy rains. For Killidum in Phuentsholing, this is Kipchu for BBS News. Once dominated by the cultivation of wheat and potatoes, Haa is gradually seeing new crops take root. For some farmers, chili plantations, once unthinkable in the cold valley, are now becoming a source of income. They are moving beyond trial plots to larger production, changing the way agriculture looks. Among them is 32-year-old Pema Thungzom from Kana village in Isu Gewog. She first tried planting chilies in 2019. At the time, the harvest was small and mostly for self-consumption. Later, when the Gewog Agriculture Office conducted a crop cut, officials found that Haa's soil had the potential to produce chilies. Encouraged by the finding, Pema and her family began to expand with technical help from the Agriculture Extension Office. ཏེ་ཨ་ནི་ཀྲོབ་ཀཊ་འབད་ད་འབདཝ་ད་ལུ་ང་བཅས་ཀྱིས་ནཱ་སྤུ་ན་ཁ་ལས་མོམ་སྦེ་ཏེ་ནཱ། When they did the crop cut, they found out that we can grow chilies. That encouraged me to take up chili plantation more seriously. After that, we got technical support like mulching, which makes work very easy for us now. ནཱ་འདི་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་སྦེ་འབད་ལགས། ཝི་ཌིང་འདི་ཚུ་གནམ་མེད་ས་མེད་འབད་དགོཔ་མིན་འདུག། Today, her home is surrounded by chili plants, while greenhouses stand nearby, filled with rows of tomatoes. The chilies are sold in Paro and Gelephu. ཐོན་ཤུགས་ཀྱི་ཐད་ཁར་འབད་བ་ཅིན་ཏེ་གླ་མེན་ད་བཟུམ་ཅིག་འབད་བ་ཅིན། Talking about production, we sell around 2,500 kilograms of tomatoes from our four greenhouses. I am also able to sell around 65 sacks of green chilies and around 30 kilograms of dried ones. སྦེ་around 30 kg དེ་ཅིག། She is among the few farmers who have started commercial farming of chili since last year. The district agriculture office said that an increasing number of farmers are now growing chilies for self-consumption, in addition to the few cultivating them commercially. According to the Integrated Agriculture and Livestock Census of Bhutan 2025, Haa produced more than 40 metric tons of chili last year. A little over 600 farmers grow chili in the district. With families like Pema's diversifying into chilies and tomatoes, Haa's agricultural landscape is beginning to widen. The spread of chilies and tomatoes signals more than just a change in crops. It hints at a shift in Haa's farming story. For Karma Samten Wangdue in Haa, this is Kipchu for BBS News. And in sports, Bhutan secured a bronze medal at the Asian Bodybuilding and Physique Sports Championships in Thailand today. Bodybuilder Chencho won the medal in the men's athletic physique up to 182 centimeters category, while Uzbekistan and India took gold and silver. This is Bhutan's only medal at the championship. Another athlete, Ugyen Pema, competed in the women's model physique up to 170 centimeters and the ladies' model physique over 35 years open categories, but could not reach the finals. The event saw participation from 350 athletes representing 28 countries. In the ongoing SAFF Under-17 Women's Championship 2025, Bhutan suffered an 8-0 defeat against India at the Changlimithang Stadium this afternoon. India opened the scoring in the 23rd minute and added seven more goals in the second half. In the other match, Bangladesh defeated Nepal 3-0. Bangladesh are in second, trailing India by 3 points. Meanwhile, Bhutan lost all their first round matches and sit on the bottom of the table. The second round kicks off on Wednesday, with Bhutan facing India again and Bangladesh taking on Nepal. A reminder of the headlines. Bhutan Qualifications and Professional Certification Authority warns education consultancies of immediate deregistration for further breach of guidelines. Residents urge faster completion of underpass project in Phuentsholing amid frequent roadblocks and disruption to daily life. And Bhutanese athlete wins bronze, Bhutan's only medal at Asian Bodybuilding and Physique Sports Championships in Thailand. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 2 days. And on Wednesday, partly to mostly cloudy weather with light rainfall is expected over the country, with a few places likely to experience thunderstorms. That is all from the newsroom here at BBS. You can catch all our stories on our website and social media. Thank you for watching. Take care. The Bhutan Broadcasting Service is pleased to invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office, Thimphu. The proposal must be submitted within 9th of September 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for annual pest management services for the financial year 2025 to 2026. The complete set of bidding documents can be purchased from procurement section during working hours, or it can be downloaded from www.bbs.bt. The tender documents must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please call 02 322 600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. A very warm welcome to Bhutan This Week, our weekly news magazine program. I am Deki Lhazom and these are our top stories this week. Their Majesties the King and Gyaltsuen officially received in Vietnam by the President and First Lady. Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. And Thimphu Hospital sees four to five cases of excessive bleeding during childbirth each month. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. At Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Leong Cuong and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation was signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trang Cốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, To Lam, Prime Minister Pham Minh Chinh, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji Solar Power Project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed Education City. The Hilt Rixar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji Solar Project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ་མཇུག་མ་བསྡུ་བའི་སྒང་ལས་ར་གཅིག་ཤུ་གཉིས་ཤུ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. He added that besides addressing the seasonal electricity demand supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market. The value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more, much more than what they experience, much, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི། The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་ཡོད། Over the next two days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer, moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. Bhutan's first ever Media Perception Index reveals a shifting media landscape, with social media now the most used source of information, but not the most trusted. The study highlights that Bhutanese still place greater trust in traditional media such as newspapers and television, even as digital platforms gain ground. According to the survey, social media is the most used source of information, primarily due to its instant, accessible, and interactive content. It is also due to widespread mobile phone ownership and internet access. Social media serves a multifunctional role for news, entertainment, and communication, allowing rapid information sharing and overcoming geographical challenges. ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་སྒོ་འབྱེད་འབད་ནུག། Traditional media such as BBS TV and major newspapers continue to enjoy strong public trust because of their long history, national importance, and perceived reliability. Many Bhutanese tend to accept information from local sources without questioning it, which adds to their confidence in these sources. Social media surpassing traditional media in popularity lah. However, trust in social media remains low, as I already mentioned, and highlighting a gap between usage and credibility lah. So basically, people trust more on television and newspaper. So we need to build trust and credibility of social media, even as we try to support traditional media adapt to new technologies and social media changes. This citizen survey covered some 700 respondents in 14 districts. The survey aims to understand how the public views and feels about the media. This is the first time that this kind of survey was conducted. And then, moreover, now with the digitization and then social media, we also need to look into how relevant media, mainstream media, is in the changing environment of the media landscape, not only in Bhutan, throughout the world. The survey reveals that Bhutanese media should focus on improving accuracy, credibility, and independence to build public trust. It also recommends expanding content in local languages and digital formats while focusing more on local and rural issues to broaden their reach. For Karma Wangdi, this is Kinzang Lhaden, BBS News. With the goods and services tax set to replace the sales tax, some civil servants who have claimed their vehicle quota fear they may miss out on its benefits. Currently, the quota allows civil servants to purchase vehicles without paying sales tax and customs duty. A vehicle import quota allows the purchase of vehicles up to 3,000 cc without paying customs duty and sales tax. The quota provides an exemption from customs duty and sales tax up to 800,000 ngultrum. However, starting next year, sales tax exemptions will no longer apply even for quotas. This means the only benefit will be customs duty exemption. The change will affect those importing cars from India, where customs duty does not apply, leaving the quota with no value at all. Some civil servants who did not want to be named told BBS that the sudden policy change is pressuring them to buy vehicles even when they are not ready. With the recent tax reform, along with a very short notice regarding the quota becoming ineligible for vehicle imports, especially from India, starting next year, that is January 1st, 2026, it has greatly affected me and many of my colleagues in similar situations, as vehicles from India are the only affordable option for us. And moreover, this sudden policy change is in a way pressuring us to make an immediate purchase regardless of our readiness. Civil servants like me have not even received any form of compensation or any form of monetization compensation, or nor are we able to sell it. So it's a very unfair situation, and I think the government or the finance ministry should, you know, give us some clarity. It's very unfair for the civil servants who wait for almost 5 to 7 years for their promotion and get the quota. Until 2023, civil servants became eligible for a vehicle quota once they reached a certain grade. Under the Pay Structure Reform Act of Bhutan 2022, the issuance of new quotas stopped in July 2023. However, the ministry notified eligible civil servants to claim their quotas within June this year, saying that failing to do so would lead to forfeiture of the quotas. The notification also states that the quotas shall be valid for 7 years from the date of issuance. BBS contacted the Finance Ministry for a response but has not heard back. However, the ministry issued a public notification earlier this month cautioning people about the tax reforms. The ministry stated that due to the transition, the existing sales tax and green tax applicable on vehicle import will be discontinued and replaced by GST and excise tax. It also stated that vehicle quota exemptions will continue to be valid for customs duty only. Samten Dolkar, BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy, So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy, and then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand, and also having a ICU and other backup services ready. He suggests eating healthy food and staying active every day. Singye Dema, BBS News. Residents of Lhamoizingkha, Karmaling and Nichula Gewogs in Dagana are unable to access X-ray and blood testing services at Lhamoizingkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhamoizingkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after 2 weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three Gewogs requested the replacement of X-ray machines as the previous ones became non-functional due to power fluctuations. འདབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། People in the Dungkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་འདི་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བའི་ཡོ་ཀེ་མི་སི་ཊི་གི་ཕར་འཕྲུལ་ཆས་དེ་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. གནང་ཐུབ་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོམ་མུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ང་གིས་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian Standard བེང་གི་ནང་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཙི་མངམ་སྦེ་འོང་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. Local leaders in Chukha have raised concerns over inconvenience in paying premium for rural life insurance scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. There was once a scheme called Dugil Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the rural life insurance scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dim in Chukha, this is Kinley Bida for BBS News. That is all we have for you this week. Join us again next time for yet another edition of Bhutan This Week. Until then, from me and our team here, goodbye. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2025 to 2026. The complete set of bidding documents can be purchased from the procurement section during working hours, and it must be submitted within 9th of September 2025 at 10 a.m., and it will be opened on same day at 11 a.m. For further clarification, please call the procurement section at 02322600 or email at procurementbbs.bt@gmail.com during office hours. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 13001713, 1300, or visit Druk Air's nearest sales offices or visit www.drukair.com.bt. The Bhutan Broadcasting Service is pleased to invite sealed quotations from eligible firms for the supply of tires and tube for the financial year 2025 to 2026. The complete set of bidding documents can be purchased from our procurement section during working hours, or it can be also downloaded from www.bbs.bt. The tender must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed the GIS or GSLI and PPF benefits to kindly visit their nearest RICB office to claim their benefits during office hours. The Bhutan Broadcasting Service invites sealed quotations for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung and Trashigang for the financial year 2025 to 2026. The complete set of bidding documents can be purchased from the Regional Bureau, Kanglung, and the tender documents must be submitted within 12th of September 2025 at 10:30 a.m., and it will be opened on the same day at 11 a.m. For further clarifications, please call the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Royal Monetary Authority of Bhutan thereby issues an addendum in pursuant to the invitation for bids for supply of office equipment, data center equipment, and network and security infrastructure for the financial year 2025 to 2026. The bidders are therefore informed of the amendments to technical specifications in Annexure 1, 4, 6, and 7. All other terms, conditions, and specification of the original bidding document remain unchanged. This addendum shall form an integral part of the bidding document. Bidders are requested to acknowledge receipt of this addendum and ensure that their bids take into account the changes mentioned. Updated bidding document can be downloaded from www.rma.org.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཁྱད་ཆོས་ཅིག་རྩོད་དཔོན་ཡོངས་ཁྱབ་སྦེ་བསྐོ་བཞག་གནང་ནི། གསུམ་པ། རྩོད་དཔོན་ཡོངས་ཁྱབ་འདི་ཁྲིམས་དོན་འགོ་དཔོན་གཙོ་བོ་འབད་ནི་དེ་གིས་གཞུང་གི་ཁྲིམས་དོན་འགོ་དཔོན་དང་ཁྲིམས་དོན་གྱི་སྐུ་ཚབ་ཨིན། བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཁོའམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་དོན་ཡོངས་ཀྱི་འདུན་ས་ལུ་བཅར་ནི་ཐོབ་དབང་ཡོད། ལྔ་པ། རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་གཏུག་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁ་དོན་ཡོད་མི་འབའ་ཞབས་ཀྱི་སྐོར། མི་སེར་ཀུན་དང་གྲོས་བསྟུན་མཛད་གནང་སྟེ། རྣམ་པར་དག་པའི་རྩ་ཁྲིམས་བཏོན་གནང་ཡོད། རྩ་ཚན་30པ་དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་འདི་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ། དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་འདི་དགོངས་དོན་ཅན་ལུ་འོས་འབབ་རན་པའི་བརྩི་མཐོང་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ། སྤྱི་ཚོགས་དང་ས་གནས་གཞུང་གི་འཐུས་མི། དེ་ཁར་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ། དེ་ལས་སྤྱི་གཡོགཔ་གཞན་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བཅའ་བཟོའི་གྲོས་འདེབས་ཕུལ་དགོ། གསུམ་པ། སྤྱི་ཚོགས་ཀྱིས་བརྩམས་མི་ཆ་རྐྱེན་དང་བསྒྱུར་བཅོས་ཚུ་ལས་མ་འགལ་བར་ལྷན་རྒྱས་གཞུང་ཚོགས་ཀྱི་གནང་བ་ཁོ་ན་དང་བསྟུན་ལྷན་ཚོགས་ཀྱི་གྲོས་འདེབས་ཚུ་ལག་ལེན་འཐབ་དགོཔ་ཨིན།